བཟང་པོ། ད་རྒྱང་བསྒྲགས་འཕྲུལ་ཁང་དང་དེ་བཟུམ་སྦེ་ཏེ་ང་བཅས་བཙག་འཐུ་ལྷན་ཚོགས་གཉིས་མཉམ་འབྲེལ་གྱི་ཐོག་ལས་སྦེ་འདེམས་ཁོངས་གྲོས་བསྡུར་གྱི་ལས་རིམ་ཕུལཝ་ད་གཅིག་ཁར་ལུ་ཏེ་ལས་རིམ་གཟིགས་མི་དང་སྙན་གསན་གནང་མི་ག་ར་ལུ་དང་པ་ར་ཏེ་རྒྱང་བསྒྲགས་འཕྲུལ་ཁང་ནང་ལཱ་འབད་མི་ཚུ་གི་ཁ་ཐུག་ལས་ང་གིས་སྦེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ་ལགས། ད་ད་རེས་ང་བཅས་ས་གོ་འབད་བ་ཅིན་ཏེ་ཕུན་ཚོགས་གླིང་གི་འདེམས་ཁོངས་ནང་ལུ་ལྷོད་དེ་གི་སྦེ་ཡོད་ཞུ་ནི། ད་ག་ར་གིས་མ་མཁྱེནམ་མེད། ད་རེས་སྐབས་ཅིག་ཏེ་ང་བཅས་ར་འགོ་ཐོག་གི་བཙག་འཐུ་འདི་རནམ་ལས་བརྟེན་ཏེ་གི་སྦེ་ཏེ་ང་བཅས་སྤྱི་ཚོགས་ཀྱི་བཙག་འཐུ་གི་དོན་ལུ་ད་རྒྱང་བསྒྲགས་འཕྲུལ་ཁང་གི་ཁ་ཐུག་ལས་ཏེ་འདེམས་ཁོངས་གྲོས་བསྡུར་གྱི་ལས་རིམ་འདི་ཚུ་ཕུལ་དོ་ལགས། ད་ལས་རིམ་དེ་སྦེ་ཕུལ་དགོ་མི་འདི་དམིགས་ཡུལ་གཙོ་བོ་ར་ད་ལོག་ཅི་ལོག་ཅི་ར་ང་བཅས་རའི་ཁ་ཐུག་ལས་ཞུ་དོ། ད་འདི་ང་བཅས་ར་ཚོགས་པའི་གི་ངོ་ཚབ་འདི་ཚུ་དང་གཅིག་ཁར་ལུ་སྦེ་ཏེ་འདེམས་ཁོངས་ནང་ལུ་ཕར་འགྱོ་ཞིནམ་ལས་སྦེ་ཏེ་ང་བཅས་ར་གྲོས་བསྡུར་གྱི་ལས་རིམ་འདི་ཕུལ་མི་འདི་ང་བཅས་མི་སེར་ཚུ་གི་ཁ་ཐུག་ལས་ཏེ་ཚོགས་པའི་གི་ལྟ་བ་དང་གཞི་རྩ་དེ་བཟུམ་སྦེ་ཁས་བླངས་གསལ་བསྒྲགས་འདི་ཚུ་ལེགས་ཤོམ་སྦེ་ཏེ་གཟིགས་ཞིནམ་ལས་སྦེ་ཏེ་ནངས་པ་གནངས་ཚེ་ང་བཅས་ར་ཚོགས་རྒྱན་འདི་བཙུགས་པའི་གི་ནམ་དུས་འདི་ལུ་ཏེ་འདི་ཚོགས་པ་རང་ལུ་ཕན་ཐོགས་མི་གི་ཚོགས་པ་གདམ་ཁ་རྐྱབ་ནི་དང་ཏེ་རང་ལུ་མཇུག་མ་འོངས་པ་ལུ་ཏེ་རྒྱལ་ཁབ་ཀྱི་ཕུགས་དང་འདི་ཚུ་ལུ་ཏེ་བརྟན་ཏོག་ཏོ་བཟོ་ཚུགས་པའི་གི་ཏེ་ཚོགས་པ་ཅིག་གདམ་ཁ་རྐྱབ་ནི་གི་དོན་ལུ་སྦེ་ང་བཅས་ཀྱིས་ཏེ་དམིགས་གཏད་འདི་འདི་གུ་དམིགས་ཏེ་གི་སྦེ་ཏེ་ལས་རིམ་འདི་ཚུ་དེ་སྦེ་ཕུལ་དོ་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ང་བཅས་ར་མི་སེར་ཁ་ཐུག་ལས་འབད་རུང་ཏེ་ལས་རིམ་འདི་ཚུ་ཏེ་རང་སོའི་འདེམས་ཁོངས་ཀྱི་ལས་རིམ་འདི་ཚུ་ཏེ་གཟིགས་ནི་ཐུགས་ལས་ཡལ་མ་སོང་། ཏེ་ང་བཅས་ར་རྒྱལ་ཁབ་ཀྱི་ཏེ་མ་འོངས་པ་འདི་ང་བཅས་མི་སེར་གྱི་ཕྱག་ལུ་འབདཝ་ལས་བརྟེན་ཏེ་གི་སྦེ་ད་འདི་ཚུ་གཟིགས་དགོཔ་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ད་འདི་བཟུམ་སྦེ་ང་བཅས་ད་རེས་ཏེ་ལས་རིམ་འདི་ཕུལ་འབདཝ་ད་ལུ་ད་མ་གཞི་གིས་ད་ང་བཅས་ལས་རིམ་འདི་ཚུ་དེ་སྦེ་ཕུལཝ་ད་ལུ་ད་འདེམས་ཁོངས་ནང་ལས་ཕར་ད་ཁྲོམ་སྡེ་ནང་ལས་ཕར་ལྷོད་འབདཝ་ད་ལུ་མི་སེར་འདི་ཚུ་གནམ་མེད་ས་མེད་ཅིག་ང་བཅས་ནང་ལུ་བྱོན་མི་ཚུགས་པས། མ་ཚོར་མི་འདི་ཡང་ད་ད་རེས་གནམ་བྱཱར་གྱི་དུས་ཚོད་ཨ་ནེམ་ཅིག་ཁར་ལུ་ཏེ་ང་བཅས་ར་མི་ནགཔ་འདི་ཚུ་ཏེ་ཞིང་ལཱ་དང་གཅིག་ཁར་ལུ་ཏེ་རང་གི་ལཱ་དང་གཅིག་ཁར་ལུ་ནཱ་མ་ཁོམ་ལས་བརྟེན་ཏེ་གི་ལྷོད་མི་ཚུགས་པས། ཏེ་ལྷོད་མ་ཚུགས་ད་ར་འབད་རུང་ང་བཅས་ཀྱི་དམིགས་པ་ར་ད་དོན་ཆེ་ར་ནཱ་བྱོན་མ་ཚུགས་མི་ཚུ་གི་དོན་ལུ་སྦེ་ཏེ་ང་བཅས་ཀྱི་ལས་རིམ་འདི་ཏེ་རྒྱང་བསྒྲགས་ནང་ཕུལ་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི། ད་ད་རེས་ང་བཅས་ཕུན་ཚོགས་གླིང་འདེམས་ཁོངས་བཟུམ་ཅིག་འབད་བ་ཅིན་ང་བཅས་ར་ཕུན་ཚོགས་གླིང་འདེམས་ཁོངས་ཀྱི་ས་གོ་ནང་ལུ་ཏེ་ད་རེས་ང་བཅས་རྒྱང་བསྒྲགས་ཀྱི་ཞུ་བ་འབདཝ་བཞིན་དུ་སྦེ་ད་ནཱ་སྐུ་མགྲོན་གཙོ་བོ་སྦེ་བྱོན་གནང་མི་ཏེ་ང་བཅས་ར་ཆུ་ཁ་རྫོང་ཁག་གི་ཏེ་བཙག་འཐུ་གི་མཉམ་འབྲེལ་སྤྱི་ཁྱབ་འོགམ་ཏེ་ནཱ་ཕུན་ཚོགས་གླིང་ཁྲོམ་སྡེ་གི་ཏེ་བཀོད་ཁྱབ་དྲུང་ཆེན་དང་དེ་བཟུམ་སྦེ་ཏེ་ང་བཅས་ར་མཉམ་འབྲེལ་སྤྱི་ཁྱབ་འོགམ་ཏེ་ཕུན་ཚོགས་གླིང་གི་དྲུང་པ་དེ་ལས་ནཱ་ཁྲིམས་སྲུང་གི་ཏེ་ང་བཅས་ར་ཕྱག་འོག་གི་འགོ་བདག་འདི་ཚུ་ཏེ་ད་རེས་དུས་ཚོད་བཏོན་ཏེ་སྦེ་བྱོན་གནང་མི་འདི་ལུ་བཀའ་དྲིན་ཆེ་ཞུ་ནི། དེ་བཟུམ་སྦེ་ཏེ་ང་བཅས་ངོས་ལེན་འགོ་དཔོན་དང་དེ་བཟུམ་སྦེ་རྒྱལ་ཡོངས་ཀྱི་ལྟ་རྟོག་པ་དེ་ལས་བཙག་འཐུ་ནང་ལུ་ཕྱག་ལཱ་གནང་མི་འདི་ཚུ་གི་ཁ་ཐུག་ལས་ག་དེ་དྲག་དྲག་ཅིག་དུས་ཚོད་བཏོན་ཏེ་གི་སྦེ་ད་རེས་ཨིན་ནི་འདི་ཏེ་ང་བཅས་ར་བཙག་འཐུ་དང་འབྲེལ་ཡོད་ཀྱི་ཕྱག་ལཱ་ག་ཡང་ག་དེ་ར་འབད་རུང་ཏེ་ང་བཅས་རྒྱང་བསྒྲགས་ཀྱི་ཞུ་བ་འབདཝ་བཞིན་དུ་སྦེ་ནཱ་བྱོན་གནང་མི་ལུ་བཀའ་དྲིན་ཆེ་ཞུ་ནི། ཏེ་ནཱ་ཁོང་ར་མི་སེར་རྒྱབ་སྐྱོར་པ་ཏེ་ཁོང་དག་པ་ཅིག་ནཱ་བྱོན་ནུག། འདི་ཚུ་ལུ་ཡང་ད་རེས་དུས་ཚོད་བཏོན་བྱོན་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། འདི་དང་འདྲཝ་སྦེ་ཏེ་ང་བཅས་ར་ནཱ་ད་རེས་ཏེ་ཚོགས་པའི་གི་ངོ་ཚབ་ཚུ་ཡང་ག་ར་ཏེ་ཨིན་ནི་འདི་སྐུལ་བསྒྲགས་ཀྱི་དུས་ཚོད་ཨིན་མས། ཨིན་རུང་ཏེ་ང་བཅས་ཀྱི་ཞུ་བ་འབདཝ་བཞིན་དུ་སྦེ་ནཱ་བྱོན་གནང་མི་ལུ་བཀའ་དྲིན་ཆེ་ཞུ་ནི་ལགས། ད་ལྟོ་ལས་ར་ལགས། ད་བཞུགས་ཐངས་ཀྱི་རིམ་པ་ཅིག་ཞུ་དགོ་པས་ལགས། ད་འདི་ཚུ་ང་བཅས་ཨ་རྟག་ར་ཞུ་དོ། ད་ནཱ་བཞུགས་ཐངས་ཀྱི་རིམ་པ་འདི་ཚུ་ཏེ་ཁོང་ར་ཁ་ཅིག་ཁ་ཐུག་སྦེ་ཏེ་མར་ལས་རང་གི་ཨང་གྲངས་འཐུ་སྟེ་གི་སྦེ་ཨིན། ཏེ་ད་རེས་བཟུམ་ཅིག་འབད་བ་ཅིན་ད་མཚན་གྱི་སྐར་རྟགས་དང་འཁྲིལ་ཏེ་གི་སྦེ་ར་ཏེ་ཁོང་ར་ཚོགས་པའི་གི་སྐར་རྟགས་དང་འཁྲིལ་མཚན་གྱི་སྐར་རྟགས་དང་འཁྲིལ་ཏེ་སྦེ་ར་ནཱ་ལས་གོ་རིམ་འདི་ཚུ་དེ་སྦེ་ཐོབ་ཅི་ཨིན་ཟེར་ཞུ་ནི། དེ་འབདཝ་ལས་ཏེ་ད་རེས་ཨང་དང་པ་ཐོབ་མི་འདི་འབྲུག་ཀུན་མཉམ་ཚོགས་པ་ཨིན་མས། དེ་ལས་ཨང་གཉིས་པ་ཐོབ་མི་འདི་འབྲུག་མཉམ་རུབ་ཚོགས་པ་ཨིན་མས། ཏེ་ཨང་གསུམ་པ་འདི་འབྲུག་ཕུན་སུམ་ཚོགས་པ། དེ་ལས་ཨང་བཞི་པ་ཐོབ་མི་འདི་མི་སེར་དམངས་ཚོགས་པ་ཨིན་པས་ཟེར་ཞུ་ནི་ལགས། ཨ་ནི་དང་འཁྲིལ་ཏེ་གི་སྦེ་ར་ཏེ་ང་གིས་ནཱ་ལས་མར་གྱི་ཏེ་ཁོང་ཚོགས་པའི་ངོ་ཚབ་ཚུ་གི་ཏེ་ངོ་སྤྲོད་འདི་ཞུ་གེ་ཟེར་ཞུ་ནི། ད་དང་པ་ར་ད་འབྲུག་ཀུན་མཉམ་ཚོགས་པའི་གི་ད་རེས་ཚོགས་པའི་གི་ངོ་ཚབ་འདི་འབད་བ་ཅིན་ཏེ་ནཱ་ཕུན་ཚོགས་གླིང་འདེམས་ཁོངས་ལས་ལྷག་པ་རྟ་མང་ཨིན་པས་ཟེར་ཞུ་ནི། ད་ཁོ་ར་གི་ཤེས་ཚད་འདི་འབད་བ་ཅིན་ཏེ་ཐིམ་ཕུག་རྒྱལ་འཛིན་གཙུག་ལག་སློབ་སྡེ་ལས་ཏེ་ཚོང་རིག་ནང་ལུ་ཏེ་མཐོ་རིམ་ཤེས་ཚད་འདི་མཐར་འཁྱོལ་ནུག་ཟེར་ཞུ་ནི། ཏེ་ལཱ་གི་ཉམས་མྱོང་འདི་འབདཝ་འདྲཝ་ཅིག་འབད་བ་ཅིན་ད་ཁོ་ར་ཏེ་ལྷ་སྐྱིད་ཀྱི་ལྕགས་བཟོ་འཕྲུལ་ཁང་གི་ནང་ལུ་ཕྱག་ལཱ་གནང་སྟེ་གི་སྦེ་འདི་ནང་ལུ་ཡང་ཏེ་ང་བཅས་ར་རང་བཞིན་གནས་སྟངས་ཀྱི་གྲོས་བསྟུན་པ་སྦེ་དེ་སྦེ་ཕྱག་ཞུ་ནུག་ཟེར་ཞུ་ནི། དེ་ལས་ལྕམ་ཅིག་ད་རེས་སྲིད་ཚོགས་ནང་ལུ་བཅའ་མར་གཏོགསཔ་ཨིན་པས་ཟེར་ཞུ་ནི། ཏེ་འབྲུག་མཉམ་རུབ་ཚོགས་པ་གི་ཏེ་ཕུན་ཚོགས་གླིང་འདེམས་ཁོངས་ཀྱི་ཚོགས་པའི་གི་ངོ་ཚབ་འདི་འབད་བ་ཅིན་ཏེ་ཁོ་ར་གི་མཚན་འདི་ཏེ་ཇའི་བིར་རའི་ཟེར་ཞུཝ་མས་ཟེར་ཞུ་ནི། ཏེ་ཁོ་ར་ཏེ་ད་ཤེས་ཚད་འདི་འབདཝ་འདྲཝ་ཅིག་འབད་བ་ཅིན་ཏེ་ཤེས་ཚད་འདི་ཏེ་ཚོང་རིག་ནང་ལུ་མཐོ་རིམ་ཤེས་ཚད་འདི་མཐར་འཁྱོལ་ནུག། དེ་ལས་ལཱ་གི་ཉམས་མྱོང་འདི་འབད་བ་ཅིན་ལགས། ཏེ་ད་རེས་ཁོ་ར་གྲོས་བསྟུན་པ་སྦེ་ཏེ་གྲོས་བསྟུན་པ་འདི་ཡང་ཚོང་འབྲེལ་དང་འཛིན་སྐྱོང་གི་ནང་ལུ་ཏེ་གྲོས་བསྟུན་པ་སྦེ་དེ་སྦེ་ཕྱག་ཞུ་སྟེ་གི་སྦེ་ཏེ་ད་རེས་སྤྱི་ཚོགས་ནང་ལུ་བཅའ་མར་གཏོགསཔ་ཨིན་པས་ཟེར་ཞུ་ནི། ཏེ་འབྲུག་ཕུན་སུམ་ཚོགས་པ་གི་འདེམས་ངོ་འདི་ཨིན་མས། ད་འབྲུག་ཕུན་སུམ་ཚོགས་པ་གི་ཚོགས་པའི་ངོ་ཚབ་འདི་འབད་བ་ཅིན་ཏེ་ཁོ་རའི་མཚན་འདི་བཀྲ་ཤིས་ཟེར་ཞུཝ་མས་ཟེར་ཞུ་ནི་ལགས། ད་ཁོ་ཡང་ཏེ་རྒྱ་གར་གྱི་གཙུག་ལག་སློབ་སྡེ་ཝེསཊ་བེང་གཱལ་གྱི་གཙུག་ལག་སློབ་སྡེ་ནང་ལས་ཏེ་ཚོང་རིག་ནང་ལུ་མཐར་འཁྱོལ་ནུག། ཏེ་ད་ལྟོ་ཚུན་ཚོད་ཀྱི་རིང་ལུ་ཏེ་ཁོ་ར་ཏེ་སོ་ནམ་པ་སྦེ་ཕྱག་ཞུ་སྟེ་གི་སྦེ་ཏེ་ཤེས་ཡོན་ཅན་གྱི་སོ་ནམ་པ་སྦེ་དེ་སྦེ་ཕྱག་ཞུ་སྟེ་གི་སྦེ་ད་རེས་ལོག་སྟེ་གི་ད་སྤྱི་ཚོགས་ནང་ལུ་བཅའ་མར་གཏོགསཔ་ཨིན་པས་ཟེར་ཞུ་ནི་ལགས། ད་མཇུག་ར་མི་སེར་དམངས་ཚོགས་པ་གི་ཚོགས་པའི་གི་ངོ་ཚབ་འདི་ཏེ་རིག་འཛིན་རྡོ་རྗེ་ཨིན་མས་ཟེར་ཞུ་ནི། ད་ཁོ་ཡང་ཤེས་རབ་རྩེ་མཐོ་རིམ་སློབ་གྲྭ་ནང་ལས་ཏེ་ཚོང་རིག་ནང་ལུ་ མཐོ་རིམ་ཤེས་ཚད་འདི་མཐར་འཁྱོལ་ནུག་ཟེར་ཞུ་ནི། ད་ནཱ་སྲིད་ཚོགས་ནང་བཅའ་མར་གཏོགས་པའི་ཧེ་མ་ཁོ་ར་ཏེ་སྤྱི་ཚོགས་གཉིས་པའི་གི་ཏེ་ནང་ལུ་ཏེ་ནཱ་ཕུན་ཚོགས་གླིང་འདེམས་ཁོངས་ལས་ཏེ་ནཱ་གི་འཐུས་མི་སྦེ་བཅའ་མར་གཏོགས་ཏེ་གི་སྦེ་ད་རུང་ལོག་སྟེ་ར་ཏེ་ནཱ་སྤྱི་ཚོགས་ནང་ལུ་ཏེ་བཅའ་མར་གཏོགསཔ་ཨིན་པས་ཟེར་ཞུ་ནི། ད་རེས་ཀྱི་བཙག་འཐུ་འདི་ནང་ལུ་བཅའ་མར་གཏོགསཔ་མས་ཟེར་ཞུ་ནི་ལགས། ད་ངེའི་ཁ་ཐུག་ལས་ངོ་སྤྲོད་འདི་དེ་ཅིག་སྦེ་ཕུལ་ཚར་ཡི། ད་ནཱ་ལས་མར་མ་མཁྱེན་མི་ད་ང་བཅས་ལས་རིམ་འདི་ཏེ་སྐོར་ཐེངས་གསུམ་ཡོད་ལགས། ད་སྐོར་ཐེངས་དང་པ་འདི་ཏེ་ང་བཅས་ར་རང་གི་ཚོགས་པ་གི་ལྟ་བ་དང་གཞི་རྩ་དེ་ལས་འདི་བཟུམ་སྦེ་ཁས་བླངས་གསལ་བསྒྲགས་འདི་ཚུ་ག་ཅི་ག་འདི་ཕུལ་དགོཔ་ཨིན། ཏེ་ང་གིས་ཨ་རྟག་ར་ཞུ་དོ་ལགས། ལས་རིམ་ཕུལཝ་ད་ལུ་ད་ལྟ་བ་དང་གཞི་རྩ་འདི་ཚུ་འདི་ཏེ་དང་ཞག་ང་བཅས་ར་ཚོགས་པའི་གི་ཏེ་གཙོ་འཛིན་ཚུ་གི་བར་ན་ལུ་རྩོད་འགྲན་གྱི་ལས་རིམ་ཕུལཝ་ད་ར་ཏེ་རྒྱས་ཤིང་རྒྱསཔ་སྦེ་ར་ཕུལ་ཚར་ཡི། ཏེ་འབད་ཚུགས་པ་ཅིན་རབ་བྱུང་པ་ཅིན་ཏེ་ང་བཅས་ར་ནཱ་ཕུན་ཚོགས་གླིང་འདེམས་ཁོངས་དང་འབྲེལ་བ་ཡོད་པའི་གི་ཁས་བླངས་གསལ་བསྒྲགས་འདི་ཚུ་ག་ཅི་ཡོད་ག་ཚོགས་པའི་ངོ་ཚབ་ཚུའི་ཁ་ཐུག་ལས་འདེམས་ཁོངས་དང་འབྲེལ་བ་ཡོད་པའི་གི་ཏེ་ནཱ་ལས་མར་གྱི་ཁས་བླངས་འདི་ཚུ་ཕུལ་ཚུགས་པ་ཅིན་འདི་ར་ཏེ་ནཱ་ཐོན་ནི་བཟུམ་ཅིག་འདུག་ཟེར་མ་པ་ང་ར་གིས་གསོལ་འདེབས་འབད་དེ་སྦེ་ཞུ་ཡི། ཨིན་རུང་ད་ཞུ་ནི་གི་ཐད་ཁར་ཡོདཔ་ད་ར་ཚོགས་པའི་གི་ངོ་ཚབ་ཚུའི་ཁ་ཐུག་ལས་ག་ཅི་ར་ཞུ་ནི་ཨིན་རུང་ཏེ་གོ་སྐབས་འདི་སྐར་མ་3་གྱི་རིང་ལུ་ཡོད་ཟེར་ཞུ་ནི་ལགས། ལགས་སོ། དང་པ་ར་དེ་འབདཝ་ལས་འབྲུག་ཀུན་མཉམ་ཚོགས་པའི་ཁ་ཐུག་ལས་ཁྱོད་ར་གི་སྐར་མ་3་གྱི་ངོ་སྤྲོད་ཀྱི་ལས་རིམ་འདི་ཕུལ་གནང་ཟེར་ཞུ་ནི་ལགས། ད་རིས་ག་ནི་བ་ཁག་ཆེ་བའི་ལས་རིམ་ནང་ལུ་ད་རིས་ག་ནི་བ་ཁག་ཆེ་བའི་ལས་རིམ་གཟིགས་མི་འབྲུག་མི་ཡོངས་ལུ་སྐུ་གཟུགས་བཟང་པོ་དང་བཅས་པའི་དྲོ་པ་བདེ་ལེགས་ཟེར་ཞུ་ནི་དང་གཅིག་ཁར་འབྲུག་རྒྱང་བསྒྲགས་ལས་འཛིན་དང་བཙག་འཐུ་ལྷན་ཚོགས་ལུ་དེ་བཟུམ་མའི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ང་རའི་ངོ་སྤྲོད་མདོར་བསྡུས་ཅིག་ཞུ་བ་ཅིན་ཆུ་ཁ་རྫོང་ཁག་བསམ་འཕེལ་གླིང་རྒེད་འོག་མཐོང་གླིང་ལས་ངོ་མིང་ལྷག་པ་རྟ་མང་། མཐོ་རིམ་ཤེས་ཚད་འདི་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭ་ནང་ལས་གཙུག་ལག་གཞི་རིམ་ཚོང་འབྲེལ་རིག་པ་སྦྱངས་ཡི་ཟེར་ཞུ་ནི་ཨིན། ད་རིས་ན་བུ་ཡོངས་ཀྱི་སྐུ་མདུན་ལུ་བཅར་དགོ་པའི་གནད་དོན་ངོ་མ་ར་ག་ཅི་ཨིན་ན་འདི་མ་མཁྱེན་མི་ག་ཡང་མི་འོང་ཟེར་ཞུ་ནི་ཨིན། ང་བཅས་འབྲུག་ཀུན་མཉམ་ཚོགས་པ་གི་ལྟ་བ་འདི་སླབ་དགོཔ་འདྲཝ་ཅིག་འབད་བ་ཅིན་ག་ལུ་ཡང་རྒྱབ་ཁར་མ་བཞག་ནི་གི་ཨིང་སྐད་ནང་ཞུ་བ་ཅིན་Leaving no one behind། ཏེ་ང་བཅས་ཀུན་མཉམ་ཚོགས་པ་གི་ཁས་བླངས་གསལ་བསྒྲགས་གོ་རིམ་བཞིན་དུ་ཞུ་བ་ཅིན་དང་པ་ར་རྒྱལ་ཁབ་མཐའ་ཡས་མེད་པའི་ས་གནས་ནང་ཞིང་ཆུ་ནང་ཞིང་ཆུ་ལམ་སྦེ་བྱིན་པའི་ཁར་སོ་ནམ་གྱི་ཐོན་སྐྱེད་ཚུ་ཡར་རྒྱས་གཏང་ནི་གི་ཁས་བླངས་ཡོད་ཟེར་ཞུ་ནི་ཨིན། འདི་དང་འདྲཝ་སྦེ་ཆུ་འཐུང་གི་དཀའ་ངལ་ཡོད་མི་ཚུ་ནང་ལུ་ཆུ་འཐུང་གི་དཀའ་ངལ་སེལ་ནི་གི་ཁས་བླངས་ཡོད་ཟེར་ཞུ་ནི་ཨིན། གཉིས་པ་ཟེརཝ་ད་མཐའ་མཇུག་གཡུས་ཁ་ལུ་ཡོད་སྡོད་མི་མི་སེར་ཉམ་ཆུང་ཚུ་རི་དྭགས་སེམས་ཅན་གྱི་ལོ་ཐོག་ལུ་གནོད་པ་རྐྱབ་སྦེ་ཡོད་མི་ང་བཅས་ཐབས་ཤེས་དང་གནས་སྐབས་ཀྱི་ཐོག་ལས་དཀའ་ངལ་སེལ་ནི་གི་ཁས་བླངས་ཡོད་ཟེར་ཞུ་ནི་ཨིན། གསུམ་པ་ཟེརཝ་ད་རྒྱལ་ཁབ་ནང་སོ་ནམ་ཞིང་ལམ་ཚུ་སྤུས་ཚད་ལྡན་པའི་ཁར་འདི་ནམ་དང་ནམ་ར་འབད་རུང་དཀའ་ངལ་མེདཔ་སྦེ་དུས་འགྲུལ་འབད་བཏུབ་སྦེ་བཟོ་ནི་གི་ཁས་བླངས་ཡོད་ཟེར་ཞུ་ནི་ཨིན། བཞི་པ་ཟེརཝ་ད་ང་བཅས་མི་སེར་སོ་ནམ་པ་ཚུ་ལུ་ཁོ་རའི་ལོ་ཐོག་དང་སྒོ་ནོར་ཐོན་སྐྱེད་ཚུ་བཙོང་སའི་ས་གོ་ཚུ་ཡང་ངོས་འཛིན་འབད་བྱིན་ནི་ཁས་བླངས་ཡོད་ཟེར་ཞུ་ནི་ཨིན། ལྔ་པ་ཟེརཝ་ད་ང་བཅས་ཞི་གཡོག་ལས་འཛིན་དང་རྒྱལ་སྡེ་ཚུ་ནང་ཕྱག་ཞུ་སྟེ་ཡོད་མི་ཚུ་ལུ་ཟད་འགྲོ་དང་ལྡན་པའི་སྡོད་ཁྱིམ་དང་སྡོད་ཁྱིམ་མེད་མི་ལུ་སྡོད་ཁྱིམ་ཕུལ་ནི་གི་ཁས་བླངས་ཡོད་ཟེར་ཞུ་ནི། དྲུག་པ་ཟེརཝ་ད་རྒྱལ་ཁབ་ནང་ལུ་ཡོད་པའི་རྒྱལ་སྡེ་ཚུ་ཡར་རྒྱས་བཏང་བའི་ཁར་སྒེར་སྡེ་གི་ཧོངས་ལས་རྒྱལ་ཁབ་ཡར་རྒྱས་བཏང་ནིའི་དོན་ལུ་བཅའ་མར་གཏོགས་བཅུག་སྟེ་མཉམ་རུབ་ཀྱི་ཐོག་ལས་རྒྱལ་ཁབ་ཀྱི་དཔལ་འབྱོར་ཡར་རྒྱས་བཏང་ནི་གི་ཁས་བླངས་ཡོད་ཟེར་ཞུ་ནི། བདུན་པ་ཟེརཝ་ད་ང་བཅས་མི་སེར་གྱི་ཚེ་ཚད་ངེས་ཚད་ཨིང་སྐད་ནང་འབད་བ་ཅིན་ལའིཕ་ཨིན་ཤུ་རེནསི་30000་ལས་50000་ཕུལ་ནི་གི་ཁས་བླངས་ཡོད་ཟེར་ཞུ་ནི། བརྒྱད་པ་ཟེརཝ་ད་ང་བཅས་རའི་རྒེད་འོག་གི་མ་དངུལ་འདི་འབུམ་20་ལས་འབུམ་40་ཕུལ་ནི་གི་ཁས་བླངས་ཡོད་ཟེར་ཞུ་ནི། ལགས་སོ། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས། ད་ནཱ་ལས་སེལ་ཞུ་ཕུལ་མི་གཉིས་པ་འདི་འབྲུག་མཉམ་རུབ་ཚོགས་པ་ཨིན་མས་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་རེས་ག་ནི་བ་ཁག་ཆེ་བའི་གི་ས་གོ་ནང་ལུ་ད་ང་བཅས་ག་ར་འཛོམས་ཏེ་གི་སྦེ་ད་དུམ་གྲ་ཅིག་ད་ང་བཅས་ག་ར་ཧིང་གི་གཏམ་ད་ད་རེས་བགོ་བཤའ་རྐྱབ་ནི་གི་གོ་སྐབས་ཐོབ་ད་ལུ་ད་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་ཕུན་ཚོགས་གླིང་འདེམས་ཁོངས་འདི་ད་མ་གཞི་ག་གིས་མ་མཁྱེན་མི་རྒེད་འོག་དྲུག་དང་ད་ང་བཅས་ར་ནཱ་ཁྲོམ་སྡེ་ཅིག་ཡོད་པས་ཟེར་ཞུ་ནི་སྦེ་ཨིན། ཏེ་ནཱ་ཡང་དཀའ་ངལ་འདི་ཡང་ད་གཞན་དང་མ་འདྲ་བའི་གི་དཀའ་ངལ་འདི་ར་ཡོད་ཟེར་ཞུ་ནི་སྦེ་ཨིན། ད་འདྲཝ་མ་འདྲཝ་ནཱ་ང་བཅས་ག་ར་ནཱ་མ་མཁྱེན་མི་ཨིན། དེ་འབད་རུང་ད་ ད་ང་བཅས་ཀྱི་མཉམ་རུབ་ཚོགས་པ་གི་ཏེ་ལྟ་བ་ཅིག་བཞགཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་ཡོདཔ་དང་མེད་པའི་གི་བར་ན་ཁྱད་པར་འདི་ཉུང་སུ་བཟོ་ནི་ཨིན་ཟེར་ང་བཅས་ཀྱིས་ལྟ་བ་འདི་བཞག་མི་གི་དོན་དག་སྦོམ་ཨིན་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་ནཱ་ག་ར་གིས་མ་མཁྱེནམ་མེད། ད་ཁྲོམ་སྡེ་ནང་ལུ་དཀའ་ངལ་ག་བཟུམ་ཡོད་ག། ད་ང་བཅས་རའི་མཐའ་ཟུར་གྱི་ད་རྒེད་འོག་ཚུ་ནང་ག་བཟུམ་ད་ང་བཅས་ལུ་དཀའ་ངལ་ཡོད་ག། ད་ང་བཅས་ག་ར་གིས་མ་མཁྱེནམ་མེད། ད་ཨ་ནི་འབདཝ་ལས་བརྟེན་ད་ད་རེས་གོ་སྐབས་ཐོབ་ད་ལུ་ད་ང་བཅས་ར་གི་ཁས་བླངས་ཚུ་ལེགས་ཤོམ་སྦེ་ཞུ་དགོ་པས་ཅིག། ད་ཁས་བླངས་མ་ཞུ་བའི་སྔོན་མ་ད་ང་བཅས་ཀྱི་ཁས་བླངས་གསལ་བསྒྲགས་མ་ཞུ་བའི་སྔོན་མ་ད་ང་བཅས་ར་ད་ཚོགས་པ་འདི་གདམ་ཁ་རྐྱབ་ནི་འདི་གནམ་མེད་ས་མེད་ཁག་ཆེ་ལགས། ད་ཨིན་ང་བཅས་ཀྱི་ག་ར་གི་ད་ཁས་བླངས་གསལ་བསྒྲགས་འབྲིང་འབྲིང་ག་ར་གི་ཡོད་དེ་འབད་རུང་ད་ཚོགས་པ་འདི་ད་ག་དེ་སྦེ་བཞག་ན་ད་སོ་ཡི་སོ་ཡི་འབད་ན་ཡང་ན་ད་སྤྱི་ལུ་ར་བཞག་ན་ཨ་ནི་འདི་ང་བཅས་མི་སེར་གྱིས་ག་ར་གིས་ལེགས་ཤོམ་སྦེ་ཐུགས་ཁར་བཞག་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་དང་འཁྲིལ་ཏེ་གིས་ད་ད་རེས་ང་བཅས་འབྲུག་མཉམ་རུབ་ཚོགས་པ་གི་ལྟ་བ་དང་འཁྲིལ་བའི་གི་ད་ཁས་བླངས་གསལ་བསྒྲགས་ཅིག་འདི་ང་བཅས་ཀྱི་ད་སོ་ཡི་ཞབས་ཏོག་འདི་ཨིན་མས་ཟེར་ཞུ་ནི་སྦེ་ཨིན། ད་གཞན་དང་མ་འདྲ་བའི་གི་སོ་ཡི་ཞབས་ཏོག་འདི་ནཱ་ཕུལ་མི་འདི་ག་ལུ་ཡང་ཏེ་ན་ཚ་གི་སྡུག་བསྔལ་ག་ལུ་ཡང་མ་དགོཔ་ཅིག་ཨིན། ཨ་ནི་འབདཝ་ལས་བརྟེན་ཏེ་ང་བཅས་ར་ཨ་ནི་སོ་ཡི་ཞབས་ཏོག་འདི་ག་ར་ལེགས་ཤོམ་སྦེ་ཕུལ་ནི་དང་གཅིག་ཁར་ཏེ་གཉིས་འབདཝ་ད་ལུ་ཤེས་རིག་གི་ཞབས་ཏོག་ཅིག་ཏེ་ང་བཅས་ད་ཀི་ལཱསི་10གི་ཀཊ་ཨོཕ་པོའིནཊ་འདི་ཏེ་ང་བཅས་ར་ཨ་ནི་འདི་བསྡུ་ད་པ་ཅིན་མི་སེར་ལུ་ཕན་མི་ཐོགས་ག་མནོ་སྟེ་གིས་སྦེ་མི་མང་སུ་གིས་ར་ཨ་ལུ་ཚུ་ཏེ་མི་ཉམ་ཆུང་གི་ཨ་ལུ་ཨིནམ་ལས་བརྟེན་ཏེ་སྒེར་སྡེ་ནང་ལུ་བཙུགས་དགོ་པས། གལ་སྲིད་ག་དེམ་ཅིག་སྦེ་མཐར་མ་འཁྱོལ་བ་ཅིན་ཨ་ནི་འབདཝ་ལས་བརྟེན་ཨ་ནི་ཅིག་བཏོན་ད་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་གསུམ་པ་གི་ཐད་ཁར་འབདཝ་ད་ལུ་ཏེ་ང་བཅས་ར་བརྒྱུད་འཕྲིན་གྱི་ད་ཁྲལ་ཏེ་ཨ་ནི་བའུ་ཅར་ཊེགསི་འདི་ཏེ་གལ་སྲིད་ག་དེམ་ཅིག་སྦེ་ཏེ་ང་བཅས་ཀྱི་མཉམ་རུབ་ཚོགས་པ་ལུ་ནཱ་བུ་གིས་ཏེ་གོ་སྐབས་གནངམ་འདྲཝ་ཅིག་འབད་བ་ཅིན་ཨ་ནི་འདི་ཚ་མེད་བཏང་ནི་སྦེ་ཏེ་ང་བཅས་དུས་ཚོད་བཏོན་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་དེ་ལས་བཞི་པ་གི་ཐད་ཁར་འབདཝ་ད་ལུ་ཏེ་ང་བཅས་ཀྱི་ལས་རིམ་ཨ་ནི་ཝའི་ཕའི་ཕི་རི་ཏེ་ང་བཅས་རྒྱལ་ཁབ་ནང་ལུ་ག་ཏེ་ད་ཁག་ཆེཝ་འདི་ར་ང་བཅས་ཀྱི་ཝའི་ཕའི་འདི་ར་མས། ཨ་ནི་འདི་ཕི་རི་སྦེ་ང་བཅས་བཀོལ་ནི་སྦེ་ཁས་བླངས་འབད་དོ་ཟེར་ཞུ་ནི་སྦེ་ཨིན་ལགས། ལགས་སོ་བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་ངོ་སྤྲོད་ཀྱི་གསལ་བཤད་ཕུལ་མི་འདི་འབྲུག་ཕུན་སུམ་ཚོགས་པ་གི་ངོ་ཚབ་ཨིན་མས་ཟེར་ཞུ་ནི་ལགས། ལགས་སོ། ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ང་བཅས་ར་འབྲུག་རྒྱལ་ཁབ་ཀྱི་མི་ཡོངས་ག་ར་ལུ་ད་ཕུན་ཚོགས་གླིང་འདེམས་ཁོངས་ནང་ལས་ད་འབྲུག་ཕུན་སུམ་ཚོགས་པ་གི་ངོ་ཚབ་ད་བཀྲ་ཤིས་ཁ་ཐུག་ལས་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་དེ་དང་འདྲཝ་སྦེ་ད་ང་བཅས་ར་འབྲུག་ཕུན་སུམ་ཚོགས་པ་གི་ལྟ་བ་དང་གཞི་རྩ་ད་ནཱ་ལུ་གསུངམ་འདྲཝ་འབད་བ་ཅིན་ད་ང་བཅས་ར་ལྟ་བ་འདི་འདྲ་མཉམ་དང་དྲང་བདེན་གྱི་ཐོག་ལས་སྦེ་ཡར་རྒྱས་དགའ་སྐྱིད་ཕུན་སུམ་ཚོགས་ཡར་རྒྱས་དགའ་སྐྱིད་ཕུན་སུམ་ཚོགས་པའི་དམིགས་དོན་འདི་ཨིན་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་གཞི་རྩ་འདི་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་ལྟ་སྟེ་ཏེ་རང་དབང་རང་བཙན་དེ་ལས་དགའ་སྐྱིད་ཕུན་སུམ་ཚོགས་ནི་གི་ཏེ་ཨིན་ཟེར་ཞུ་ནི་ལགས། ཏེ་དེ་དང་འདྲཝ་སྦེ་ཏེ་ང་བཅས་ར་འབྲུག་ཕུན་སུམ་ཚོགས་པ་འདི་ཏེ་ནཱ་བུ་ཚུ་གི་ཏེ་བཀའ་དྲིན་གྱི་ཐོག་ལས་སྦེ་2008ལས་2013ཚུན་ཚོད་ཏེ་གཞུང་སྐྱོང་སྦེ་བཞུགས་ཡི་ཟེར་ཞུ་ནི་ལགས། ཏེ་2013ལས་2018ཚུན་ཚོད་ཏེ་བདག་སྐྱོང་སྦེ་ཏེ་ཕྱག་ལཱ་གནང་ཡི་ཟེར་ཞུ་ནི་ལགས། ང་བཅས་ར་འབྲུག་ཕུན་སུམ་ཚོགས་པ་གི་ཁས་བླངས་གསལ་བསྒྲགས་འདི་ཏེ་སྡེ་ཚན་ཁག་གསུམ་ནང་ཡོད་ཟེར་ཞུ་ནི་ལགས། དང་པ་ལས་འབད་བ་ཅིན་ང་བཅས་རྒྱལ་ཁབ་ཀྱི་ལགས། གཉིས་པ་འབད་བ་ཅིན་ང་བཅས་ར་གྲོང་གསེབ་ཀྱི་སྐོར་ལས་ལགས། ཏེ་གསུམ་པ་འབད་བ་ཅིན་ང་བཅས་ར་ཁྲོམ་ཁའི་སྐོར་ལས་ལགས། ཏེ་དེ་བཟུམ་སྦེ་ཏེ་ང་བཅས་ར་འབྲུག་ཕུན་སུམ་ཚོགས་པ་ལུ་དུས་ཅི་2018ནང་ལུ་ཏེ་གལ་སྲིད་ག་དེམ་ཅིག་སྦེ་ཏེ་ནཱ་བུ་ཚུ་གི་བཀའ་དྲིན་གྱི་ཐོག་ལས་སྦེ་ཏེ་བཙག་འཐུ་གྲུབ་སྟེ་ཡར་སོངམ་འདྲཝ་འབད་བ་ཅིན་ང་བཅས་ར་གྲོང་གསེབ་ནང་ལུ་ལགས་གནམ་མེད་ས་མེད་ཁག་ཆེ་ཏོག་ཏོ་ཏེ་ཕྱག་ལཱ་ལེ་ཤ་གནང་དགོཔ་ཅིག་འདུག་ཟེར་ཞུ་ནི་ལགས། ཏེ་དེ་ཚུ་ཏེ་ནཱ་བུ་ཚུ་ལུ་ཞུཝ་འདྲཝ་འབད་བ་ཅིན་ཏེ་ང་བཅས་ར་སོ་ནམ་ལྷན་ཁང་གི་ལགས། ཏེ་ང་བཅས་ར་གྲོང་གསེབ་ནང་ལུ་ཏེ་མི་སེར་ཚུ་ག་ར་ཏེ་དུས་ཚོད་གུ་ང་བཅས་ར་ནཱ་ཏེ་སྨན་ཁང་ནང་ལུ་ལྷོད་མ་ཚུགསཔ་ད་ལུ་ཁོང་ལུ་དཀའ་ངལ་གནམ་མེད་ས་མེད་ཐོན་ཏེ་འདུག། ཏེ་དེ་ཚུ་ག་ར་སེལ་དང་དེ་ཚུ་ག་ར་ཏེ་ཁ་གསལ་སྦེ་ཏེ་ལེགས་ཤོམ་སྦེ་རྒྱབ་སྐྱོར་གནང་ནི་གི་དོན་ལུ་ཏེ་ང་བཅས་ར་གྲོང་གསེབ་ནང་ལུ་ཏེ་སྨན་ཁང་འབད་རུང་BHU1 དང་2ནང་ལུ་ལགས། ཏེ་དྲུང་འཚོ་རེ་རེ་དང་དེ་ནང་ལུ་རྒྱབ་སྐྱོར་ཏེ་ལེ་ཤ་ར་ང་བཅས་ཚར་གཅིག་བརྩམས་སྦེ་ཡོད་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ང་བཅས་ར་རྒྱལ་ཁབ་ནང་ལུ་ལགས་འབྲུག་རྒྱལ་ཁབ་ནང་ལུ་ཏེ་དཀའ་ངལ་སྦོམ་ཤོས་ར་ག་ཅི་སྨོ་ཟེར་བ་ཅིན་ན་གཞོན་གྱི་ལགས། ཏེ་ང་བཅས་ར་ན་གཞོན་ཚུ་ཏེ་ལཱ་གཡོག་མ་ཐོབ་པར་གནམ་མེད་ས་མེད་དཀའ་ངལ་ཐོབ་སྟེ་ཡོད། ཏེ་དེ་ཚུ་ག་ར་ཏེ་ང་བཅས་ཀྱིས་ཏེ་དུས་ཅི་གི་ལོ་ནང་ལུ་ང་བཅས་རྒྱལ་ཁབ་ཐོབ་དོ་འབད་བ་ཅིན་ཏེ་དེ་ཚུ་ལུ་ང་བཅས་ར་རྒྱབ་སྐྱོར་མ་ཐོབ་ཐོབ་སྦེ་ཡོད་ཡོད་ཟེར་ཞུ་ནི་ལགས། ཏེ་དེ་དང་འདྲཝ་སྦེ་ལགས་ཏེ་ང་བཅས་ར་གྲོང་གསེབ་ནང་ལུ་འབད་བ་ཅིན་འཐུང་ཆུ་གི་དཀའ་ངལ་གནམ་མེད་ས་མེད་འདུག་ཟེར་ཞུ་ནི་ལགས། ཏེ་འདི་ཚུ་ཡང་ང་བཅས་ཀྱིས་ད་རྒྱལ་ཁ་ཐོབ་པ་ཅིན་མ་བཏུབ་བཏུབ་སྦེ་ཏེ་རྒྱབ་སྐྱོར་གནང་ནི་གི་འཆར་གཞི་ཡོད་ཟེར་ཞུ་ནི་ལགས། ཏེ་ལགས་སོ། ཏེ་ད་རུང་ར་ཏེ་ལོག་ཤུལ་ལས་ག་ར་ཏེ་ང་བཅས་ཀྱིས་ཁ་གསལ་སྦེ་ཞུ་ནི་གི་ཏེ་གོ་སྐབས་ཐོབ་ཐོབ་ར་ནཱ་བུ་ཚུ་ལུ་ཞུ་གེ་ཟེར་ཞུ་ནི་ལགས། ལགས་སོ། ག་ར་ལུ་བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས། ད་མཇུག་ར་མི་སེར་དམངས་གཙོའི་ཚོགས་པའི་གི་ངོ་ཚབ་ཀྱི་ཁ་ཐུག་ལས་ལགས། སྐུ་གཟུགས་བཟང་པོ་ལགས། ཏེ་འབྲུག་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ར་ཏེ་འབྲུག་རྒྱང་བསྒྲགས་ལས་འཛིན་དང་བཙག་འཐུ་ལྷན་ཚོགས་དེ་ལས་ཏེ་ནཱ་ལུ་བྱོན་གནང་མི་ངེའི་ལས་འགོ་དཔོན་དང་སྐུ་མགྲོན་གཙོ་བོ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ང་བཅས་མི་སེར་དམངས་གཙོའི་ཚོགས་པ་གི་ལྟ་བ་ངོ་མ་འདི་ཏེ་དབང་ཚད་ཕྱིར་སྤེལ་ཨིན་ཟེར་ཞུ་ནི་ལགས། ཏེ་ང་བཅས་ཀྱི་མི་སེར་དམངས་གཙོའི་ཚོགས་པ་གི་ལྟ་བ་འདི་དབང་ཚད་ཕྱིར་སྤེལ་སྦེ་བཞག་དགོ་མི་དོན་དག་འདི་ག་ཅི་སྨོ་ཟེར་བ་ཅིན་ང་བཅས་མ་པ་འབྲུག་མི་ཡོངས་ཀྱིས་མཁྱེན་ཟེར་ཞུ་ནི་ལགས། ང་བཅས་ར་དབང་ཚད་ཕྱིར་སྤེལ་གྱི་སྲིད་བྱུས་བཟང་པོ་འདི་ཏེ་ང་བཅས་ར་མི་དབང་འབྲུག་རྒྱལ་བཞི་པའི་གི་ཐུགས་ལས་འཁྲུངས་འཁྲུངསམ་འབད་ནི་འདི་གིས་ཏེ་འདི་ལས་བརྟེན་ཏེ་གིས་སྦེ་ང་བཅས་ནཱ་ལུ་དམངས་གཙོ་གི་གཞུང་གཞི་བཙུགས་འབད་མི་འདི་ཏེ་གཞི་འདི་འདི་གུ་བཞག་སྟེ་སྦེ་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་མི་སེར་དམངས་གཙོའི་ཚོགས་པ་གི་ལྟ་བ་འདི་དབང་ཚད་ཕྱིར་སྤེལ་བཞག་དགོ་མི་དོན་དག་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ད་དེ་བཟུམ་སྦེ་ར་ཏེ་ད་རྒྱལ་ཡོངས་ཀྱི་ཁས་བླངས་ང་གིས་ཞུ་ནི་མེད། དེ་འབདཝ་ད་ལུ་ང་ར་ནཱ་འདེམས་ཁོངས་ནང་ལུ་ཁས་བླངས་འདི་ཞུ་བཟུམ་ཅིག་འབད་བ་ཅིན་ཏེ་ཕུན་ཚོགས་གླིང་འདེམས་ཁོངས་ནང་ལུ་རྒེད་འོག་དྲུག་ཡོད། ཁྲོམ་སྡེ་གཅིག་ཡོད། ཨ་ནི་འབདཝ་ད་ལུ་ད་རྒེད་འོག་འདི་ཚུ་ནང་ལུ་ཕར་ལུ་ང་བཅས་ཀྱིས་ག་ཅི་འབད་ནི་གི་འཆར་གཞི་ཡོདཔ་སྨོ་ཟེར་བ་ཅིན་ཧེ་མ་རྒེད་འོག་གནང་སྦྱིན་མ་དངུལ་ཏི་རུ་འབུམ་20 འདི་ད་ང་བཅས་འབུམ་50 ལུ་ཕུལ་ནི་གི་ཁས་བླངས་ཡོད། དེ་བཟུམ་སྦེ་ར་ཏེ་རྒེད་འོག་རེ་རེ་ནང་ལུ་ཏེ་ད་ལོ་ལྔའི་གི་རིང་ལུ་སྟབས་གཅིག་སྦེ་འབུམ་200 འབད་མི་ཅིག་ད་རྒེད་འོག་ནང་ལུ་ཕར་ལུ་ཁོང་ར་ལས་འགུལ་ག་བཟུམ་ཅིག་འགོ་བཙུགས་ནི་ན་འདི་དབང་ཚད་འདི་ཏེ་ད་ས་གནས་གཞུང་དང་མི་སེར་གྱི་ཕྱག་ལུ་ཨིན། ཨ་ནི་འབདཝ་ད་ལུ་འདི་ལུ་ཏེ་འབུམ་200 ཕུལ་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། ཏེ་བསྡོམས་ཀྱི་གནང་སྦྱིན་གྱི་མ་དངུལ་འདི་འབུམ་450 མི་སེར་ལུ་ཕུལ་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། ད་དེ་བཟུམ་སྦེ་ར་ཏེ་ང་བཅས་ར་གི་གྲོང་གསེབ་ནང་ལུ་མར་ལུ་ཏེ་ད་རྒེད་འོག་རེ་རེ་ནང་ལུ་སློབ་གྲྭ་ལྟེ་བ་རེ་རེ་འགོ་བཙུགས་ནི་ཟེར་ཞུ་ནི་ལགས། ད་དེ་བཟུམ་སྦེ་ར་ཏེ་ད་ད་རེས་ནངས་པ་ལོ་རྒྱུས་འདི་དར་ཁྱབ་ག་དེ་སྦེ་ཐལ་ཏེ་ཟེར་བ་ཅིན་དམངས་གཙོ་ཁ་ལུ་སློབ་གྲྭ་ལྟེ་བ་བཙུགས་མི་འདི་ཏེ་མཐའམ་ཐད་ཁ་ལུ་ཡོད་མི་གི་ཏེ་སློབ་གྲྭ་ཆུང་བ་འདི་ཚུ་བན་སྒོ་བསྡམ་ནི་མས་ཟེར་སླབ་སྟེ་སྦེ་དེ་སྦེ་འདི་དར་ཁྱབ་འགྱོ་སྟེ་འདུག། འདི་མི་བདེན་ལགས། ཏེ་མ་བདེན་པའི་ཁར་ལུ་ད་ར་རྒེད་འོག་ནང་ལུ་མར་ལུ་སློབ་གྲྭ་ཆུང་བ་ག་དེམ་ཅིག་ར་ཡོད་རུང་ཨ་ནཱ་ལུ་ཏེ་ད་སློབ་གྲྭ་ལྟེ་བ་གི་མཐུན་རྐྱེན་འདི་ཚུ་འདི་ནང་ལུ་ཡང་ཕུལ་ནི་ཟེར་བའི་གི་ཁས་བླངས་ཡོད་ཟེར་ཞུ་ནི་ལགས། ད་དེ་བཟུམ་སྦེ་ར་ཏེ་ད་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ད་བི་ཨེཆ་ཡུ་རྒེད་འོག་ནང་མར་བི་ཨེཆ་ཡུ་ག་དེམ་ཅིག་ར་གི་དོ་འབད་རུང་འདི་ནང་ལུ་ད་དྲུང་འཚོ་གཅིག་དང་དེ་ལས་སྨན་གཡོགཔ་གཉིས་ཕུལ་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། ཏེ་ད་དེ་བཟུམ་སྦེ་ད་ར་ད་ཕུན་ཚོགས་གླིང་ཁྲོམ་གྱི་སྐོར་ལས་ཞུ་བཟུམ་ཅིག་འབད་བ་ཅིན་ད་ང་བཅས་ར་གི་ཏེ་འབྲུག་རྒྱལ་ཁབ་ནང་གི་ཏེ་མི་སེར་བསྡོམས་ཡོངས་བསྡོམས་ལས་ཏེ་བརྒྱ་ཆ་ལས་འབད་བ་ཅིན་22 པར་སེནཊ་བརྒྱ་ཆ་22 དེ་ཅིག་ང་བཅས་ར་གི་ཁྲོམ་སྡེ་བཞི་ནང་ལུ་བཞུགས་པའི་ཟེར་སླབ་ཞུ་ནི་ལགས། ད་ཐིམ་ཕུག་ཕུན་ཚོགས་གླིང་དེ་ལས་དགེ་ལེགས་ཕུག་བསམ་རྫོང་ཁ་ནང་ལུ། དེ་འབདཝ་ལས་བརྟེན་ཏེ་སྦེ་ང་བཅས་ཀྱི་ཏེ་ད་ས་གནས་ནང་ཁྲོམ་སྡེ་གི་ད་ཁྲོམ་སྡེ་གི་ཡིག་ཚང་འདི་ང་བཅས་ཀྱི་ས་གནས་གཞུང་གི་ཏེ་ཡིག་ཚང་ཁག་ཆེ་ཏོག་ཏོ་ཅིག་སྦེ་ར་རྩིས་ཞུ་དེ་སྦེ་བསྐྱེད་དོ་ཟེར་ཞུ་ནི་ལགས། ཏེ་འདི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་ད་ནཱ་ཕུན་ཚོགས་གླིང་གི་འདེམས་ཁོངས་བཟུམ་ཅིག་ནང་འབད་བ་ཅིན་ང་བཅས་དཀའ་ངལ་སྦོམ་ཤོས་འདི་ང་བཅས་ར་ག་གིས་མཁྱེན། སྡོད་ཁྱིམ་མེད་པའི་དཀའ་ངལ་ཡོད། དེ་འབདཝ་ད་ལུ་ཧེ་མ་ཏེ་ནཱ་བུ་ང་བཅས་ལུ་གོ་སྐབས་གནང་སྟེ་གིས་སྦེ་འབདཝ་ད་ལུ་ད་དུས་ཚོད་ཚུན་ནང་འཁོད་ལུ་ཏེ་སྡོད་ཁྱིམ་700 རྐྱབ་སྟེ་སྦེ་ཕུལ་ཡི་ཟེར་ཞུ་ནི་ལགས། ད་ནཱ་ལས་ཕར་ཡང་ད་ར་དེ་བཟུམ་སྦེ་ར་ཏེ་ད་གཞུང་གིས་འབད་ཚུགས་མི་ཚུ་གཞུང་གིས་འབད་མ་ཚུགས་པར་ཡོདཔ་བཟུམ་ཅིག་འབད་བ་ཅིན་ད་མི་སེར་དང་གཞུང་མཐུན་ལམ་གྱི་ཐོག་ལས་སྦེ་པི་པི་པི་མོ་ཌེལ་པྲོ་ཇེཀཊ་ནང་སྦེ་ཏེ་ང་བཅས་ཀྱིས་ད་ར་འདི་ནང་ལུ་ཏེ་འདི་དཀའ་ངལ་སེལ་ནི་གི་ཏེ་ཁས་བླངས་ཡོད་ཟེར་ཞུ་ནི་ལགས། ད་དེ་བཟུམ་སྦེ་ར་ཏེ་མི་སེར་མང་ཧེང་ཨ་ནེམ་ཅིག་ཁྲོམ་ནང་སྡོད་དགོཔ་ད་ལུ་ཏེ་ང་བཅས་ནཱ་ལུ་ལགས་བཀའ་དྲིན་ཆེ་ལགས། ད་དུས་ཡུན་མེདཔ་ལས་བརྟེན་ལགས། ལགས་བཀའ་དྲིན་ཆེ་ལགས། ད་ནཱ་ལས་མར་ཚོགས་པའི་ངོ་ཚབ་ག་རའི་ཁ་ཐུག་ལས་ཏེ་སྐར་མ་3 གྱི་ཏེ་ངོ་སྤྲོད་ཀྱི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན་ཟེར་ཞུ་ནི། ད་དྲི་བ་དྲིས་ལན་གྱི་ལས་རིམ་འདི་ཨིན་ལགས། ཨ་ནི་འབདཝ་ད་ལུ་ད་ནཱ་ལས་ལན་ཕུལ་མི་འདི་ཏེ་འབྲུག་ཀུན་མཉམ་ཚོགས་པའི་གི་ངོ་ཚབ་ཨིན། ཏེ་དྲི་བ་འདི་ཏེ་དང་པ་ར་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་ད་དྲི་བ་ཕུལ་ནི་གི་དོན་ལུ་སྐར་མ་1 ཏེ་ལན་གྱི་དོན་ལུ་སྐར་མ་2 ཡོད་ཟེར་ཞུ་ནི་ལགས། དང་པ་ར་དྲི་བ་འདི་འབྲུག་མཉམ་རུབ་ཀྱི་ཁ་ཐུག་ལས་ལགས། ནཱ། ནཱ་གི་ཀུན་མཉམ་ལུ་དྲི་བ་ལགས། ཀུན་མཉམ་ལུ་ལགས། ད་ཀུན་མཉམ་ཚོགས་པ་ལུ་ད་ཏེ་ངེའི་ཁ་ཐུག་ལས་ད་ཞུ་ནི་ཟེར་རུང་ད་ནཱ་གིས་གསུངས་ཏེ་ད་ཨ་ནི་ནཱ་གི་ཁས་བླངས་གསལ་བསྒྲགས་ནང་ལུ་ད་འཐུང་ཆུ་དང་ཞིང་ཆུ་གི་བཀྲམ་སྤེལ་འབད་ནི་སྦེ་ག་ར་ལུ་ཨ་ནི་འབདཝ་ད་ལུ་ད་ནཱ་གིས་འབད་བ་ཅིན་ག་དེ་སྦེ་འབད་ནི་གི་ད་འཆར་གཞི་ཡོད་ག་ནཱ་གསུང་གནང་བ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་ནི་མས། ལགས་སོ། དྲི་བ་བཀོད་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ད་ཞིང་ཆུ་གི་ཐད་ཁར་ལུ་ལྷོདཔ་ད་ལུ་ང་ར་གིས་མ་པ་སྒོམ་སྡེ་ལྟ་སྐོར་ནང་ལུ་འགྱོ་ཡི་ཟེར། གཡུས་སྒོ་ནང་ལས་ཕར་བཤལ་ཏེ་འགྱོཝ་ད་ལུ་གཡུས་སྒོ་ལ་ལུ་ནང་ལུ་ཆུ་གི་དབྱེ་བ་ཡོདཔ་སྦེ་དེ་ལས་ལ་ལུ་ནང་མེད། ཏེ་ཨ་ནི་འབདཝ་ད་ལུ་གཡུས་སྒོ་ཅིག་ནང་ལུ་ཏེ་ཨ་ནི་ཕེ་སི་ལི་ཊི་ གཡུས་སྒོ་ཅིག་ནང་ལུ་འདི་བཟུམ་གྱི་ཕེ་སི་ལི་ཊི་ཅིག་ཨིན། ཏེ་སོ་སོ་ནང་ལུ་ཏེ་མེད་ནི་འདི་གིས་ང་བཅས་སོ་ནམ་པ་ཚུ་ལུ་ཁོང་ར་གི་སོ་ནམ་གྱི་ལོ་ཐོག་དང་དེ་ལས་སོ་ནམ་གྱི་ཐོན་ཤུགས་ཚུ་བཏོན་ནི་གི་ཏེ་ཁོང་ལུ་འདི་གོ་སྐབས་འདི་གནམ་མེད་ས་མེད་དཀའཝ་སྤྱད་ཤུགས་ཅིག་ཨིན་ཟེར་འདི་ཨིན་པས། ཏེ་འདི་དང་འདྲཝ་སྦེ་ང་བཅས་ཀྱི་ཏེ་དམངས་གཙོའི་རིང་ལུགས་འདི་འགོ་བཙུགས་སྦེ་ལོ་ངོ་ཧ་ལམ་10དེ་ཅིག་ཡར་སོ་ཡི། ཏེ་ལོ་ངོ་10གྱི་ནང་འཁོད་ནང་ལུ་ཆུ་ཞིང་དེ་ལས་ཆུ་གི་དཀའ་ངལ་སེལ་ཐབས་ཀྱི་དོན་ལས་རྫོང་ཁག་རེ་རེ་ནང་ལུ་ཏེ་ང་བཅས་ཀྱིས་ཏེ་ད་ལྟོ་ལེགས་ཤོམ་སྦེ་གཟིགས་བལྟཝ་ད་ལུ་ལ་ལུ་ནང་རྫོང་ཁག་ལ་ལུ་ནང་ལུ་ཆུ་ཞིང་གི་ཕེ་སི་ལི་ཊི་བྱིན། དེ་ལས་ལ་ལུ་ནང་མེདཔ་སྦེ་འབདཝ་ད་ལུ་ཏེ་འདི་དང་འདྲཝ་སྦེ་ལ་ལུ་ནང་ལུ་ཏེ་འདི་བཟུམ་མའི་དཀའ་ངལ་འདི་མ་པ་ང་བཅས་གཡུས་ཁ་ལུ་ཏེ་ང་ར་ཡང་མ་པ་སོ་ནམ་པ་སྦེ་སྡོད་སྡོདཔ་གི་རིང་ནང་ལུ་ཏེ་འདི་བཟུམ་འདི་ང་ར་གི་ཉམས་མྱོང་དང་འཁྲིལ་ཏེ་གིས་སྦེ་ཏེ་མ་པ་ཞིང་ཆུ་དང་འཐུང་ཆུ་འདི་མ་པ་ཨིན་ཅི་མིན་ཅི་ག་ར་ལུ་བརྒྱ་ཆ་ལས་བརྒྱ་ཆ་དཀའ་ངལ་སེལ་ཐབས་ཀྱི་ལཱ་འདི་ང་བཅས་ཀྱིས་བརྩོན་ཤུགས་བསྐྱེད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་མནོཝ་མས། ལགས་བཀའ་དྲིན་ཆེ་ལགས། ད་དྲི་བ་བཀོད་མི་འདི་འབྲུག་ཕུན་སུམ་ཚོགས་པ་ཨིན་མས་ཞུ་ནི་ལགས། ཡ་ལགས་སོ། ད་བཀའ་དྲིན་ཆེ་ལགས། ད་འབྲུག་ཀུན་མཉམ་ཚོགས་པ་གིས་ལགས། ག་ལུ་ཡང་རྒྱབ་ཁར་མ་བཞག་པར་འདི་གི་སྐོར་ལས་ང་བཅས་ར་མི་སེར་ཡོངས་ལུ་ད་ཁ་གསལ་སྦེ་ད་ལེགས་ཤོམ་སྦེ་ཞུ་གནང་ཟེར་ཞུ་ནི་ལགས། ལགས་སོ་ལགས། དྲི་བ་བཀོད་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ད་ག་ལུ་ཡང་རྒྱབ་ཁར་མ་བཞག་ནི་གི་འདི་ཨིང་སྐད་ནང་འབད་བ་ཅིན་Leaving no one behind། ཨ་ནི་འདི་མ་པ་ང་བཅས་ད་ང་བཅས་རྒྱལ་ཁབ་འདི་དམངས་གཙོའི་རིང་ལུགས་ལོ་ངོ་10ཡར་སོ་ཡི། ཏེ་མ་པ་ང་བཅས་འདི་ནང་ལུ་ང་བཅས་ཀྱིས་ད་ལེགས་ཤོམ་སྦེ་གཟིགས་ཏེ་བལྟཝ་ད་ལུ་ང་བཅས་ཀྱི་ན་གཞོན་ཚུ་འབད་རུང་འདྲ། དེ་ལས་ང་བཅས་ཀྱི་གཡུས་སྒོ་ལས་ཕར་སྡོད་མི་སོ་ནམ་པ་ཚུ་འབད་རུང་འདྲ། ཏེ་ཁོང་ལུ་ང་བཅས་ཀྱི་ད་ན་གཞོན་ཚུ་གི་གཡོག་གི་དཀའ་ངལ་ཨ་ནི་ནང་ལུ་ང་བཅས་ཀྱིས་ད་འབད་ཚུགསཔ་འདི་མ་པ་ཁོང་ཆོས་ཡོན་ཏན་བལྟ་མི་རིག་པ་ཆོས་ཡོན་ཏན་ཡོད་མི་ཏེ་ཁོང་གི་འདི་ཁོང་གི་ས་གོ་ལེགས་ཤོམ་ནང་ལུ་ཁོང་གི་འདི་འབད་མི་ཁོང་གིས་བཙུགས་མི་ཚུགས་པས་ཟེར་དེ་སྦེ་གསུངམ་མས་ལགས། ཏེ་གལ་སྲིད་ཏེ་ང་བཅས་ཀྱིས་ད་ཁག་ཆེ་ཤོས་ར་ང་བཅས་ཀྱི་ད་ན་གཞོན་འབད་རུང་འདྲ་ང་བཅས་ཀྱི་བར་ན་གོམ་གྱི་གཞུང་གཡོག་ནང་ལཱ་འབད་མི་ཚུ་འབད་རུང་འདྲ་སྒེར་སྡེ་ནང་ལུ་ལཱ་འབད་མི་ཚུ་འབད་རུང་འདྲ་ཁོང་ག་ར་ལུ་མ་པ་གོ་སྐབས་འདི་ང་བཅས་གཞུང་གི་ཁ་ཐུག་ལས་ག་དེ་དྲག་དྲག་ཕུལ་དགོ་པས་ཟེར་མནོཝ་མས་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་དྲི་བ་འདི་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་མས་ཞུ་ནི་ལགས། ད་ངེའི་ཁ་ཐུག་ལས་དྲི་བ་ཟེར་ག་ཞུ་ནི་སྨོ་ཟེར་བ་ཅིན་ཏེ་ད་ཅི་ཁོ་ར་ངོ་སྤྲོད་གསལ་བསྒྲགས་འབདཝ་ད་ལུ་ཁོ་ར་གི་ཁས་བླངས་གསལ་བསྒྲགས་འདི་ཏེ་ལེགས་ཤོམ་ཅིག་སྦེ་ཞུ་ནི་གི་གོ་སྐབས་དུས་ཡུན་མ་ཐོབ། ཨ་ནི་འབདཝ་ད་ད་ནཱ་ལས་མར་ག་ཅི་ཡོདཔ་ཨིན་ན་ཨ་ནི་ད་ར་གསུང་གནང་ཟེར་ཞུ་ནི་ལགས། བཀའ་དྲིན་ཆེ། ད་མི་སེར་དམངས་གཙོ་ཚོགས་པའི་གི་ངོ་ཚབ་ཀྱི་ཁ་ཐུག་ལས་དྲི་བ་མེད། ཁྱོད་ར་གི་ཁས་བླངས་གསལ་བསྒྲགས་འཕྲོ་མཐུད་དེ་གི་ཕུལ་ནི་ཡོད་པ་ཅིན་ཕུལ་གནང་ཟེར་མས་ལགས། དེ་ལས་ང་བཅས་ཁས་བླངས་ནང་ལུ་ཁག་ཆེ་ཤོས་ར་རྒེད་འོག་རེ་རེ་ནང་ལུ་གནམ་གྲུ་ཐང་ཕུལ་ནི་གི་ཁས་བླངས་ཡོད་ཟེར་ཞུ་ནི། ཏེ་ང་བཅས་ཨ་ལུ་སྐྱེཝ་ད་ལུ་ཨ་ལུ་དང་པམ་འདི་མེད་པར་ཨ་ལུ་གཉིས་པམ་འདི་ལུ་5000ཚུན་ར་ཕུལ་ནི་གི་ཁས་བླངས་ཡོད་ཟེར་ཞུ་ནི། དེ་ལས་ང་བཅས་ཀྱི་བརྩོན་ཤུགས་འདི་ངན་ལྷད་ལུ་བཞག་སྟེ་གི་སྦེ་ང་བཅས་ཀྱིས་གཙོ་བོ་གཙོ་བོ་ར་ངན་ལྷད་འདི་མར་ཕབ་ནི་གི་ཁས་བླངས་ཡོད་ཟེར་ཞུ་ནི། ཏེ་ང་བཅས་ཀྱི་རྒས་ཕོགས་ཨིང་སྐད་ནང་འབད་བ་ཅིན་old age pension རྒས་ཕོགས་འདི་ཏེ་རྩ་ཁྲིམས་ཆེན་མོ་ནང་ལུ་བཞག་ནི་གི་ཁས་བླངས་ཡོད་ཟེར་ཞུ་ནི། ལགས་སོ་བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་འབྲུག་ཀུན་མཉམ་ཚོགས་པའི་ཁ་ཐུག་ལས་ལན་འདི་ཚུ་ཏེ་དེ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི། ད་ནཱ་ལས་མར་ལན་ཕུལ་མི་འདི་འབྲུག་མཉམ་རུབ་ཚོགས་པ་ཨིན་མས་ཟེར་ཞུ་ནི་ལགས། ད་འདི་གུ་དྲི་བ་འདི་དང་པ་ར་འབྲུག་ཕུན་ཚོགས་པའི་ཁ་ཐུག་ལས་ལགས། ལགས་སོ། ད་རུང་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ང་བཅས་ར་ནཱ་འབྲུག་མཉམ་རུབ་ཚོགས་པ་ལུ་ལགས། ཏེ་སློབ་རིམ་བཅུ་པ་གི་ཏེ་ཀཊ་ཨོཕ་པོའིནཊ་གི་ཏེ་ནངས་པ་གི་ཤུལ་ནངས་པ་ལགས། ཏེ་བརྒྱ་ཆ་40་དེ་ཅིག་གི་སྐོར་ལས་ལགས། ཏེ་འདི་ཚུ་ཁ་གསལ་སྦེ་ཨ་ཙི་ཙི་ཞུ་གནང་ཟེར་ཞུ་ནི་ལགས། ལགས་སོ། ངེ་གི་ཧིང་གི་གཏམ་འདི་ར་ད་ནཱ་གིས་གསུང་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། ད་ང་བཅས་ག་ར་གིས་མ་མཁྱེནམ་མེད། ང་བཅས་ཉམ་ཆུང་འདི་ར་ཨིན། ཉམ་ཆུང་གི་ཨ་ལུ་འདི་ར་ཨིན། ཏེ་མི་མང་ཤོས་ཨ་ལུ་འདི་ར་ད་སློབ་རིམ་བཅུ་པ་ལས་11་པ་ནང་འཛུལ་ནི་ལུ་ཐོ་ཕོག་སྟེ་གིས་སྦེ་སྡོད་མི་འདི་ང་བཅས་ག་ར་གིས་ཤེས་ས་དང་མཁྱེན་ས་ཨིན། ཏེ་ཨ་ནི་འབདཝ་ད་ལུ་མི་མང་ཤོས་ར་ད་ཧ་ནཱ་ལས་འཐོན་སྡོད་དགོཔ་ལས་ང་བཅས་ག་ར་གིས་ཤེས་ས་ཨིན་མས། གཡུས་སྒོ་བཤལ་ཏེ་འབད་རུང་ཨ་ནེ་སྦེ་ར་ཨིན། ཁྲོམ་བཤལ་ཏེ་འབད་རུང་ཨ་ནེ་སྦེ་ར་མཐོངམ་མས་ཟེར་ཞུ་ནི་སྦེ་ཨིན། ཏེ་ཨ་ནི་འབདཝ་ད་ལུ་ཨ་ནི་ང་བཅས་ཀྱིས་བཏོན་བཏང་པ་ཅིན་ཏེ་ཨ་ནི་ཀཊ་ཨོཕ་པོའིནཊ་འདི་ཚད་འདི་ང་བཅས་ཀྱིས་བཏོན་བཏང་པ་ཅིན་ཏེ་ག་ར་ལུ་གིས་གོ་སྐབས་ཅིག་ཐོབ་པས། ཏེ་སློབ་རིམ་བཅུ་པ་དང་12་པ་ནང་བལྟ་ནི་གོ་སྐབས་ཐོབ་པས། ཨ་ནི་འབད་ནི་འདི་ང་བཅས་ཀྱིས་ནི་ཁས་བླངས་འབད་འབདཝ་ཨིན། དེ་འབདཝ་ད་ལུ་ད་དོགས་སེལ་བཟུམ་ཅིག་སྦེ་ལ་ལུ་གིས་ཨ་ནེ་སྦེ་དོགས་པ་ཟ་འོང་། ད་ག་ར་ད་སློབ་རིམ་བཅུ་པ་དང་12་ནང་ག་ར་ཕར་འཛུལཝ་ད་ལུ་ད་ང་བཅས་སྒེར་གྱི་སློབ་གྲྭ་ཚུ་ག་ཅི་འབད་ནི་ན་ཟེར་ཨ་ནི་དོགས་པ་ཅིག་སྦོམ་འོང་། དོགས་སེལ་བཟུམ་ཅིག་སྦེ་ནཱ་ལུ་ཞུ་དགོ་པས་ཟེར་ཞུ་ནི་སྦེ་ཨིན། ད་སྒེར་གྱི་སློབ་གྲྭ་ལུ་ད་ང་བཅས་ཀྱིས་གནམ་མེད་ས་མེད་ད་ང་བཅས་ཀྱི་ཁ་ཐུག་ལས་ད་ཞབས་ཏོག་སྦོམ་སྦེ་ར་ཕུལ་ནི་སྦེ་ཨིན་ཟེར་ཞུ་ནི་སྦེ་ཨིན། ག་ར་ད་སློབ་རིམ་11་12་པ་ནང་འཛུལཝ་ད་ལུ་ག་ར་ང་བཅས་ཀྱི་གཞུང་གི་ང་བཅས་ག་ར་གཞུང་གི་གཞི་རྟེན་མཁོ་ཆས་ཀྱི་ག་ར་ལངམ་སྦེ་མི་འོང་། ཨ་ནི་འབདཝ་ད་ལུ་ང་བཅས་ཀྱི་སི་ཀོ་ལར་ཤིཔ་བཟུམ་སྦེ་ཏེ་པ་རའི་ཝེཊ་སི་ཀུལ་ལུ་ཏེ་ང་བཅས་ག་ར་ཨ་ལོ་ཚུ་ཏེ་ང་བཅས་ཁོང་ལུ་རྒྱབ་སྐྱོར་སི་ཀོ་ལར་ཤིཔ་བཟུམ་སྦེ་སྤྲོད། དེ་ཙམ་ཅིག་མེན་པར་ཟེར་མི་རློབས་ཀྱི་རྒྱབ་སྐྱོར་ཏེ་སར་བིསི་མི་རློབས་ཀྱི་རྒྱབ་སྐྱོར་ཏེ་དེ་ལས་དེ་ཙམ་ཅིག་མེན་པར་ཞིནམ་ལས་དེ་ལས་ང་བཅས་ཁོང་ས་གོ་མ་ལངམ་ཅིག་ཡོད་པ་ཅིན་དེ་ལུ་ཡང་ང་བཅས་ཀྱིས་འཐུས་སྦེ་ཏེ་རྒྱབ་སྐྱོར་ཕུལ་ནི་གི་ང་བཅས་ཀྱིས་ག་ར་ལས་རིམ་སྒྲིང་སྒྲིང་སྦེ་བརྩམས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ་བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ད་དྲི་བ་འདི་མི་སེར་དམངས་གཙོ་ཚོགས་པ་གི་ཚོགས་པའི་ངོ་ཚབ་ཁ་ཐུག་ལས་ལགས། ལགས་སོ། ད་ཅི་ནཱ་གི་འགོ་ཁྲིད་སེ་ཤཱན་ནང་ལུ་ཏེ་མ་པ་འདི་ང་བཅས་ར་ག་ར་གིས་གཟིགས་ས་ལུ་ཨིན་ལགས། ད་2013་ལས་འགོ་བཙུགས་ཏེ་སྦེ་2018་ཀྱི་དུས་ཚོད་ནང་འཁོད་ནང་ལུ་ཕུན་ཚོགས་གླིང་གི་ཁྲོམ་འདི་ཏེ་ག་དེམ་ཅིག་ཡར་རྒྱས་བཏང་ཡི་ག་ལགས། ག་རི་རླུང་འཁོར་གྱི་ལམ་ལས་འགོ་བཙུགས་ཏེ་སྦེ་དེ་ལས་ང་བཅས་ར་མི་འདི་ཚུ་ཡར་དང་མར་འགྱོ་ས་གི་ལམ་གྱི་ཟུར་ཁ་གི་ལམ་འདི་ཚུ་ཏེ་དེ་ལས་ནཱ་ལས་ཕར་ལུ་ཏེ་འཐུང་ཆུ་འདི་ཚུ་ག་ར་ཏེ་མ་བཏུབ་བཏུབ་སྦེ་ར་ཏེ་ཕུལ་ཕུལཝ་ཡོད། ཏེ་འདི་ཅིག་འདི་ཏེ་རོགས་ནཱ་ལུ་ཁྲོམ་སྡེ་ཕུན་ཚོགས་གླིང་ཁྲོམ་སྡེ་ལུ་ཏེ་བཀའ་དྲིན་དགའ་ཚོར་བསམ་དགོ་ཟེར་ཞུ་ནི་ལགས། ཏེ་འདི་བཟུམ་སྦེ་ད་ཅི་ནཱ་གིས་ཏེ་ད་ག་ཅི་གསུང་ཡི་ག་ཟེར་བ་ཅིན་ད་ང་བཅས་ནཱ་ཕུན་ཚོགས་གླིང་ནང་ལུ་ཉེན་ཁ་ཅན་ལེ་ཤ་ར་ཡོད་ཟེར་ནཱ་གིས་གསུངས་ཏེ་ད་ཉེན་ཁ་ཅན་འདི་ག་ཅི་ཡོདཔ་ཨིན་ན་ཅིག་ཁ་གསལ་སྦེ་གསུང་གནང་ཚུགས་པ་ཅིན་བཀའ་དྲིན་ཆེ་ནི་མས་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ཏེ་ང་བཅས་ཉེན་ཁ་ཅན་སླབ་ད་ལུ་ད་ང་བཅས་ཨིང་སྐད་ནང་འབད་བ་ཅིན་རིསཀ་ཅིག་མས། ཏེ་ང་བཅས་ནཱ་ག་ཅི་ར་ཡོདཔ་ཨིན་ན་ད་ང་བཅས་ཀྱིས་མ་པ་ག་ར་མཁྱེན་ས་ཨིན། གཅིག་ཏེ་ང་བཅས་ར་ནཱ་ག་ར་གིས་མ་མཁྱེནམ་མེད། ཏེ་ནཱ་ང་བཅས་ས་མཚམས་ཀྱི་ཏེ་ང་བཅས་ར་ནཱ་ས་མཚམས་ཀྱི་ཁྲོམ་ཨིནམ་ལས་བརྟེན་ཏེ་ད་རུང་འདི་ཙམ་ཅིག་མེན་ལགས། ཏེ་ག་ར་ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་ག་ར་གོང་འཕེལ་འགྱོ་བའི་གི་གཞི་ནཱ་ལས་འབདཝ་ལས་བརྟེན་ཁྲོམ་ནཱ་ལས་འབད་བརྟེན་ཏེ་ག་ར་རྫོང་ཁག་20་གི་མི་ག་ར་ནཱ་འཛོམས། འདི་ཙམ་ཅིག་མེན། ཨ་ནི་འབདཝ་ལས་བརྟེན་ཏེ་དེ་ལས་ང་བཅས་ཀྱི་བཟོ་གྲྭ་ཁྲིམས་ཁང་ཆེ་བ་ཚུ་ག་ར་ནཱ་སྦེ་ཏེ་བར་མ་ཡང་ནཱ་སྦེ་ཆུང་མ་ཡང་ནཱ་སྦེ་འབདཝ་ད་ལུ་ཏེ་ཉེན་ཁ་སླབ་ད་ལུ་ཏེ་ཉེན་ཁ་ཅིག་ཏེ་ང་བཅས་ར་ནཱ་ཨིན་ཝའི་རོན་མེན་ཊལ་གི་ཉེན་ཁ་ཡང་ཨ་ནི་འདུག། གཉིས་པ་གི་ཐད་ཁར་འབདཝ་ད་ལུ་ཏེ་ང་བཅས་ནཱ་ག་ར་མི་འཛོམས་སྤུངས་ས་ལུ་ཏེ་འདྲཝ་མ་འདྲཝ་གི་ང་བཅས་ཀྱིས་ག་ར་གཟིགས་ས་ཨིན་མས། གཅིག་ཏེ་ང་བཅས་ནཱ་ཚོང་ག་དེ་སྦེ་འགྱོ་དོ་ག། འདི་ཙམ་ཅིག་མེན་པར་ཞིནམ་ལས་ང་བཅས་སྡོད་ནི་དེ་ལས་ང་བཅས་ནཱ་སྣུམ་འཁོར་གྱི་ལམ་ཡོད་ནི་འདི་ཡོད་ཟེར་གསུངམ་མས། དེ་འབདཝ་ད་ལུ་ཏེ་ད་ལྟོ་ཡང་ང་བཅས་ག་ར་གཟིགས་ས་ཨིན་མས། ཏེ་དྲོ་པ་ང་བཅས་དྲོ་པ་ཧ་སག་ལས་ཕར་ནཱ་ལས་ཕར་མ་འོང་པ་ཅིན་ག་དེ་སྦེ་ཏེ་ལམ་ཆད་དེ་ཡོད་ག་འདི་ང་བཅས་ག་ར་ཤེས་ས་ཨིན་མས། ཏེ་ཨ་ནི་འབདཝ་ལས་བརྟེན་ཏེ་ཁག་ཆེ་ཤོས་ཆེ་ཤོས་འདི་ར་ད་ང་བཅས་ར་ནཱ་ག་ར་འབྲུག་རྒྱལ་ཁབ་ཀྱི་མི་ནཱ་སྤུངས་ཏེ་ཡོད། དེ་ལས་ང་བཅས་ཀྱི་རྒྱལ་ཡོངས་ལས་ཕར་བཞུགས་མི་ག་ར་ང་བཅས་འབྲུག་པའི་མི་ཕར་ཡོད། ཨ་ནི་འབདཝ་ལས་བརྟེན་ད་ཨ་ནི་ཚུ་ང་བཅས་ཀྱི་ཉེན་ཁ་ཨ་ནི་ཚུ་ག་དེ་སྦེ་ད་སེལ་ཐབས་ ལུ་ག་དེ་སྦེ་འབད་དགོཔ་ཨིན་ན་འདི་ཡང་ང་བཅས་ཀྱི་མཉམ་རུབ་ཚོགས་པ་གིས་ད་གཙོ་བོ་གཙོ་བོ་ར་ད་ང་བཅས་རའི་ནཱ་ཁྱིམ་2500དེ་ཅིག་ཏེ་ང་བཅས་འབྲུག་རྒྱལ་ཁབ་ནང་རྐྱབ་སྟེ་གི་སྦེ་ཁོང་ཚུ་ག་དེ་སྦེ་ནང་ན་བཞག་ན་ཨ་ནི་གི་ང་བཅས་ཁས་བླངས་འབད་དེ་ཡོད་ཟེར་ཞུ་ནི་མས་ལགས། ལགས་སོ་བཀའ་དྲིན་ཆེ། ལགས་སོ་བཀའ་དྲིན་ཆེ་ལགས། ད་དྲི་བ་བཀོད་མི་འདི་འབྲུག་ཀུན་མཉམ་ཚོགས་པ་ཨིན་མས་ཞུ་ནི་ལགས། ཀུན་མཉམ་ཚོགས་པའི་ངོ་ཚབ་ཁ་ཐུག་ལས། ལགས་སོ། ང་རའི་དྲི་བ་འདི་པ་ས་ཁ་གི་ས་གོ་འདི་བཟོ་གྲྭ་འཕྲུལ་ཁང་གི་ས་གོ་ཅིག་འབདཝ་ལས་རང་བཞིན་གྱི་གནས་སྟངས་ཚུ་ལྕོགས་གྲུབ་ཞུ་མི་ལས་བརྟེན་མི་དང་སེམས་ཅན་གྱི་ཚེ་སྲོག་ལུ་གནོད་ཉེན་ཆེ་དྲགས་སྦེ་ཡོདཔ་ཨིནམ་ག་ར་གིས་མཁྱེན། དེ་ལས་ཉེན་སྲུང་གི་དོན་ལུ་ཐབས་ལམ་ག་ཅི་ར་མཛད་གནང་ནི་ཨིན་ན་འདི་གི་སྐོར་ལས་གསུང་གནང་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ད་འདི་དོན་ལགས། ད་ག་ར་གིས་མཁྱེན་ས་དང་ཤེས་ས་ཨིན་མས། ད་ང་བཅས་ཀྱི་ཁ་ཐུག་ལས་ཕྲང་ཕྲང་ས་ད་ལྟོ་ཨ་ནི་འབད་དེ་ཨིན་ཟེར་གྱི་མ་ཞུ་ངེ་མ། ད་སྡེ་པའི་གཞུང་ད་ལོ་ངོ་ཚུ་ཐམ་བཟུམ་མས། ཏེ་ཁོང་ཚུ་གིས་ག་དེ་སྦེ་ཕྱག་ལཱ་མཛད་ཡི་ག་ཏེ་ཞུ་ནི་མེད། ཏེ་ང་བཅས་ཁ་ཐུག་ལས་འབད་བ་ཅིན་ད་ང་གྲོས་སྟོན་གྱི་ལཱ་འབད་དེ་གི་སྡོདཔ་ད་ལུ་ད་ང་བཅས་ག་ར་བཟོ་གྲྭ་འཕྲུལ་ཁང་ཆེ་བ་ཚུ་ནང་ལུ་ད་ང་བཅས་ག་ར་འཛུལ་ལྟཝ་ཨ་ནི་འབདཝ་ད་ལུ་ཏེ་གནས་སྟངས་འདི་ཚུ་དྲག་གུ་ར་འདུག་ཟེར་ཞུ་ནི་སྦེ་ཨིན། ཕྲང་ཕྲང་ས་འཛུལ་སྦེ་ཏེ་ང་བཅས་ར་རང་བཞིན་གནས་སྟངས་འདི་ཨ་ནི་སྦེ་ཚུ་དྲག་འདུག་ཟེར་མནོ་སྟེ་ང་བཅས་བན་རྐྱབ་ད་པ་ཅིན་ཏེ་ང་བཅས་རྒྱལ་ཁབ་ལུ་ག་དེ་སྦེ་ཏེ་འོང་འབབ་ལུ་ཐོ་ཕོག་མི་ག་དེ་ང་བཅས་ཤེས་ས་དང་མཁྱེན་ས་ཨིན་མས། དེ་འབདཝ་ལས་བརྟེན་དེ་འབདཝ་ད་ལུ་ང་བཅས་ཀྱིས་ཏེ་རང་བཞིན་གནས་སྟངས་ཀྱི་ཏེ་ཁོང་གཙོ་གཙོ་ར་ཨ་ནི་འབྲུག་པ་གིས་སྦེ་ཏེ་ང་བཅས་ར་ཉེ་འདབས་ལུ་ཡོད་པའི་གི་གཡུས་སྒོ་ཚུ་ཏེ་ལོ་ཐོག་ལུ་ཐོ་ཕོག་པའི་གི་དཀའ་ངལ་འདུག་ཟེར་ཞུ་ནི་སྦེ་ཨིན། ཏེ་ཨ་ནི་འབདཝ་ད་ལུ་མཉམ་རུབ་ཚོགས་པ་གི་ཁ་ཐུག་ལས་ཏེ་ལེགས་ཤོམ་སྦེ་ཞིབ་དཔྱད་འབད་དེ་གི་སྦེ་ཚར་གཅིག་ལེགས་ཤོམ་ཞིབ་དཔྱད་འབད་དེ་གི་སྦེ་ཏེ་ང་བཅས་ར་ག་ར་མཉམ་རུབ་ཀྱི་ཐོག་ལས་ཏེ་ཁ་བཟོ་གྲྭ་འཕྲུལ་ཁང་གི་སྦྱིན་བདག་ཏེ་གཡུས་སྒོ་གི་ད་ག་ར་གོ་ཤེས་ཉན་ཤེས་དེ་ལས་ང་བཅས་ག་ར་ད་གཅིག་ཁར་སྡོད་དེ་གི་སྦེ་ཏེ་ང་བཅས་ར་ཁོང་ཚུ་ལུ་ག་དེ་སྦེ་ཏེ་གཞུང་ཁ་ཐུག་ལས་འཐུས་ག་དེ་སྦེ་ཕུལ་དགོཔ་ཨིན་ན། དེ་ལས་ཁོང་སྒེར་ཁ་ཐུག་ལས་ཁོང་ཕར་བཟོ་གྲྭ་འཕྲུལ་ཁང་གི་སྦྱིན་བདག་གི་འཐུས་ཁ་ཐུག་ལས་ཁོང་ཚུ་གི་ལུ་ག་ཅི་ག་དེ་སྦེ་འཐུས་ཕུལ་དགོཔ་ཨིན་ན། ཨ་ནི་ཚུ་ཐབས་ཤེས་གནས་སྐབས་ང་བཅས་ག་ར་མཉམ་རུབ་ཀྱི་ཐོག་ལས་ལཱ་འབད་ནི་ཨིན་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ད་འབྲུག་མཉམ་རུབ་ཚོགས་པ་གི་ཁ་ཐུག་ལས་ཏེ་ལན་ཕུལ་ནི་གི་གོ་སྐབས་འདི་ཡང་དེ་ཅིག་སྦེ་རྫོགསཔ་མས་ཟེར་ཞུ་ནི། ད་ནཱ་ལས་མར་ལན་ཕུལ་མི་འདི་འབྲུག་ཕུན་སུམ་ཚོགས་པ། དྲི་བ་འདི་དང་པ་ར་མི་སེར་དམངས་གཙོའི་ཚོགས་པའི་ཁ་ཐུག་ལས་བཀོད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་སོ་ལགས། ཏེ་ངེའི་དྲི་བ་ཟེར་སླབ་རུང་ར་ད་མཉམ་རུབ་ཚོགས་པ་གིས་འབད་བ་ཅིན་ད་ཀི་ལཱསི་སློབ་རིམ་10ལས་ཏེ་ད་ཀཊ་ཨོཕ་པོའིནཊ་འདི་མེད་པར་འབད་ཞིནམ་ད་ལུ་ཏེ་བརྒྱ་ཆ་ལས་40ཐོབ་སྟེ་ར་འབད་རུང་ར་ཏེ་ཡར་སེང་ནི་གི་ཡར་ཀི་ལཱསི་སློབ་རིམ་11ནང་བཏང་ནི་གི་གོ་སྐབས་ཡོད་ཟེར་མས། ཨ་ནི་གིས་ང་བཅས་ཀྱི་ཤེས་རིག་གི་སྤུས་ཚད་འདི་ལུ་ཕན་པ་དང་གནོད་པ་ག་དེ་སྦེ་ར་མཇལཝ་མས་ག་ཅིག་ནཱ་གིས་ཁ་གསལ་སྦེ་ཆུང་ཀུ་ཅིག་ལགས། ཏེ་ཕན་པ་འོང་ག་གནོད་པ་འོང་ག་ཨེམ་ཅིག་ཞུ་གནང་ཟེར་ཞུ་ནི་སྦེ། ལགས་སོ། ང་བཅས་མཉམ་རུབ་དམངས་གཙོའི་ཚོགས་པ་གིས་དྲི་བ་ཨ་ནི་བཟུམ་བཀོད་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་མ་པ་ཅིག་ལས་འབད་བ་ཅིན་ང་བཅས་ར་སློབ་གྲྭ་ནང་ཁུལ་ནང་ལུ་ཏེ་སློབ་རིམ་10པ་གི་ནང་ལྷོདཔ་ད་ལུ་ཏེ་མང་ཤོས་ཅིག་ར་རང་ཏེ་ཀཊ་ཨོཕ་པོའིནཊ་གི་ཐོག་ཏེ་ཏེ་ཁོང་ར་གི་ཏེ་ཆོས་ཡོན་ཏན་འདི་ཚུ་ཏེ་ལེགས་ཤོམ་སྦེ་བལྟ་འགྱོ་མི་ཚུགས་ཟེར་ཞུ་ནི་ལགས། ཏེ་འདི་ནང་ལུ་གཅིག་ལས་བལྟ་བ་ཅིན་ཕན་པ་ཡོད། གཅིག་ལས་བལྟ་བ་ཅིན་གནོད་པ་ཡོད་ཟེར་ཞུ་ནི་ལགས། ཏེ་ང་བཅས་ར་གཞུང་ནང་ལུ་ང་བཅས་ར་རྒྱལ་ཁབ་ནང་ལུ་ཏེ་འདི་བཟུམ་མའི་བཅའ་ཁྲིམས་བཟོ་སྟེ་སྡོད་པ་ཅིན་ཏེ་ང་བཅས་ར་ཏེ་སློབ་གྲྭ་ནང་གི་སློབ་ཕྲུག་འདི་ཚུ་ག་ཡང་ཏེ་ཆོས་ཡོན་ཏན་བལྟ་རུང་ཁོང་ར་རྩ་འགེངས་ཏེ་བལྟ་མི་འདི་ཚུ་ག་ར་མར་ཕབ་འགྱོ་ནི་གི་ཉེན་ཁ་ཡོད་ཟེར་ཞུ་ནི་ལགས། ཏེ་ག་ཅི་སྦེ་ཟེར་བ་ཅིན་ད་སློབ་རིམ་11པ་ལུ་10ལུ་ལྷོདཔ་ད་ལུ་ད་ང་བཅས་ཀཊ་ཨོཕ་པོའིནཊ་མེད། ད་འདི་བཟུམ་སྦེ་ང་བཅས་ནཱ་སྡོད་དགོཔ་ག་ནི་མིན་འདུག། དཔེ་ཆ་རྩ་འགེངས་བལྟ་དགོཔ་མིན་འདུག་ཟེར་སླབ་སྦེ་ཁོང་ག་ར་གིས་ད་ག་མནོ་སྦེ་འབད་འབད་ཨ་ནི་སྦེ་བཞུགས་འོང་ཟེར་ཞུ་ནི་ལགས། ད་ཨ་ནི་སྦེ་འགྱོཝ་ད་ལུ་ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ད་ཆོས་ཡོན་ཏན་གྱི་ཐད་ཁར་ནང་འབད་རུང་ད་ལཱ་གཡོག་གི་ཐད་ཁར་ནང་འབད་རུང་ད་ལཱ་ག་ཅི་ཡང་ལེགས་ཤོམ་སྦེ་འགྱོ་མི་བཏུབ་ཟེར་ཞུ་ནི་ལགས། ད་ཨ་ནི་བཟུམ་སྦེ་ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ད་འདི་བཟུམ་མའི་བཅའ་ཁྲིམས་ཅིག་བཟོ་ད་པ་ཅིན་གནམ་མེད་ས་མེད་ཉེན་ཁ་ཅིག་འོང་ནི་མས་ཟེར་ཞུ་ནི་ལགས། ད་ཕན་པ་འདི་ཞུ་བ་ཅིན་ལགས། ད་ནཱ་ང་བཅས་ར་མཉམ་རུབ་ཚོགས་པ་གིས་གསུངས་དོ་བཟུམ་སྦེ་ད་མི་ཉམ་ཆུང་གི་ལགས། ད་འདི་ཚུ་དཀའ་ངལ་འདི་མ་པ་ཡོད། ཧེ་མ་ལས་འགོ་བཙུགས་སྦེ་ཡོད་ཟེར་ཞུ་ནི་ལགས། ད་འདི་ཚུ་སེལ་ནི་གི་ཐབས་ཤེས་གནས་སྐབས་སོ་སོའི་བསྟུན་ཏེ་ད་ང་བཅས་ཀྱིས་ཕྱག་ཞུ་ཚུགས་ཟེར་ཞུ་ནི་ལགས། ཏེ་འདི་ནང་ར་ང་བཅས་སློབ་གྲྭ་གི་ཀཊ་ཨོཕ་པོའིནཊ་འདི་ད་ཨ་ནི་བརྒྱ་ཆ་40ནང་བཀལ་ད་པ་ཅིན་ད་ཁོང་ཡང་ཏེ་ཨེམ་ཆི་ཅིག་འབད་རུང་ད་ཁོང་དཔེ་ཆ་རྩ་འགེངས་སྦེ་ལྟ་མི་ཚུགས་ཟེར་ཞུ་ནི་ལགས། ད་ང་ལས་ཞུ་ནི་ཟེར་རུང་དེ་ཅིག་ལགས་སོ། བཀའ་དྲིན་ཆེ་ཡ་ལགས། ལགས་སོ། བཀའ་དྲིན་ཆེ་ལགས། ད་དྲི་བ་འདི་འབྲུག་ཀུན་མཉམ་ཚོགས་པའི་ཁ་ཐུག་ལས་མས་ཞུ་ནི་ལགས། ད་ང་རའི་དྲི་བ་འདི་མི་རང་རྐྱང་ལུ་ཚོང་འབྲེལ་གྱི་མེན་པར་མི་མང་ལུ་ཕན་པའི་ཚོང་འབྲེལ་ཡར་རྒྱས་གཏང་ནིའི་ཐབས་ལམ་དང་འཆར་གཞི་ཚུ་ག་དེ་སྦེ་ཡོད་ག་འདི་སྐོར་ལས་གསུང་གནང་ཟེར་ཞུ་ནི། ལགས་སོ། ད་ང་བཅས་མཉམ་རོགས་ད་འབྲུག་ཀུན་མཉམ་ཚོགས་པ་གིས་ད་དྲི་བ་ཨ་ནེམ་ཅིག་བཀོད་གནང་མི་འདི་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ད་ཚོང་འབྲེལ་གྱི་ཐད་ཁར་ནང་ལྷོདཔ་ད་ལུ་ལགས། ད་ང་བཅས་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་ད་གྲོང་གསེབ་ཀྱི་ནང་ལྷོདཔ་ད་ལུ་ད་གྲོང་གསེབ་ཀྱི་དོན་ལུ་མ་བཏུབ་བཏུབ་སྦེ་ང་བཅས་ཀྱིས་ད་དེ་བཟུམ་འཆར་གཞི་ཡོད་ཡོད་ཟེར་ཞུ་ནི་ལགས། ཨིང་སྐད་ནང་འབད་བ་ཅིན་ཨོར་ག་ནའིཛ་མར་ཀེ་ཊིང་ཟེར་སླབ་ཨིན་ལགས། ད་དེ་བཟུམ་ང་བཅས་ཀྱིས་ད་འཆར་གཞི་ཡོད་ཟེར་ཞུ་ནི་ལགས། ད་གྲོང་གསེབ་ཀྱི་མང་ཤོས་ད་འདི་ནང་དཀའ་ངལ་ག་ཅི་ཐོནམ་སྨོ་ཟེར་བ་ཅིན་ཁོང་ར་གིས་ད་འབྲས་བུ་ལཱ་ཁག་སྦེ་ད་ལཱ་ཁག་ཁོང་ར་དཀའཝ་སྤྱད་སྤྱདཔ་སྦེ་འབྲས་བུ་ཐོན་ཏེ་ར་འབད་རུང་ང་བཅས་ཁྲོམ་ཁ་ནང་ལྷོདཔ་ད་ལུ་ཁོང་ར་གི་ཚོང་འདི་ཚུ་ཁོང་ར་མནོ་མནོ་གི་ད་གོང་ནང་ལུ་མ་ཐོབ་པར་ཁོང་ལུ་གནམ་མེད་ས་མེད་དཀའ་ངལ་ཐོན་ཏེ་ཡོད་ཟེར་ཞུ་ནི་ལགས། ད་འདི་ཚུ་ནཱ་བུ་ཚུ་གིས་མ་ཤེས་དང་མ་མཁྱེནམ་ག་ནི་ཡང་མི་འོང་། ད་འདི་ཚུ་ག་ར་སེལ་བཏང་ནི་དོན་ལུ་ག་ར་ད་ཁོང་གི་དོན་ལུ་རྒྱབ་སྐྱོར་གྱི་དོན་ལུ་ལགས། ང་བཅས་ར་འབྲུག་ཕུན་སུམ་ཚོགས་པའི་ཁ་ཐུག་ནང་ལས་ཨོར་ག་ནའིཛ་མར་ཀེ་ཊིང་སླབ་མི་འདི་ང་བཅས་ར་ཕར་ཕྱི་རྒྱལ་ཁབ་དང་གཅིག་ཁར་ལགས། ད་འབྲུག་རྒྱལ་ཁབ་ནང་བཙོང་མ་ཚུགས་མི་ད་ཤིང་འབྲས་འབད་རུང་འདྲ་ཡང་ཅིན་ཚོང་ད་རྣམ་པ་མ་འདྲཝ་ཡོད་ལགས། ང་བཅས་ནཱ་འབྲུག་རྒྱལ་ཁབ་ནང་མ་འཛུལ་མི་ཡོད། ད་འདི་ཚུ་ག་ར་ང་བཅས་ར་ནཱ་འབྲུག་རྒྱལ་ཁབ་ནང་བཙོང་མ་ཚུགས་ཏེ་ར་འབད་རུང་ང་བཅས་ཕྱི་རྒྱལ་ཁབ་དང་གཅིག་ཁར་འབྲེལ་བ་འཐབ་སྟེ་ལགས། ཁོང་དང་གཅིག་ཁར་གོང་ཚད་ག་དེམ་ཅིག་འབད་ན་ཁོང་ལུ་རྒྱབ་སྐྱོར་ག་དེ་སྦེ་གནང་ན་གྲོང་གསེབ་ཀྱི་མི་ཚུ་ལུ་རྒྱབ་སྐྱོར་ག་དེ་སྦེ་གནང་ན་འདི་ཚུ་ང་བཅས་ག་ར་ད་ང་བཅས་ར་འབྲུག་ཕུན་སུམ་ཚོགས་པ་ནང་ལས་རྒྱབ་སྐྱོར་མ་བཏུབ་བཏུབ་སྦེ་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ་ལགས། ད་དྲི་བ་བཀོད་མི་མཇུག་ར་འབྲུག་མཉམ་རུབ་ཚོགས་པ་ལགས། ལགས་སོ། ད་འབྲུག་ཕུན་སུམ་ཚོགས་པ་ལུ་ད་དྲི་བ་ཅིག། ད་ནཱ་གི་ལྟ་བ་ཅིག་འབད་ལྟ་བ་ལྟཝ་འདྲཝ་ཅིག་འབད་བ་ཅིན་ད་འདྲ་མཉམ་དང་དྲང་བདེན་ཅིག་མེན། ད་ཨ་ནི་འབདཝ་ལས་བརྟེན་ད་ནཱ་ད་ང་བཅས་ར་ངོ་ཚབ་ཀྱིས་སྦེ་ཏེ་ང་བཅས་ནཱ་ཕུན་ཚོགས་གླིང་འདེམས་ཁོངས་བཟུམ་ཅིག་འབད་བ་ཅིན་འདྲ་མཉམ་དང་དྲང་བདེན་འབད་དགོ་པའི་ཁྲེན་ཚོད་ར་འབད་དགོ་པའི་གསུམ་དེ་ཅིག་ག་ཅི་ར་ཡོད་ག་ནཱ་གསུང་གནང་བ་ཅིན་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ལགས་སོ། ཏེ་དྲི་བ་བཀོད་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ཁག་ཆེ་བའི་དྲི་བ་ཅིག་ཨིན་ལགས། ང་བཅས་ཀྱི་ལྟ་བ་འདི་འབད་བ་ཅིན་འདྲ་མཉམ་དང་དྲང་བདེན་གྱི་ཐོག་ལས་ང་བཅས་ཕྱག་ཞུ་ནི་ཨིན་ལགས། ཏེ་འདྲ་མཉམ་དང་དྲང་བདེན་གྱི་ཐོག་ལས་ཕྱག་ཞུ་ནི་ཟེར་སླབ་ད་ལུ་ཏེ་རྣམ་པ་ལེ་ཤ་ཡོད་ཟེར་ཞུ་ནི་ལགས། ཕོ་དང་མོ་གི་བར་ན་ལས་འདྲ་མཉམ་དང་དྲང་བདེན་གྱི་ཐོག་ལས་ཕྱག་ལཱ་གནང་དགོ་ཟེར་ཞུ་ནི་ལགས། ཕོ་གིས་འབད་ཚུགས་མི་མོ་གིས་ག་ཅི་འབད་མ་ཚུགས་སྨོ། མོ་གིས་འབད་ཚུགས་མི་ཕོ་གིས་ག་ཅི་འབད་མ་ཚུགས། གནམ་མེད་ས་མེད་ང་བཅས་འབྲུག་རྒྱལ་ཁབ་ནང་ལུ་ད་ལྟོ་དཀའ་ངལ་དེ་བཟུམ་གྱི་ཁྱད་པར་ཅིག་འདི་ཡོད་ཟེར་ཞུ་ནི་ལགས། ཏེ་དེ་ཚུ་ག་ར་ཏེ་འདྲ་མཉམ་གྱི་དྲང་བདེན་གྱི་ཐོག་ལས་ལགས། ཏེ་གྲོང་གསེབ་ནང་འབད་བ་ཅིན་ལགས་ང་བཅས་ར་རྒས་ཤོས་དང་ན་གཞོན་ཚུ་གི་བར་ན་ཏེ་གནམ་མེད་ས་མེད་ཁྱད་པར་ཡོད་ཟེར་ཞུ་ནི་ལགས། ཏེ་ཁྱད་པར་ག་བཟུམ་ཅིག་སྨོ་ཟེར་བ་ཅིན་ད་ན་གཞོན་ཚུ་གིས་སླབ་མི་འདི་ཚུ་ང་བཅས་རྒས་ཤོས་ཚུ་གིས་དེ་བཟུམ་ཁྱོད་ཀྱིས་སླབ་མི་ག་ཅི་འགྱོ་མི་བཏུབ་ཟེར། ང་བཅས་གྲོང་གསེབ་ནང་ལུ་ང་བཅས་རའི་ལམ་ལུགས་ཟེར་མི་རྣམ་པ་མ་འདྲཝ་སྦེ་ལེ་ཤ་ཡོད། ཏེ་འདི་དང་འཁྲིལ་བའི་ང་བཅས་ར་ཕྱག་ལཱ་གནང་དགོ་ཟེར་ཁོང་གིས་ད་ཨ་ནི་ཁྱད་པར་ཅིག་ནི་དེ་ག་ར་ཏེ་དེ་ཚུ་མར་ཕབ་བཏང་ནི་གི་སྦེ་ཏེ་ང་བཅས་ར་འདྲ་མཉམ་དང་དྲང་བདེན་གྱི་ཐོག་ལས་ལགས། ཏེ་ནཱ་ཁྲོམ་ཁ་ནང་འབད་བ་ཅིན་ལགས། ཏེ་ལེ་ཤ་ཅིག་ར་ཏེ་ཁྲོམ་ཁ་ནང་ལུ་ཏེ་དཀའ་ངལ་ཐོན་ཏེ་ཡོད། ཏེ་དེ་ཚུ་ག་ར་ནཱ་བུ་གིས་མཁྱེན་ལགས། ཏེ་ཚོང་ཁང་ཆུང་ཀུ་ཚོང་ཁང་ཆུང་ཀུ་འབད་རུང་སྦོམ་འབད་རུང་ཏེ་འདི་ནང་ལུ་ཁྲལ་གྱི་ནང་ལུ་འབདཝ་ད་ལུ་ལགས། ཚོང་ཁང་ཆུང་ཀུ་ནང་འབདཝ་ད་ལུ་ཏེ་ཁོང་ལུ་ཏེ་འོང་འབབ་ཐོན་སའི་ས་གོ་ཏེ་མར་ཡོདཔ་འབད་ནི་གི་ལགས། ཏེ་ཁོང་ལུ་ཁྲལ་ཨ་ཙི་ཅིག་ཡར་བཀལ་དོ་ད་ལུ་ཏེ་ཏེ་འདྲ་མཉམ་གྱི་དྲང་བདེན་ཐོག་ལས་འགྱོ་མི་བཏུབ་པས་ཟེར་ཞུ་ནི་ལགས། ཏེ་དེ་ཚུ་ག་ར་ཏེ་ང་བཅས་རའི་ཁ་ཐུག་ལས་དེ་ཚུ་ག་ར་མར་ཕབ་བཏང་ནི་དང་རྒྱབ་སྐྱོར་གནང་ནི་གི་ཚ་གྱང་ང་བཅས་རའི་འབྲུག་ཕུན་སུམ་ཚོགས་པ་ནང་ལས་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ་ལགས། ད་དེ་ཅིག་སྦེ་ད་འབྲུག་ཕུན་སུམ་ཚོགས་པའི་གི་ཏེ་ལན་ཕུལ་ནི་གི་གོ་སྐབས་འདི་དེ་ཅིག་སྦེ་རྫོགསཔ་མས་ཟེར་ཞུ་ནི། ད་ལན་ཕུལ་མི་འདི་མི་སེར་དམངས་གཙོ་ཚོགས་པ་ལགས། ད་དྲི་བ་འདི་དང་པ་ར་འབྲུག་ཀུན་མཉམ་ཚོགས་པའི་ཁ་ཐུག་ལས་ལགས། ལགས་སོ། གལ་སྲིད་ནཱ་གི་ཚོགས་པ་བཙག་འཐུ་གྲུབ་འདྲཝ་ཅིག་འབད་བ་ཅིན་ཟླཝ་དྲུག་གི་ནང་འཁོད་ལུ་དཔལ་འབྱོར་ཡར་རྒྱས་དང་གོང་འཕེལ་གཏང་ནི་གི་དོན་ལུ་སྲིད་བྱུས་ཚུ་ག་ཅི་ར་བརྩམས་ཏེ་ཡོད་ག་གསུང་གནང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། དྲི་བ་ནི་ལེགས་ཤོམ་སྦེ་བཀོད་གནང་མི་འདི་ལུ་ལགས། ཏེ་ད་དཔལ་འབྱོར་གོང་འཕེལ་ཟེར་སླབ་ད་ལུ་ཏེ་དཔལ་འབྱོར་གོང་འཕེལ་གཏང་དགོཔ་བཟུམ་ཅིག་འབད་བ་ཅིན་ཏེ་ཟླཝ་དྲུག་གི་ནང་འཁོད་ནང་ལུ་དཔལ་འབྱོར་གོང་འཕེལ་གཏང་དགོཔ་འདི་མ་པ་ལེ་ཤ་ར་ཡོད། ཏེ་དེ་འབདཝ་ད་ལུ་ཏེ་ད་ང་བཅས་ཀྱི་ཁྲོམ་ཁ་ལུ་རྐྱངམ་ཅིག་མེན་པར་ཞིནམ་ད་ད་གྲོང་གསེབ་ནང་ཕར་གྱི་དཔལ་འབྱོར་གོང་འཕེལ་གཏང་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ཏེ་ད་ཟླཝ་དྲུག་གི་ནང་འཁོད་ནང་ར་ཏེ་ད་ང་ ང་བཅས་ཀྱིས་གཞུང་སྐྱོང་ནི་གོ་སྐབས་ཐོབ་བཟུམ་ཅིག་འབད་བ་ཅིན་འདི་ག་དེ་སྦེ་འབད་ནི་སྨོ་ཟེར་བ་ཅིན་ང་བཅས་ར་གི་ད་ལྟོ་རྒེད་འོག་འདི་ཚུ་ནང་ལུ་ཕར་ལུ་ག་ར་སོ་ནམ་ཚོང་ཁང་བཙུགས་ཏེ་སྦེ་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་རྒེད་འོག་འདི་ཡོད་པ་ལས་བརྟེན་ཏེ་གིས་སྦེ་ཏེ་ཨ་ནི་ལས་མི་སེར་འདི་ཚུ་གིས་སོ་ནམ་ལས་ཐོན་མི་གི་ཐོན་སྐྱེད་ག་ཅི་ར་ཐོན་ཏེ་ར་འབད་རུང་ར་ང་བཅས་ཀྱི་གཞུང་གིས་ད་མི་སེར་གྱིས་འདི་ལཱ་ཁག་སྦེ་འབག་སྟེ་སྦེ་ཁྲོམ་ཁར་འོང་མ་དགོ་པར་འབད་ཞིནམ་ད་ལུ་ཏེ་ཁྲོམ་འདི་ར་སོ་ནམ་ཚོང་ཁང་འདི་ནང་བསྐྱལ། འདི་མེན་ཏེ་ར་འབད་རུང་ར་ད་ཁོང་ར་གཡུས་སྒོ་རེ་རེ་ནང་ལས་ཏེ་ད་འདི་གཡུས་སྒོ་རེ་རེ་ནང་ལས་ཁོང་ར་ད་ག་རི་གི་ཏེ་ད་ཁུར་ཆ་སྦེ་ལོང་ཚུགསཔ་བཟུམ་ཅིག་འབད་བ་ཅིན་ད་གཡུས་སྒོ་རེ་རེ་ནང་ར་འོང་ནི་གི་ནང་ལས་ར་ཏེ་འཐུ་འོང་ནི་གི་ཨ་ནི་ཁས་བླངས་ཡོད་ཟེར་ཞུ་ནི། ཏེ་དེ་སྦེ་ཡོད་ཟེར་སླབ་དགོ་མི་འདི་ག་ཅི་སྨོ་ཟེར་བ་ཅིན་ད་ང་བཅས་རྒེད་འོག་ལྟེ་བ་གི་ལམ་འདི་ཚུ་ཡང་ག་ར་བཙུགས་ནི་བཏང་། དེ་ལས་ཏེ་འདི་མ་ཚད་ཏེ་གཡུས་སྒོ་སོ་སོ་ནང་ཕར་གྱི་སོ་ནམ་ཞིང་ལམ་འདི་ཚུ་ཡང་ག་ར་སྤུས་ཚད་དང་ལྡན་ཏོག་ཏོ་སྦེ་ཡོད་པ་ལས་བརྟེན་ཏེ་གིས་སྦེ་ཏེ་ད་འདི་གནམ་དགུན་ཙམ་ཅིག་མེན་པར་ད་གནམ་བྱཱར་ཡང་ད་ལྟོ་ཏེ་རླུང་འཁོར་འདི་ཚུ་ལེགས་ཤོམ་སྦེ་འགྲོ་འགྲུལ་འབད་དེ་ཡོད་པ་ལས་བརྟེན་ཏེ་གིས་སྦེ་ཏེ་ད་ང་བཅས་ཀྱིས་འདི་འབད་ཚུགས་ཟེར་ཞུ་ནི་ལགས། ཨ་ནི་སྦེ་འབདཝ་ད་ལུ་ད་དཔལ་འབྱོར་འདི་གོང་འཕེལ་གཏང་དགོཔ་བཟུམ་ཅིག་འབད་བ་ཅིན་འདྲ་མཉམ་དང་ཨ་ནི་དྲང་བདེན་སྦེ་གཏང་དགོཔ་བཟུམ་ཅིག་འབད་བ་ཅིན་དང་པ་ར་ང་བཅས་ཀྱི་གྲོང་གསེབ་ཀྱི་མི་སེར་འདི་ཚུ་ཏེ་ལག་པར་བཤེད་དེ་ཡར་ལྷོང་དགོཔ་འདི་ཁག་ཆེ་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་སྦེ་ཟླཝ་དྲུག་གི་ནང་འཁོད་ནང་ལུ་ང་བཅས་ཀྱིས་དང་པ་ར་བརྩོན་ཤུགས་འདི་འདི་འབདཝ་ད་ད་བརྩོན་ཤུགས་འདི་ང་བཅས་ཀྱིས་ད་གྲོང་གསེབ་ནང་རྐྱངམ་ཅིག་བཀོད་ནི་ཟེར་སླབ་ད་ལུ་ད་ར་ཏེ་ད་ཚོང་ལས་གཞན་མི་འདི་ཚུ་ལུ་ཡང་ཏེ་རྒྱབ་སྐྱོར་མི་འབད་ནི་གི་དེ་བཟུམ་རྩ་དང་སྤུ་ལས་ར་མེན་ཟེར་ཞུ་ནི་ལགས། ཏེ་འདི་ཏེ་ཚོང་ལས་འདི་ང་བཅས་དམངས་གཙོ་ཚོགས་པ་གིས་ལོ་ལྔ་གཞུང་སྐྱོང་བའི་གི་སྐབས་འདི་ལུ་ཏེ་ཚོང་ལས་ནང་ལུ་ག་དེ་སྦེ་ཕྱག་ཞུ་ཡི་ག་ནཱ་ཡོངས་ཀྱིས་ར་མཁྱེན་ཟེར་ཞུ་ནི་ལགས། ཧེ་མ་ལུ་ང་བཅས་ཀྱིས་ལུ་ཏེ་ད་སྐྱིན་འགྲུལ་མ་ཐོབ་པར་ཡོད། དེ་ལས་ཕྱི་ལས་ཀྱི་ནང་འདྲེན་ནང་ཚོང་འབད་མ་བཅུག་པར་བཀག་དམ་འབད་དེ་ཡོད། འདི་ཚུ་ག་ར་སེལ། ད་རུ་པི་གི་དཀའ་ངལ་འདི་ཚུ་ག་ར་སེལ། ད་ག་ར་ད་ལྟོ་ཏེ་ལེགས་ཤོམ་སྦེ་འགྱོ་སྟེ་གིས་སྦེ་ང་བཅས་ར་གི་ཏེ་ད་ལགས་བཀའ་དྲིན་ཆེ་ལགས། ད་མ་མཇུག་ལུ་ཞུ་ནི། ལགས་བཀའ་དྲིན་ཆེ་ལགས། ད་དྲི་བ་བཀོད་མི་འདི་མཉམ་རུབ་ཀྱི་ཁ་ཐུག་ལས་ལགས། ལགས་སོ་བཀའ་དྲིན་ཆེ་ལགས། ད་ཏེ་དྲི་བ་འདི་ད་ང་བཅས་ག་ར་གིས་མཁྱེན་ས་ཨིན་མས། ད་མི་སེར་དམངས་གཙོ་ཚོགས་པ་གིས་ཏེ་ལོ་ལྔ་གི་རིང་ལུ་ད་མི་སེར་གྱིས་ཁོང་ལུ་ཕྱག་ཞུ་ནི་གི་གོ་སྐབས་གནང་ཡི། གནངམ་ད་ལུ་ད་པ་ཝར་ཊི་ལུ་གཙོ་གཙོ་ར་ནཱ་གིས་མ་མཁྱེནམ་མིན་འདུག། ད་ཅི་ང་བཅས་རྒྱལ་ཁབ་འདི་ཏེ་མང་ཤོས་ར་ད་རྒྱབ་པ་ད་རྒྱ་སྐྱེད་འབད་ནི་གི་ད་ས་གོ་གནམ་མེད་ས་མེད་མེད་དེ་འབད་རུང་མེད་ཟེར་ཞུ་ནི་སྦེ་ཨིན། ད་ཨ་ནི་འབདཝ་ད་ལུ་ད་ནཱ་གིས་ད་ལོ་ལྔ་གི་རིང་ལུ་ད་པ་ཝར་ཊི་ལར་མ་བཏུབ་བཏུབ་སྦེ་ནཱ་གིས་ག་ཏེ་ད་གནང་ཚར་ཡི་ཟེར་ཞུ་ནི་སྦེ་ཨིན། ནཱ་གིས་ཁས་བླངས་ཟེར་ད་འཁྲིལཝ་ད་ལུ་ད་ཨ་ནི་འབདཝ་ད་ལུ་དུས་ཅི་གལ་སྲིད་ག་དེམ་ཅིག་སྦེ་ནཱ་གིས་བཙག་འཐུ་གྲུབ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་ནཱ་ཕར་ཚུར་ལས་ཕར་འབད་རུང་ཕུན་ཚོགས་གླིང་གདོང་སྣ་མེ་ཏོག་ཁ་ག་ཏེ་འབད་རུང་ཏེ་ང་བཅས་རའི་པ་ཝར་ཊི་ལར་བཙུགས་ས་གནམ་མེད་ས་མེད་མེད། ཨ་ནི་འབདཝ་ད་ལུ་ད་ནཱ་གིས་འཆར་གཞི་ག་དེ་སྦེ་བརྩམས་ཏེ་ཡོད་ག། ཏེ་ཡང་ན་པ་ཝར་ཊི་ལར་ད་རུང་ཡོད་མི་ག་དེ་སྦེ་འབད་ནི་ཨིན་ན། ཨ་ནི་གི་ད་ནཱ་གིས་དུམ་གྲ་ཅིག་གསུང་ཚུགས་པ་ཅིན་མི་སེར་རའི་སེམས་དགའ་ནི་མས་ཟེར་ཞུ་ནི་སྦེ་ཨིན་ལགས། ལགས་སོ་བཀའ་དྲིན་ཆེ། ལགས་སོ། དྲི་བ་ལེགས་ཤོམ་བཀོད་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཨིན་ང་བཅས་ཀྱི་ད་དམངས་གཙོ་ཚོགས་པ་གིས་ལོ་ལྔ་གཞུང་སྐྱོང་བའི་སྐབས་སུ་ལུ་ཏེ་རྒེད་འོག་རེ་རེ་ནང་ལུ་ཏེ་མ་པ་བསྡོམས་ཀྱིས་ད་པ་ཝར་ཊི་ལར་1200དེ་ཅིག་བཀྲམ་སྤེལ་འབད་ཡི་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ད་ད་ལྟོ་འབད་ག་ལས་ཏེ་རྒེད་འོག་རེ་རེ་ནང་ལུ་པ་ཝར་ཊི་ལར་ལྔ་ལྔ་ཡོད་ཡོད་ཟེར་ཞུ་ནི། ད་ཅི་འདི་ང་བཅས་འབྲུག་མི་ཡོངས་ཀྱིས་མཁྱེན་དགོཔ་འདི་ག་ཅི་ཁག་ཆེཝ་སྨོ་ཟེར་བ་ཅིན་ང་བཅས་ཀྱིས་ད་ཨ་ནི་པ་ཝར་ཊི་ལར་འདི་བཀྲམ་སྤེལ་འབདཝ་ལུ་ང་བཅས་ཁས་བླངས་གསལ་བསྒྲགས་ནང་ཡོད་ཟེར་སླབ་སྟེ་སྦེ་བཀྲམ་སྤེལ་འབདཝ་ད་ལུ་གཞུང་གི་རྒྱུ་དངུལ་ནང་ལས་བཏང་སྟེ་གིས་སྦེ་བཏང་བཏངམ་མེན་ཟེར་མི་འདི་དེ་མཁྱེན་དགོ་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ཏེ་རུང་ཕར་གནང་སྦྱིན་གྱི་ཐོག་ལས་ཏེ་རུང་ཇ་པཱན་གཞུང་གིས་ཏེ་ང་བཅས་ཨ་ནི་སྲིད་བྱུས་འདི་ལེགས་ཤོམ་ཨིན་པས་ཟེར་སླབ་སྟེ་སྦེ་ཁོང་ར་གི་རྒྱབ་སྐྱོར་གྱི་ཐོག་ལས་སྦེ་ང་བཅས་ཀྱིས་བཀྲམ་སྤེལ་འབད་ཡི་ཟེར་ཞུ་ནི་ལགས། ད་གཉིས་པ་སོངམ་ད་ལུ་ད་འདི་ག་དེ་སྦེ་ལཱ་བཀོད་ནི་ཨིན་ན། ཏེ་འདི་ང་བཅས་ཀྱི་འཆར་གཞི་འདི་ཚུ་ག་ར་ལེགས་ཤོམ་སྦེ་བཟོ་སྟེ་ཡོད་ཡོད་ཟེར་ཞུ་ནི་ལགས། ག་དེ་སྦེ་སྨོ་ཟེར་བ་ཅིན་ཏེ་ད་ང་བཅས་ར་མ་པ་ག་གིས་མཁྱེན་ཚར་ལོ་ཨིན། ང་བཅས་ར་གི་ད་འབྲུག་རྒྱལ་ཁབ་འདི་ཏེ་གངས་ཚུ་ཨ་ནི་གངས་རི་གི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་པ་ཝར་ཊི་ལར་འདི་ཚུ་ཏེ་བཏང་ཚུགས་པར་ལཱ་ཁག་ཡོད། དེ་འབདཝ་ད་ལུ་པ་ཝར་ཊི་ལར་ཆེ་ཆུང་ཡོད་ཟེར་ཞུ་ནི་ལགས། དང་པ་ར། གཉིས་པ་སོངམ་ད་ལུ་ད་ནཱ་ལས་ཕར་ལུ་ང་བཅས་ཀྱིས་ག་ཅི་འབད་ནི་འཆར་གཞི་ཡོདཔ་སྨོ་ཟེར་བ་ཅིན་ད་ཞིང་ཨ་ནི་སྦེ་ས་ཞིང་གད་པ་གུ་ལུ་སྦེ་ཡོད་མི་འདི་ཚུ་ད་འདི་ཧེ་མ་ལས་ར་ང་བཅས་ཀྱིས་འདི་ལས་འགུལ་འདི་ཕར་བཀྲ་ཤིས་གཡང་རྩེ་ལས་སྦེ་འགོ་བཙུགས་ཡི་ཟེར་སླབ་ནི་ལགས། ཐོང་བཟོ་ནི་འདི་ལགས། ད་ཞིང་ག་ར་གཙོ་བོ་གཉིས་གཉིས་གསུམ་གསུམ་གྱི་བར་ན་གི་ཞིང་འདི་ཚུ་ཆུང་ཀུ་ཆུང་ཀུ་སྦེ་ཡོད་མི་འདི་ཚུ་ཏེ་ག་ར་སྤྱི་བསྡོམས་རྐྱབ་སྦེ་སྦོམ་སྦེ་བཟོ་ཞིནམ་ད་ལུ་ཏེ་མི་སེར་ཡོངས་ལུ་ཕན་པས་ལགས། ག་སྦེ་ཟེར་བ་ཅིན་ཨ་ནི་འབདཝ་ད་ལུ་ཏེ་འདི་བཟོཝ་ད་ལུ་སྟབས་མ་བདེཝ་མི་འཐོན། ག་ཅི་སྨོ་ཟེར་བ་ཅིན་རང་གི་ས་ག་དེམ་ཅིག་ཡོདཔ་ཨིན་ན་རང་གི་ས་གོ་ག་དེམ་ཅིག་ཡོདཔ་ཨིན་ན་འདི་རང་གིས་ཤེས། ཨ་ནི་འབདཝ་ད་ལུ་དེ་ནང་ལུ་པ་ཝར་ཊི་ལར་གྱིས་སྦེ་རྨོ་སྟེ་གིས་སྦེ་ཏེ་ང་བཅས་ཀྱིས་ད་ད་རེས་ནངས་པ་གི་འཕྲུལ་ཆས་འདི་ཚུ་ལག་ལེན་འཐབ་སྟེ་འབད་བ་ཅིན་ཏེ་ད་ཐོག་ནང་ལས་ཀྱི་ཐོན་སྐྱེད་འབད་རུང་མི་འདྲ། ཏེ་ཨ་ནི་འདི་གཞུང་གི་ཁ་ཐུག་ལས་ཨིན་ཅི་མིན་ཅི་མི་སེར་ལུ་འདི་གྲོགས་རམ་འདི་ཕུལ་ར་ཕུལ་དགོ་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ་ལགས། ལགས་སོ་བཀའ་དྲིན་ཆེ་ལགས། ད་དྲི་བ་བཀོད་མི་འདི་འབྲུག་ཕུན་ཚོགས་པ་ལགས། ལགས་སོ། ད་རུང་ར་གོ་སྐབས་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ར་མཉམ་རོགས་དམངས་གཙོ་ཚོགས་པ་ལུ་ལགས། རྫོང་ཁག་20གི་རྒེད་འོག་205ནང་ལུ་ལགས། ཏེ་རྒེད་འོག་གི་ཏེ་གཞུང་ལམ་འདི་ནང་ལུ་ཏེ་རྩི་ནག་བཏང་ནི་ཟེར་ཁོང་གིས་ཁས་བླངས་གསལ་བསྒྲགས་ནང་དེ་སྦེ་ཕུལ་ཏེ་ཡོད་པ་ལགས། ཏེ་ཡོད་དེ་ར་འབད་རུང་ཏེ་རྒེད་འོག་ལེ་ཤ་ཅིག་ནང་ལུ་ཁོང་རྩི་ནག་བཏང་མ་ཚུགས་པས་ཟེར་ཞུ་ནི་ལགས། ཏེ་འདི་ཚུ་ག་ཅི་གི་རྐྱེན་ལས་ཨིན་ན། གནས་བབ་ག་ཅི་ལས་བརྟེན་ཏེ་ཁོང་གིས་འབད་མ་ཚུགསཔ་ཨིན་ན། ཡང་ན་ང་བཅས་འབྲུག་རྒྱལ་ཁབ་ཀྱིས་མ་དངུལ་མ་ལངམ་ཨིན་ན། ཡང་ན་མི་ཚུ་གི་དཀའ་ངལ་གྱི་ཐོག་ལས་སྦེ་ཁོང་གིས་ཕྱག་ཞུ་མ་ཚུགསཔ་ཨིན་ན། དེ་ཚུ་ག་ར་ཁ་གསལ་སྦེ་ཞུ་གནང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། དྲི་བ་ལེགས་ཤོམ་བཀོད་གནང་མི་འདི་ར་ལགས། ད་དང་པ་ར་ཏེ་ང་བཅས་ར་འབྲུག་མི་ཡོངས་ཀྱིས་མཁྱེན་དགོཔ་འདི་ག་ཅི་ཁག་ཆེ་བ་ཟེར་བ་ཅིན་ཏེ་སྔོན་མ་ལས་བཟོ་སྟེ་ཡོད་མི་གི་ད་རྒེད་འོག་ལྟེ་བ་གི་ལམ་འདི་ཚུ་ཏེ་ད་གཡུས་ཁ་ལུ་ལམ་མ་ལྷོད་ནུག་ག་ཟེར་སླབ་པ་ཅིན་ཏེ་རི་ག་ཡང་མཐོངམ་དེ་དང་ཞིང་ག་ཡང་མེདཔ་དང་ལྷོད་ནུག་ག་ཟེར་སླབ་པ་ཅིན་དེ་ནང་ལུ་རླུང་འཁོར་འགྱོ་མ་བཏུབ། ཨ་ནི་འབདཝ་ད་ལུ་རླུང་འཁོར་གྱི་ལམ་རྩིས་ནས་བཏང་དགོ་པས། འབདཝ་ད་རྒེད་འོག་ལྟེ་བ་གི་ལམ་འདི་ང་བཅས་ཀྱིས་དེ་ནང་ལུ་ཏེ་མི་སེར་འདི་ཚུ་གིས་གནམ་མེད་ས་མེད་རྒྱུན་འགྲུལ་འཐབ་དགོཔ་ལས་བརྟེན་ཏེ་གིས་སྦེ་འདི་ཚུ་ཏེ་ད་མཐའ་ཟུར་གྱི་ལམ་ཨིན་པས་ཟེར་སླབ་སྟེ་སྦེ་རྒྱ་ཆུང་ཀུ་སྦེ་བཟོ་བཞག་ད་པ་མི་བཏུབ་པས་ཟེར་ཞུ་ནི་ལགས། དེ་ནང་ལུ་མར་མི་སེར་ཕར་ཚུར་འགྲོ་འགྲུལ་འབད་མི་འདི་ཚུ་ལུ་ཚེ་སྲོག་ལུ་ཉེན་ཁ་མེདཔ་སྦེ་ཏེ་ཕར་ཕུལཝ་ད་ལུ་མགུ་བཏབ་པ་འདི་མགུ་ཆུ་དང་གདོང་བཏབ་སྦེ་ཕུལ་དགོཔ་འདི་ཁག་ཆེ། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་འབད་ཚུགས་ཚུགསཔ་འདི་ག་ར་རྩིས་ནས་བཏང་ཚར་ཡི་ཟེར་ཞུ་ནི་ལགས། ཏེ་འབད་མ་ཚུགས་མི་འདི་ཚུ་རྩིས་ནས་བཏང་མ་ཚུགས་མི་འདི་ཚུ་ད་ལྟོ་གོང་ལུ་ཞུ་དོ་བཟུམ་སྦེ་ཏེ་ལམ་འདི་སྤུས་ཚད་དང་ལྡནམ་སྦེ་མེད་པ་ལས་བརྟེན་ཏེ་གིས་སྦེ་ཏེ་འདི་ལམ་འདི་རྒྱ་སྐྱེད་བཏང་དགོ་པས་ཟེར་ཞུ་ནི་ལགས། དང་པ་ལམ་རྒྱ་སྐྱེད་བཏང་། ལམ་རྒྱ་སྐྱེད་བཏང་ཚར་བའི་ཤུལ་ལུ་ཏེ་ཡར་ལས་མར་ལས་རི་སྤུ་གངས་སྤུ་ཨ་ནི་བཟུམ་རྡོ་སྤུ་ཨ་ནི་བཟུམ་སྦེ་འབད་བའི་སྒང་ལས་ས་ཕྱགས་ལེན་དགོ་པས་ལགས། ད་ས་ལེགས་ཤོམ་སྦེ་ཕྱགས་ལེན་མ་ཚུགས་པའི་སྔོན་མ་ལས་ང་བཅས་ཀྱིས་འདི་རྩིས་ནས་འདི་བཏང་འདི་བཏང་དོ་བཟུམ་ཅིག་འབད་བ་ཅིན་ཏེ་རྩིས་ནས་བཏང་ཡི་ཟེར་སླབ་སྟེ་སེམས་དགའ་ནི་རྐྱངམ་ཅིག་མེན། འདི་གིས་མི་སེར་ལུ་ཕན་མི་ཐོགས་པས་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་དེ་ནང་ལས་མར་ལུ་ང་བཅས་ཀྱིས་འཆར་གཞི་12པ་ནང་ལུ་ག་དེ་སྦེ་བཙུགས་བཞག་སྟེ་སྦེ་ཡོདཔ་སྨོ་ཟེར་བ་ཅིན་ཨ་ནི་ལཱ་འདི་ཚུ་ག་ར་འཕྲོ་མཐུད་དེ་གིས་སྦེ་འབད་ནི་གི་དོན་ལས་འཆར་གཞི་ནང་མ་བཏུབ་བཏུབ་སྦེ་བཀོད་དེ་ཡོད། འདི་ཏེ་ཏན་ཏན་སྦེ་མ་དངུལ་ལས་གྲ་སྒྲིག་སྦེ་ར་བཞག་སྟེ་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ད་ཤུལ་མ་གི་གཞུང་འདི་དམངས་གཙོ་ཚོགས་པ་ལུ་བཅང་ནི་གོ་སྐབས་ཐོབ་བཟུམ་ཅིག་འབད་བ་ཅིན་འདི་ང་བཅས་ཀྱིས་ད་དེ་སྦེ་ར་ཏེ་ལག་ལེན་འཐབ་སྟེ་འབད་ནི་གི་ཁས་བླངས་ཡོད། འདི་མེན་པར་ཏེ་གཞུང་གཞན་མི་གིས་བཅང་སྟེ་སྦེ་ཡར་སོངམ་བཟུམ་ཅིག་འབད་བ་ཅིན་ཏེ་ཁོང་ར་གིས་འདི་ཁས་བླངས་ཟེར་ལས་འདི་ལེགས་ཤོམ་འདུག་ཟེར་མནོ་བ་ཅིན་ང་བཅས་ཀྱིས་དེ་སྦེ་བརྩམས་བཞག་མི་འཆར་གཞི་འདི་ལེགས་ཤོམ་འདུག་ཟེར་མནོ་བ་ཅིན་ཁོང་ར་གིས་འཕྲོ་མཐུད་དེ་ར་མཛད་ཚུགས་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ད་ལྟོ་འདི་ནང་ལུ་ད་འདེམས་ང་བཅས་ར་ཚོགས་པའི་ངོ་ཚབ་བཞི་ཆ་ར་གི་ཁ་ཐུག་ལས་ཏེ་དྲི་བ་དྲིས་ལན་གྱི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན་ཟེར་ཞུ་ནི། ད་ང་བཅས་ཀྱིས་ད་ཅི་གོང་ལུ་ཞུ་དོ་བཟུམ་ཨིན་ལགས། ད་ནཱ་ལས་དོན་ཚན་གཉིས་པ་འདི་ཨིན་ལགས། དོན་ཚན་གཉིས་པ་འདི་ཏེ་བརྗོད་དོན་གྱི་ཐོག་ལུ་སྦེ་ཏེ་ཧེ་མ་ར་སྐར་མ་3 གྱི་ཏེ་བརྗོད་དོན་གྱི་ཐོག་ལུ་ངོ་སྤྲོད་ཕུལ་ནི། དེ་ལས་འདི་རྟིང་བདའ་སྟེ་གིས་སྦེ་ཏེ་དྲི་བ་དྲིས་ལན་གྱི་ལས་རིམ་འདི་ཨིན་ཟེར་ཞུ་ནི་ལགས། ད་ད་རིས་ཀྱི་སྤྱིར་བཏང་གི་བརྗོད་དོན་འདི་ལགས། ཏེ་ངན་ལྷད་གུ་ཨིན་ཟེར་ཞུ་ནི་ལགས། ད་འདི་གི་དོན་ཚན་འདི་ལགས། ད་ཨ་ནཱ་ལུ་ཅིག་ཞུ་བ་ཅིན་ལགས། ད་ང་བཅས་བརྗོད་དོན་གཅིག་གི་འོག་ལུ་ཏེ་ཡན་ལག་གི་བརྗོད་དོན་བཞི་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ལས་ད་འདི་གི་ཨང་གྲངས་ཅིག་གསུང་གནང་ཤིག་ལགས་ང་ལུ། ཨང་གསུམ་པ་ཨིན་མས། ཨང་གསུམ་པ་ལགས། ལགས། ད་ངོ་སྤྲོད་ཅིག་ང་ར་གིས་ཞུ་བ་ཅིན་ད་འདི་ལ་ལུ་ཅིག་ང་བཅས་ར་ཏེ་རྫོང་ཁ་གི་ཡིག་ཐོག་ལས་ཏེ་ལེགས་ཤོམ་སྦེ་གོ་བ་ལེན་མ་ཚུགསཔ་ད་ཨ་ནི་སྦེ་ཡོད་སྲིད་པས་ལགས། ལ་ལུ་ཅིག་ཨ་ནི་འབདཝ་ལས་ང་བཅས་ཀྱིས་ད་བརྗོད་དོན་འདི་ཚུ་ག་ར་རྫོང་ཁ་གཅིག་གི་ཐོག་ལུ་རྐྱངམ་ཅིག་མེན་པར་ཨིང་སྐད་ཀྱི་ཐོག་ལུ་ཡང་ཏེ་དེ་སྦེ་ཕུལ་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ད་ཨང་གསུམ་པ་འདི་འབད་བ་ཅིན་ལགས། ངན་ལྷད་ཀྱི་དབྱེ་བ་ནང་ལུ་ག་ཅི་ར་ཚུདཔ་ཨིན་ན་ཟེར་ཨིན་མས་ལགས། ལགས་སོ་བཀའ་དྲིན་ཆེ། ད་ངན་ལྷད་ཟེརཝ་ད་ལུ་ངན་ལྷད་འདི་ཕར་ཕྱི་རྒྱལ་ཁབ་ལས་དར་དརཝ་གི་ངན་ལྷད་མེན་ལགས། ང་བཅས་ངན་ལྷད་ཟེརཝ་ད་ལུ་ངན་ལྷད་འདི་ང་བཅས་ཁྱིམ་ནང་ལས་ར་འབད་བའི་གི་ལཱ་ཚུ་ཨིན་ཟེར་ཞུ་ནི་ལགས། ཏེ་ངན་ལྷད་ཟེརཝ་ད་ལུ་ང་བཅས་ཀྱི་ད་ལོ་ངོ་དམངས་གཙོའི་རིང་ལུ་ལོ་ངོ་10ཡར་སོ་ཡི་ལགས། དེ་ནང་འཁོད་ལུ་ང་བཅས་ཀྱིས་ངན་ལྷད་བཀག་ནི་ངན་ལྷད་བཀག་ནི་ཟེར་ད་ལྟོ་ཚུན་ཚོད་ལུ་ང་བཅས་ཀྱི་ངན་ལྷད་འདི་གི་གནས་སྟངས་འདི་བལྟ་བ་ཅིན་ངན་ལྷད་འདི་ང་བཅས་ཁྱིམ་ནང་རྐྱངམ་ཅིག་མེན་པར་ཚོང་ཁང་ནང་རྐྱངམ་ཅིག་མེན་པར་ངན་ལྷད་འདི་འགྱོ་བའི་རྒྱུ་མཚན་གསལ་དྲགས་ཅིག་ཨིན་པས་ཟེར་ང་གིས་དེ་སྦེ་མནོཝ་མས་ལགས། ད་ང་བཅས་ཀྱིས་གཙོ་བོ་ར་མཁྱེན་དགོཔ་འདི་ང་བཅས་ནང་དོག་ལས་ར་ཨིན་ཟེར་ཞུ་ནི་ལགས། ང་བཅས་ཁྱིམ་ནང་དཔེ་འབད་བ་ཅིན་ཨ་པ་གིས་ཚོང་འབྲེལ་ཚོང་ནོར་བ་བཏངམ་འདྲཝ་ཅིག་འབད་བ་ཅིན་ཏི་རུ་1000བྱིནམ་འདྲཝ་ཅིག་འབད་བ་ཅིན་ད་1000གི་ཚོང་རྐྱབ་སྦེ་ཕར་ཁྲོམ་ནང་ལྷོདཔ་ད་ལུ་300གི་རྐྱངམ་ཅིག་ཚོང་རྐྱབ། དེ་ལས་700འདི་ཏེ་ག་ར་ཨ་ནི་700འདི་ག་ར་སོ་སོ་སྦེ་ཨ་ནི་འབད་བ་ཅིན་འདི་ངན་ལྷད་ཀྱི་དཔེ་ཅིག་ཨིན་ཟེར་ཞུ་ནི་ལགས། ཏེ་ངན་ལྷད་བཙོག་ཁ་རྐྱབ་ནི་འདི་ང་བཅས་ཀྱི་ཁྱིམ་ནང་ན་ལས་ར་བཙོག་ཁ་རྐྱབ་དགོཔ་འདི་གནམ་མེད་ས་མེད་ཁག་ཆེ་ཁག་ཆེ་ཟེར་མནོཝ་མས་ལགས། ཏེ་ངན་ལྷད་ད་སྤྱིར་བཏང་ནང་ལུ་ང་བཅས་ཀྱི་ངན་ལྷད་ཟེརཝ་ད་ལུ་ང་བཅས་ཀྱི་ད་སྲིད་བྱུས་ ཁྲིམས་ལུ་ས་ཁྲ་བཀལ་ནི་གི་འདི་ནང་ལུ་ང་བཅས་ཀྱིས་ངན་ལྷད་བཀག་མི་ཚུགས་ཟེར་ཞུ་ནི་ལགས། ངན་ལྷད་བཀག་ནི་འདི་ང་བཅས་ཀྱི་ཁྱིམ་ནང་ན་ལས་ར་འགོ་བཙུགས་དགོ་ཟེར་མནོཝ་མས་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་དོན་ཚན་འདི་ང་གིས་ད་རུང་ཚར་ཅིག་ཞུ་གེ་ལགས། ད་དྲི་བ་བཀོད་དགོ་པས་ལགས། ཕར་ལས་ད་གཞན་མི་ངོ་ཚབ་གསུམ་གྱི་ཁ་ཐུག་ལས་ཏེ་དོན་ཚན་འདི་ངན་ལྷད་ཀྱི་དབྱེ་བ་ནང་ལུ་ག་ཅི་ར་ཚུདཔ་ཨིན་ན་ཟེར་མི་འདི་གུ་ཨིན་ཟེར་ཞུ་ནི། ད་དྲི་བ་བཀོད་མི་འདི་ད་འབྲུག་མཉམ་རུབ་ཀྱི་ཁ་ཐུག་ལས་ཁྱོད་ར་གི་ཁ་ཐུག་ལས་ཏེ་འབྲུག་ཀུན་མཉམ་ཚོགས་པ་གི་ངོ་ཚབ་ལུ་དྲི་བ་ཡོད་རུང་བསམ་འཆར་བཀོད་ནི་ཡོད་རུང་ག་ཅི་བཀོད་ནི་ཡོད་རུང་སྐར་མ་10་ཡོད་ལགས། ལགས་སོ་བཀའ་དྲིན་ཆེ། ད་ང་བཅས་ནཱ་གཙོ་བོ་ར་ང་བཅས་ནཱ་འབྲུག་བྷུ་ཊཱན་ཀུན་མཉམ་པར་ཊི་གི་ལྟ་བ་འདི་ར་ད་ངན་ལྷད་འདི་རྩ་མེད་བཏང་ནི་གི་ད་ཁོང་གི་ལྟ་བ་ཡོདཔ་ལས་བརྟེན་ད་རེས་ཀྱི་ང་བཅས་ཀྱི་ནཱ་དོན་ཚན་འདི་ཨ་ནི་ཐོནམ་ད་ལུ་ད་ང་བཅས་གཅིག་ལས་བརྟེན་ད་སེམས་པའི་ནང་སེམས་དགའཝ་མས། གཅིག་ལས་བརྟེན་ད་ང་བཅས་རྒྱལ་ཁབ་ད་ཆུང་ཀུ་ཅིག་ལས་མེད་དེ་འབད་རུང་ཨ་ནི་བཟུམ་གནས་སྟངས་དགོཔ་ད་ལུ་ཅིག་སེམས་པའི་ཤུགས་མས། ཨིན་དེ་འབད་རུང་ད་ཐེམ་ཐད་ཀར་ད་ཐོན་ཆི་ཡི། ད་ང་བཅས་ད་དྲི་བ་ཅིག་འབད་རུང་ད་དྲི་བ་ཅིག་བཀོད་ར་བཀོད་དགོ་པས། ད་ཨ་ནི་འབདཝ་ད་ལུ་ནཱ་ང་བཅས་ར་ངོ་ཚབ་ལུ་ད་ནཱ་གི་གཙོ་བོ་ར་ང་བཅས་ནཱ་ངན་ལྷད་ཀྱི་ངན་ལྷད་ག་བཟུམ་འདི་གནམ་མེད་ས་མེད་ཤུགས་ཆེ་ག། དཔེ་འབད་བ་ཅིན་ང་བཅས་ནཱ་ཕུན་ཚོགས་གླིང་གི་འདེམས་ཁོངས་བཟུམ་ཅིག་ནང་འབད་བ་ཅིན་ཡང་ན་ཕུན་ཚོགས་གླིང་གི་ཁྲོམ་བཟུམ་འབད་བ་ཅིན་ད་ག་བཟུམ་ངན་ལྷད་འདི་གནམ་མེད་ས་མེད་ཤུགས་ཆེ་ག། ད་ནཱ་བཟུམ་གལ་སྲིད་ག་དེམ་ཅིག་སྦེ་ནཱ་གིས་ཐོབ་འདྲཝ་ཅིག་འབད་བ་ཅིན་ག་བཟུམ་གདོང་ལེན་འབད་ནི་ཨིན་ན་ནཱ་གིས་གསུང་གནང་བ་ཅིན་བཀའ་དྲིན་ཆེ་ཞུ། ད་མ་པ་ང་བཅས་ཕུན་ཚོགས་གླིང་གི་འདེམས་ཁོངས་ནང་ལུ་ད་ངན་ལྷད་ཀྱི་ལཱ་ཚུ་འདི་ད་ངན་ལྷད་ང་བཅས་ཀྱིས་ད་གཙོ་བོ་བཏོན་ཏེ་ར་ངན་ལྷད་ལུ་བརྟག་ཞིབ་འབད་བ་ཅིན་ངན་ལྷད་འདི་ག་ཏེ་ལུ་ཡང་ངན་ལྷད་ཡོད་ཟེར་ཞུ་ནི་ལགས། ད་འདི་ངན་ལྷད་འདི་ང་བཅས་ཀྱིས་ད་ཁྲོམ་ནང་ལུ་རྐྱངམ་ཅིག་མེན་པར་ཐ་ན་ག་རི་བཏང་མི་ཊེག་སི་ཌ་རའི་བར་ཚུ་རྐྱངམ་ཅིག་མེན་པར་ངན་ལྷད་འདི་ཏེ་ག་ཏེ་ཡང་ངན་ལྷད་འདུག་ཟེར་དེ་སྦེ་ཚོརཝ་མས་ལགས། ད་ཕུན་ཚོགས་གླིང་གི་ཁྲོམ་བཟུམ་ཅིག་ནང་འབད་བ་ཅིན་ཕུན་ཚོགས་གླིང་གི་ཁྲོམ་འདི་ང་བཅས་ཀྱི་ད་ནཱ་ཕུན་ཚོགས་གླིང་གི་ལྟེ་བ་བཟུམ་སྦེ་ཏེ་ཕུན་ཚོགས་གླིང་ནང་ལུ་ཕྱི་རྒྱལ་ཁབ་ཀྱི་མི་ཡང་འོང་། དེ་ལས་ཐ་ན་ཕར་རྫོང་ཁག་སོ་སོ་གི་མི་ཚུ་ཡང་འཛོམས། དེ་ལས་ཏེ་འདི་ནང་ལུ་ང་བཅས་ད་ང་བཅས་ཀྱིས་ད་གཙོ་བོ་ར་མཁྱེན་དགོཔ་འདི་ད་ང་བཅས་ཁྲོམ་ནང་ལུ་མི་སོ་སོ་དེ་ལས་ང་བཅས་ཕྱི་རྒྱལ་ཁབ་ཀྱི་མི་ཚུ་གཅིག་ཁར་སྦེ་འོངམ་ད་ལུ་ང་བཅས་ཀྱིས་ད་ངན་ལྷད་ལུ་ད་ག་དེ་སྦེ་གཞི་བཞག་དགོཔ་ཨིན་ན། དཔེ་འབད་བ་ཅིན་ཇའི་གཱོང་བཟུམ་ཅིག་ནང་ཇའི་གཱོང་བཟུམ་ཅིག་ནང་ལུ་འབད་བ་ཅིན་ང་བཅས་ཀྱིས་ད་ང་བཅས་ན་བཟའ་གྱོན་སྦེ་འགྱོ་བའི་ཚེ་ཏེ་ཚོད་བསྲེ་གི་རིགས་ཀྱི་གོང་ཚད་མངམ་སྦེ་ཁོང་གིས་ཨ་ནི་སྦེ་བཀལཝ་མས། དེ་འབདཝ་ད་ང་བཅས་སྡོམ་དང་མཁྱེན་རྒྱ་ནང་འགྱོ་བ་ཅིན་གོང་འདི་ཨ་ཙི་མར་ཕབ་སྦེ་བྱིན་ནི་གི་ཨ་ནི་འདི་ཏེ་རང་བཞིན་ཨ་ནི་འདི་ད་འགྱོ་བའི་ལོ་རྒྱུས་ཅིག་ཨིན། ཏེ་ཇའི་གཱོང་ནང་ལུ་རྐྱངམ་ཅིག་མེན་པར་ང་བཅས་ཕུན་ཚོགས་གླིང་གི་ཁྲོམ་ནང་ལས་ཕར་ཡང་དེ་སྦེ་ཡོད་ཟེར་ང་གིས་ཞུ་ནི། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་དྲི་བ་དང་བསམ་འཆར་ག་ཅི་ར་བཀོད་རུང་འབྲུག་ཕུན་སུམ་ཚོགས་པའི་ངོ་ཚབ་ཁ་ཐུག་ལས་ལགས། བཀའ་དྲིན་ཆེ་ལགས། མ་པ་དྲི་བ་ཟེར་རུང་ད་ང་ར་གི་ནཱ་བུ་ཁ་ཐུག་ལས་བསམ་འཆར་ཅིག་ཞུ་དགོ་མནོ་བས་ལགས། ད་ང་བཅས་མ་པ་ན་གཞོན་ཚུ་ལགས། ད་ནཱ་ན་གཞོན་ཚུ་ལུ་ད་ལཱ་གཡོག་གི་དཀའ་ངལ་གནམ་མེད་ས་མེད་ཐོན་ཏེ་འདུག་སྨོ་ལགས། ད་འདི་ཚུ་ཐོན་དགོ་མི་གནད་དོན་འདི་མང་ཤོས་ཅིག་ལས་བལྟ་བ་ཅིན་ང་བཅས་ར་ངན་ལྷད་ཁ་ཐུག་ནང་ལས་ཨིན་མས་ཟེར་མནོཝ་མས་ལགས། ལ་ལུ་སྤྱང་ཀ་ལ་ལུ་ཕྱུགཔོ་སྦེ་ཁྱད་པར་ཕྱེ་ནི་གི་ལགས། ཏེ་ཕྱུགཔོ་འདི་ཚུ་གིས་ཁོང་ར་གི་རྒྱབ་སྐྱོར་གནམ་མེད་ས་མེད་རྒྱབ་སྐྱོར་ཡོད་ནི་གིས་ཁོང་ལཱ་ག་དགོཔ་ཅིག་ཐོབ་མས་སྨོ་ལགས། སྤྱང་ཀ་འདི་ཚུ་ལགས་ཡམ་ཆུང་འདི་ཚུ་ལགས་ཁོང་གི་རྒྱབ་སྐྱོར་མེད་ནི་གིས་ཡང་མ་དངུལ་སྤྲོད་གེ་ཟེར་ངན་ལྷད་ཁ་ཐུག་ནང་བཙུགས་གེ་ཟེར་སྤྲོད་ནི་ས་གོ་ཅིག་མེད་ནི་གིས་ལགས། འདི་ཚུ་གནམ་མེད་ས་མེད་ཏེ་ཨ་ནི་བཟུམ་ཁྱད་པར་འདུག་ཟེར་ཞུ་ནི་ལགས། ཏེ་འདི་ཚུ་ག་དེ་སྦེ་ནཱ་བུ་གིས་ཏེ་འབྲུག་ཀུན་མཉམ་ཚོགས་པ་གིས་ག་དེ་སྦེ་ཏེ་མར་ཕབ་ཅིག་འབད་བཏང་ནི་ཨིན་ན་འདི་ཚུ་ཁ་གསལ་སྦེ་ཞུ་གནང་ཟེར་ཞུ་ནི་ལགས། ལགས་སོ། ད་ང་བཅས་ན་གཞོན་ཚུ་གི་ཁ་ཐུག་ལས་ཏེ་ཞུ་དགོཔ་འདྲཝ་ཅིག་འབད་བ་ཅིན་ང་བཅས་ཀྱི་ན་གཞོན་ཚུ་ལུ་ གོ་སྐབས་བྱིན་དགོཔ་འདི་གནམ་མེད་ས་མེད་གལ་ཆེ་ཟེར་མནོཝ་མས་ལགས། ཏེ་ང་བཅས་ན་གཞོན་ཚུ་ཆོས་ཡོན་ཏན་ལྟ་མི་མཁས་ཤོས་ཚུ་ལུ་ཁོང་ཚོང་ཁང་ནང་ལས་ཕར་ལཱ་མེད་པར་དེ་སྦེ་ར་སྐོར་ར་རྐྱབ་སྦེ་སྡོདཔ་ད་ལུ་ཁོང་ལུ་ང་བཅས་ཀྱིས་ད་གཙོ་བོ་ར་ཁོང་ལུ་གཡོག་ཅིག་བྱིན་དགོཔ་འདི་གནམ་མེད་ས་མེད་ལེགས་ཤོམ་ཅིག་མཐོངམ་མས་ལགས། ཏེ་ང་བཅས་མི་ཉམ་ཆུང་འབད་རུང་མི་ཕྱུགཔོ་འབད་རུང་ཏེ་ག་ར་ལུ་ཏེ་ཆགས་སྡང་ཕྱོགས་རིས་མེད་པར་ག་ར་ལུ་གོ་སྐབས་ཕུལ་དགོཔ་འདི་གལ་ཆེ་ཟེར་མནོཝ་མས་ལགས། བཀའ་དྲིན་ཆེ། བཀའ་དྲིན་ཆེ་ལགས། ད་ནཱ་ལས་མར་དྲི་བ་གི་གོ་སྐབས་འདི་ཏེ་མི་སེར་དམངས་གཙོའི་ཚོགས་པ་ལུ་ཨིན་མས་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་ནཱ་གི་ད་ཉེར་ལེན་གྱི་སྐོར་ལས་ད་དྲི་བ་ཟེར་སླབ་རུང་ཉིན་ཁ་ཐུག་ལས་དྲི་བ་ཟེར་སླབ་དེ་ར་འབད་རུང་ར་ཏེ་ད་ང་བཅས་ར་གཞུང་གཡོགཔ་ནང་ལུ་ཏེ་ད་མི་གཞུང་གཡོགཔ་ནང་ལུ་མི་གསརཔ་རི་ཀུ་རུཊ་འབདཝ་ད་གཡོག་བྱིན་པའི་སྐབས་སུ་དེ་ལས་ཕར་དང་ཚུར་གནས་ཚུལ་སོར་བཏང་པའི་སྐབས་སུ་དེ་ལས་གོ་ས་ཡར་འཕེལ་འགྱོ་བའི་སྐབས་སུ་ལུ་དེ་ནང་ལུ་ཏེ་ད་ཉེར་ལེན་ག་བཟུམ་ཅིག་འདུག་ག། ཨ་ནི་ཉེར་ལེན་འདི་རྩ་མེད་བཏང་ནི་གི་དོན་ལས་ནཱ་གིས་ཐབས་ཤེས་ག་དེ་སྦེ་ནི་བཙུགས་ནི་ཨིན་ན་ཅིག་དུམ་གྲ་ཅིག་ཞུ་གནང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ་ལགས། ད་བཟོ་རིག་གི་ཐད་ཁར་ལྷོདཔ་ད་ལུ་ང་བཅས་ཀྱི་ད་བཟོ་རིག་འདི་ང་བཅས་རྒྱལ་ཁབ་ཀྱི་ཆ་བཞག་ཏོག་ཏོ་གི་ཏེ་ལཱ་ཅིག་ཨིན་པས་ཟེར་མནོཝ་མས་ལགས། ཏེ་བཟོ་རིག་ནང་ལུ་ད་ཉེར་ལེན་གྱི་ད་ཉེར་ལེན་གྱི་སླབ་དགོཔ་འདྲཝ་ཅིག་འབད་བ་ཅིན་ང་བཅས་མ་པ་བཟོ་རིག་འབད་རུང་འདྲ་ཏེ་ཐ་ན་ང་བཅས་ག་ཏེ་འབད་རུང་འདྲ་བཟོ་རིག་འདི་ང་བཅས་ན་གཞོན་ཚུ་ལུ་ཏེ་བཟོ་རིག་ནང་ལུ་ང་བཅས་ཀྱི་ན་གཞོན་ཚུ་ལུ་ན་གཞོན་ཚུ་གི་ན་གཞོན་ཚུ་འདི་ནང་ལུ་གཙོ་བོ་བཏོན་ཏེ་གིས་སྦེ་ཏེ་བཟོ་རིག་ནང་ལུ་ཏེ་འབད་དགོཔ་བཅའ་དགོཔ་ཁོང་གིས་འབད་ཚུགསཔ་དང་མ་ཚུགསཔ་ཀྱི་ལོ་རྒྱུས་མེན་ལགས། ང་བཅས་ཀྱིས་མ་པ་ན་གཞོན་ཚུ་ལུ་གོ་སྐབས་བྱིན་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་མནོཝ་མས་ལགས། དེ་མ་ཚད་ང་བཅས་ན་གཞོན་ང་བཅས་ན་གཞོན་ཚུ་ད་ལྟོ་ང་བཅས་ཀྱི་གནས་སྟངས་དང་འཁྲིལ་ཏེ་བལྟ་བ་ཅིན་ང་བཅས་ན་གཞོན་ཚུ་ཁྲོམ་ལས་འབད་རུང་འདྲ་གཡུས་སྒོ་ལས་འབད་རུང་འདྲ་ང་བཅས་ན་གཞོན་ཚུ་ལཱ་གི་དཀའ་ངལ་ལཱ་གི་དཀའ་ངལ་འདུག་ཟེར་མནོཝ་མས་ལགས། ཏེ་ཁོང་ལུ་མ་པ་དེ་བཟུམ་གྱི་ལཱ་ཏེ་ཁག་སོ་སོ་སྦེ་བྱིནམ་འདྲཝ་ཅིག་འབད་བ་ཅིན་ལེགས་ཤོམ་སོང་ནི་མས་ཟེར་མནོཝ་མས་ལགས། བཀའ་དྲིན་ཆེ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་འབྲུག་ཀུན་མཉམ་གྱི་ཁ་ཐུག་ལས་ཀྱི་དོན་ཚན་གུ་ལུ་ཏེ་དོན་ཚན་གྱི་གསལ་བཤད་གནང་། དེ་ལས་འདི་གུ་དྲི་བ་དྲིས་ལན་འདི་དེ་ཅིག་སྦེ་ཕུལ་ཚརཝ་ཨིན་ཟེར་ཞུ་ནི། དེ་ནང་ལས་ད་དོན་ཚན་གྱི་ཏེ་གསལ་བཤད་ཀྱི་གོ་སྐབས་གཉིས་པ་འདི་འབྲུག་མཉམ་རུབ་ཚོགས་པ་ལུ་ཨིན་མས་ཟེར་ཞུ་ནི་ལགས། དེ་གི་དོན་ཚན་འདི་ག་ཅི་ཨིན་ན་དེ་གི་ཨང་གྲངས་ཅིག་ང་ལུ་གསུང་གནང་ཤིག་ལགས། དོན་ཚན་གྱི་ཨང་གྲངས་གསུང་གནང་ཤིག་ལགས། Review Amendment of ACC Act. ལགས། ཚོགས་པའི་ངོ་ཚབ་ཁ་ཐུག་ལས་དོན་ཚན་གྱི་ཨང་ག་ཅི་ཨིན་ན། ཨང་གཉིས་པ་ཨིན་མས་ལགས། ལགས་ལགས་ལགས། ད་ཅི་གོང་ལུ་ཞུ་དོ་བཟུམ་སྦེ་ད་ང་བཅས་དོན་ཚན་འདི་རྫོང་ཁ་གི་ཐོག་ལུ་རྐྱངམ་ཅིག་མེན་པར་ཨིང་སྐད་ཀྱི་ཐོག་ལུ་ཡོད་ལགས། དེ་གཉིས་ཏེ་གོ་བ་ལེན་ནི་འཇམ་ནི་གི་དོན་ལུ་ཏེ་དེ་སྦེ་བཙུགས་ཏེ་ཡོད་ཞུ་ནི། ཨང་གཉིས་པ་འདི་འབད་བ་ཅིན་ལགས། ངན་ལྷད་བཀག་སྡོམ་གྱི་བཅའ་ཁྲིམས་འདི་བསྐྱར་ཞིབ་དང་ཡང་ན་འཕྲི་སྣོན་མཛད་དགོཔ་འདུག་ག་ཟེར་མས་ལགས། ལགས་སོ། བཀའ་དྲིན་ཆེ། ད་རེས་ཏེ་གནམ་མེད་ས་མེད་གོ་སྐབས་སྦོམ་ཐོབ་ད་ལུ་ད་མི་མང་ལུ་ད་ཞུ་ནི་གི་གོ་སྐབས་ཐོབ་ཅི། ད་དོན་ཚན་ནང་ལུ་ཕྲང་ཕྲང་ས་མ་འཛུལ་བའི་ཧེ་མ་དུམ་གྲ་ཅིག་ད་ང་བཅས་གཞན་དུམ་གྲ་ཅིག་ད་ང་བཅས་ར་ངན་ལྷད་ཀྱི་ངན་ལྷད་ག་བཟུམ་ཡོད་ག་ག་དེ་སྦེ་ཡོད་ག་ ག་བཟུམ་ལུ་ངན་ལྷད་སླབ་ཨིན། ད་ཨ་ནི་ཚུ་ཨ་ཙི་ཅིག་ང་བཅས་གོ་བ་ཤེས་དགོཔ་འདི་ཁག་ཆེ་ཟེར་མནོཝ་མས་ལགས། ད་ང་ཡང་ལོ་12་དེ་ཅིག་ནང་ང་གཞུང་གཡོགཔ་སྦེ་ཕྱག་ཞུ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཕྱག་ཞུཝ་ད་ལུ་ཏེ་འདྲ་མིན་སྣ་ཚོགས་ང་བཅས་ག་ར་མཐོང་སྟེ་འོང་ཡི་ཟེར་ཞུ་ནི་མས་ལགས། ད་ཨ་ནི་སྦེ་སྦེ་མཐོང་སྣང་ཙམ་ཅིག་མེན། ཏེ་ང་བཅས་ག་ཏེ་ཏེ་ཉམས་མྱོང་འདི་ཐོབ་སྟེ་གི་སྦེ་ད་གཞུང་གཡོག་གི་ཉམས་མྱོང་ཐོབ་ད་ལུ་ད་ལཱ་ག་དེ་སྦེ་འགྱོཝ་མས་ག་ར་ད་ང་བཅས་ཀྱིས་ཨ་ཙི་ཤེས་ཅི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ད་ད་རེས་ག་ར་ང་བཅས་ངན་ལྷད་ཀྱི་བློ་ཐོནམ་ད་ལུ་ད་ང་བཅས་ག་ར་ངན་ལྷད་ཀྱི་ལཱ་འབད་མི་ཨིན་ཟེར་ནི་མེན་ལགས། ད་ང་བཅས་ག་ར་ལེགས་ཤོམ་མི་འབྲུག་མི་ཡོངས་ག་ར་ལེགས་ཤོམ་ཏེ་ག་ར་དམ་ཚིག་ཡོད་པའི་གི་མི་ཙང་ཙང་ཨིན་ལགས། ཨིན་དེ་འབད་རུང་ད་རེ་རེ་གཉིས་གཉིས་ང་བཅས་ཁྲིམས་བཟོཝ་ད་ལུ་ཁྲིམས་བཟོ་གིས་ཁྲིམས་ཅིག་བཟོ། ད་ལཱ་ལག་ཐེག་འབད་རནམ་ད་ལུ་མི་སེར་གྱི་ལཱ་འབད་དགོ་པས། ཏེ་ཨ་ནཱ་ལས་རེ་རེ་གཉིས་གཉིས་ཀྱིས་ཏེ་རུམ་དྲག་ཅིག་ཡར་མར་ཁྲིམས་འདི་ཡར་མར་ཨ་ཙི་རེ་དཀྲོགཔ་ད་ལུ་ཏེ་ངན་ལྷད་ཀྱི་ལཱ་ཐོན་ཐོནམ་མ་གཏོགས་ཏེ་ག་ར་འབྲུག་མི་ཡོངས་ག་ར་ད་ངན་ལྷད་ཀྱི་ལཱ་འབད་མི་འདི་རྩ་དང་སྤུ་ལས་ར་མེན་ཟེར་ཞུ་ནི་མས། ཏེ་རྒྱལ་ཁབ་ནང་ལུ་འཛམ་བུ་གླིང་ནང་འབད་དེ་འབད་རུང་ཏེ་ང་བཅས་ཀྱི་ཏེ་ཐོ་ང་བཅས་ཀྱི་ངན་ལྷད་ཀྱི་ང་བཅས་འབྲུག་རྒྱལ་ཁབ་ཀྱི་ངན་ལྷད་ཀྱི་ཐོ་རེང་ཀིང་འབདཝ་འདྲཝ་ཅིག་འབད་བ་ཅིན་ང་བཅས་རྒྱལ་ཁབ་སྦོམ་ལས་བ་ད་ང་བཅས་ཀྱི་ད་རྒྱལ་ཁབ་འདི་ད་ཨ་ནི་སྦེ་ངན་ལྷད་ཀྱི་ལཱ་ནང་ལུ་ཅན་ཚུ་མེད་མི་གི་ཉུང་སུ་གི་རང་སོ་ནང་ར་ཚུད་དེ་ཡོད་ཟེར་ཞུ་ནི་མས། ཨ་ནི་འབདཝ་ད་ལུ་ང་བཅས་འབྲུག་རྒྱལ་ཁབ་ཀྱི་མི་སེར་ག་ར་དཔའ་ཉམས་ར་བསྐྱེད་དགོ་ཟེར་དཔའ་ཉམས་ར་བསྐྱེད་དོ་ཟེར་ཞུ་ནི་མས་ལགས། ཨིན་དེ་འབད་རུང་ད་ད་རེས་ཏེ་རུམ་དྲག་ཅིག་ཏེ་ང་བཅས་ར་ད་ངན་ལྷད་ཀྱི་རྩ་ཁྲིམས་ཚུ་བསྒྱུར་བཅོས་ཚར་གཅིག་ལེགས་ཤོམ་སྦེ་བསྐྱར་ཞིབ་འབད་དགོཔ་འདུག་ག་ཟེར་ཨིན་མས་ལགས། ད་ང་འབད་བ་ཅིན་ཚར་གཅིག་ལེགས་ཤོམ་སྦེ་ར་ཚར་གཅིག་དེ་སྦེ་འབད་དགོཔ་འདུག་ཟེར་ར་ཞུ་ནི་སྦེ་ཨིན་ལགས། ད་ང་བཅས་ག་ར་གསང་མ་དགོ་པའི་སེམས་ཅིག་མས། ཏེ་ང་བཅས་ཤ་དང་ཁྲག་གི་བཟོ་བཟོ་མི་གི་བཟོ་བཟོ་གི་ཁྲིམས་ཨིན་མས། ཨ་ནི་འབདཝ་ད་ལུ་ད་རུམ་དྲག་ཅིག་འདི་ལུ་ད་བསྐྱར་ཞིབ་འབད་དགོཔ་འདུག་ཟེར་ཞུ་ནི་སྦེ། རྒྱལ་སྤྱི་ག་དེམ་ཅིག་སྦེ་མཉམ་རུབ་ཚོགས་པ་ད་ང་བཅས་ཡར་ད་གཞུང་སྐྱོང་འབད་ནི་གི་འབད་རུང་ལྡོག་ཕྱོགས་འབད་ནི་གི་འབད་རུང་ད་གོ་སྐབས་ཐོབ་ད་པ་ཅིན་འདི་ང་བཅས་འབད་ར་འབད་འོང་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ད་དྲི་བ་བཀོད་མི་འདི་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་ལགས། མ་པ་ངན་ལྷད་ཟེར་མི་འདི་ང་བཅས་གཙོ་བོ་བཅའ་ཁྲིམས་དང་འཁྲིལ་བལྟ་བ་ཅིན་གནམ་མེད་ས་མེད་ཉེན་ཁ་ཅན་དང་ཚུད་པའི་ས་གོ་ཅིག་སྨོ་ལགས། ཏེ་དེ་བཟུམ་སྦེ་ད་2018ལུ་ང་བཅས་ར་ད་བཙག་འཐུ་གི་ལས་རིམ་འགོ་བཙུགས་པའི་སྒང་སྨོ་ལགས། ཏེ་དེ་བཟུམ་སྦེ་ང་བཅས་ར་རྫོང་གསར་ནང་ལས་ཡར་ཐོན་ཁ་ནང་ལས་ད་ང་བཅས་ར་རྒྱལ་ཡོངས་ཚོགས་འདུ་འདི་ཚུ་ལགས། རྒྱལ་ཡོངས་ཚོགས་འདུ་འདི་ཚུ་ཏེ་མི་འདི་ཚུ་ཆེ་བ་འགྱོཝ་ད་ལུ་ང་བཅས་ལུ་བཙག་འཐུ་འགོ་དཔོན་གྱིས་ག་གསུངས་ཏེ་བཞག་ནུག་སྨོ་ཟེར་བ་ཅིན་རྡོག་མ་ཁམ་ཏོག་ཅིག་ཕར་བྱིན་ན་མ་ཆོག་པས་ཟེར་སླབ་པས། ཏེ་འདི་ཚུ་རྡོག་མ་ཁམ་ཏོག་ཅིག་མ་བྱིན་པར་ཏེ་ང་བཅས་མི་ཚུ་རྫོང་གསར་ནང་ལུ་འགྱོཝ་ད་ལུ་གནམ་མེད་ས་མེད་ཏེ་ཁོང་དང་གཅིག་ཁར་འབྲེལ་བ་འཐབ་ནི་ནང་དཀའ་ངལ་ཐོན་མས་པ་ལགས། ཏེ་འདི་ཚུ་ཡང་ངན་ལྷད་སྦེ་བརྩིཝ་མས་པ་ལགས། ཏེ་འདི་ངན་ལྷད་སྦེ་བརྩི་དགོ་མི་གནད་དོན་འདི་ཏེ་ནཱ་ང་བཅས་མཉམ་རུབ་ཚོགས་པ་གི་ཏེ་རྒྱལ་མཚན་གྱིས་སྦེ་ཏེ་ཨ་ནི་ཏེ་དུམ་གྲ་ཅིག་སྦེ་གསུང་གནང་ཟེར་ཞུ་ནི་ལགས། གཞན་དེ་ཅིག་ཨ་ནི་དྲི་བ་འདི་ང་བཅས་ཀྱི་མི་སེར་དམངས་གཙོ་ཚོགས་པ་གི་ངོ་ཚབ་ཀྱིས་འབད་དགོཔ་བཟུམ་ཅིག་འདུག། ཏེ་ཨིན་དེ་འབད་རུང་ད་ང་ཡར་སྤྱི་ཚོགས་ནང་འཛུལ་ནི་གི་གོ་སྐབས་ཅིག་མ་ཐོབ། ད་ཨ་ནི་སྦེ་འབདཝ་ད་དྲི་བ་འདི་ལཱ་ཁག་ཅིག་ང་ལུ་ར་ཨིན་མས། ཏེ་ཨིན་དེ་འབད་རུང་ད་ང་གི་ཁ་ཐུག་ལས་ག་དེ་དྲག་དྲག་ད་རྩ་འགེངས་འོང་ཟེར་ཞུ་ནི་སྦེ་ཨིན། ཏེ་ཨ་ནི་འདི་ཏེ་ངན་ལྷད་ཟེར་སླབ་ད་ལུ་ཏེ་ད་ང་ར་གི་བསམ་འཆར་ཨིན། ཏེ་ངན་ལྷད་ཟེར་སླབ་ད་ལུ་ཏེ་ཨིན་མས། རྡོག་མ་ཁམ་ཏོག་ཅིག་གིས་སྦེ་ཏེ་རོགས་ཀྱི་ད་སེམས་འགྱུར་བཅོས་ག་དེ་སྦེ་འབྱུང་ག་ག་གིས་མི་ཤེས། ཏེ་ཡང་ན་ཚོགས་རྒྱན་འདི་རོགས་ག་ལེགས་ཤོམ་འདེམས་ངོ་འབད་དེ་འབད་རུང་ཚོགས་པ་འབད་དེ་འབད་རུང་ག་འབད་ས་ཕར་བཙུགས་ནི་ཅིག་འོང་ལགས། དེ་འབདཝ་ད་ལུ་ཏེ་ང་བཅས་ཕར་བྱིནམ་ད་ལུ་ཏེ་ནཱ་ཏེ་རོགས་ཀྱིས་བལྟ་སྟེ་འོང་། ཏེ་ཨ་ནི་འབདཝ་ད་ལུ་རང་རང་ལུ་གནོདཔ་བཀལ་ནི་བཟུམ་ཅིག་ཨིནམ་ལས་བརྟེན་ཏེ་ང་འབད་བ་ཅིན་ཏེ་བཙག་འཐུ་ལྷན་ཚོགས་ཀྱི་གནམ་མེད་ས་མེད་ལེགས་ཤོམ་དང་ཤེས་རབ་ཅན་གྱི་ལྷན་ཚོགས་ཨིནམ་ལས་བརྟེན་ཨ་ནི་འདི་ངན་ཚུ་ལེགས་ཤོམ་སྦེ་མཁྱེན་ནུག་ཟེར་ཞུ་ནི་སྦེ་ཨིན་ལགས། དེ་ལས་འདི་འདི་ག་བཟུམ་གྱི་ཨིན་ན་སྨོ་ཟེར་ཞུ་དགོཔ་ཅིག་འབད་བ་ཅིན་ཏེ་ང་བཅས་ར་གི་འདི་འདི་ད་གོ་སྐབས་ཀྱི་ངན་ལྷད་བཟུམ་ང་གིས་ཚོརཝ་མས་ཟེར་ཞུ་ནི་སྦེ་ཨིན་ལགས། ཨོ་པོར་ཅུ་ནི་ཊི་ཀོ་རབ་ཤཱན་ལགས། ད་ཨ་ནི་སྦེ་ཅིག་ཅིག་ཨིན་ཟེར་སེམས་འགྱུར་བཅོས་རྐྱབ་འགྱུར་བཅོས་འགྱུར། ཏེ་ཨ་ནི་འབདཝ་ད་ལུ་ཨ་ནི་འདི་ཏེ་མ་པ་ལས་ར་ད་རྡོག་མ་ཅིག་འདི་ཕར་བཞག། ད་ད་རེས་སྐབས་ཅིག་ང་བཅས་ཀྱི་སྣུམ་འཁོར་ནང་མི་འབག་ད་མ་ཚད་ས་ཨ་ནི་ཅིག་ག་ར་འབད་མི་འདི་ངེའི་ཁ་ཐུག་ལས་ད་ག་ར་རྒྱབ་སྐྱོར་ཡོད་ཟེར་ཞུ་ནི་སྦེ་ཨིན། ཏེ་ང་བཅས་རང་ལྷག་བསམ་རྣམ་དག་གི་སྒོ་ལས་ཕྱག་ཞུ་དགོ་པས། ཨ་ནི་འབདཝ་ད་ག་ར་འདྲ་མཉམ་སྦེ་མི་སེར་འདི་རོགས་མི་སེར་གྱི་ཆ་ལུ་ཨིན་མས། ག་ལུ་བཙུགས་ན་ག་དེ་འབད་ན་ཡང་ཏེ་ད་འདི་འབདཝ་ད་ད་ག་ར་འདྲ་མཉམ་སྦེ་ག་ར་ལུ་གོ་སྐབས་ཕུལ་དོ་ཅིག་འབད་བ་ཅིན་གནམ་མེད་ས་མེད་ལེགས་ཤོམ་འོང་ནི་མས། ཨ་ནི་འབདཝ་ལས་བརྟེན་ད་ཨ་ནི་བཟུམ་ཏེ་རྩ་ཁྲིམས་བཟོ་བཞག་མི་འདི་བཀའ་དྲིན་ཆེ་ལེགས་ཤོམ་མས། བཀའ་དྲིན་ཆེ་ཞུ་ནི་མས་ལགས། ལགས། ད་དྲི་བ་གི་གོ་སྐབས་འདི་མི་སེར་དམངས་གཙོ་ཚོགས་པའི་གི་ངོ་ཚབ་ལུ་ཨིན་མས་ཞུ་ནི་ལགས། བཀའ་དྲིན་ཆེ་ལགས། ཏེ་ད་ཉེ་གནས་ཟེར་སླབ་ད་ལུ་ཏེ་ངེ་གི་དྲི་བ་ཟེར་སླབ་རུང་ར་ད་ང་བཅས་ར་གི་རྒྱལ་ཁབ་ནང་འཁོད་ནང་ལུ་ཏེ་ཉེ་གནས་འདི་རྩ་མེད་བཏང་ནི་གི་དོན་ལས་ཐབས་ཤེས་གནས་སྐབས་ག་བཟུམ་ཅིག་བསྟེན་དགོཔ་འདུག་ག་ཅིག་ད་ཅིག་ཁ་གསལ་སྦེ་གསུང་གནང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ད་ཏེ་ལན་ཕུལ་ནི་འདི་ནཱ་ད་ངོ་ཚབ་ལུ་ཨ་ཙི་ཅིག་ང་ཡང་ཞུ་མས། ད་ནཱ་ཧེ་མ་ད་ང་བཅས་ར་གི་ད་ལོ་ལྔ་ད་ནཱ་ཕྱག་ཞུ་སྟེ་བཞུགས་ནུག། ཏེ་ཨ་ནི་འབདཝ་ད་ལུ་མ་པ་ནཱ་གི་ལན་ཧེ་མ་ར་མཁྱེན་ཏེ་འོང་། ད་ང་འདི་མ་ཨ་ནི་མ་འབད་ནི་འདི་གིས་ད་ཨ་ཙི་ཅིག་ཡང་ཞུ་མས། ཨིན་དེ་འབད་རུང་ཏེ་འདི་ཏེ་ང་ཡང་ལོ་12་13་དེ་ཅིག་གཞུང་གཡོགཔ་སྦེ་ཕྱག་ཞུ་ཡི་ཟེར་ཞུ་ནི་སྦེ་ཨིན། ཏེ་ཨ་ནི་འབདཝ་ད་ལུ་ང་ལུ་ཉམས་མྱོང་ལེ་ཤ་ཅིག་ར་ཡོད་ཟེར་ཞུ་ནི་སྦེ། དམ་ཅིག་ཨི་གོ་ལས་ཕར་ག་བཟུམ་ངན་ལྷད་ཡི་ག་འདི་འདི་ཧེ་མ་ར་ངོས་འཛིན་འབད་དགོ་པས་ལགས། ཏེ་ནད་གཞི་ཧེ་མ་ལས་ར་ངོས་འཛིན་མ་འབད་བར་ད་སྨན་འདི་ནཱ་ལས་ཕུལ་མ་མི་བཏུབ་པས་ལགས། ཏེ་ང་ཁ་ཐུག་ལས་ངེའི་ཁ་ཐུག་ལས་སྨན་འདི་ཕྲང་ཕྲང་ས་མེད་ཟེར་ཞུ་ནི་སྦེ་ཨིན། དེ་འབདཝ་ད་ལུ་ཡོད་ཨི་གོ་ལས་ཕར་ངན་ལྷད་མེད་པའི་མེད་ཟེར་ཞུ་ནི་སྦེ་ཨིན། དཔེ་འབད་བ་ཅིན་ཏེ་ཨ་ནཱ་གོ་སྐབས་ཀྱི་གོ་སྐབས་རྐྱངམ་ཅིག་མེན། ད་ཨ་ནི་པ་ཝར་ཀོ་རབ་ཤཱན་ཏེ་ང་བཅས་ཀྱི་དབང་ཚད་ཀྱི་ངན་ལྷད་ཨི་གོ་ལས་ཕར་ང་བཅས་མ་མཐོངམ་མེན་ལགས། དཔེ་འབད་བ་ཅིན་དཔེ་བཟུམ་ཅིག་སྦེ་བཞགཔ་འདྲཝ་ཅིག་འབད་བ་ཅིན་དཔེ་གཞན་བཞག་ཁ་བཞག་དགོཔ་ག་ཏེ་མེད། ང་བཅས་ཚོགས་པ་བཞི་ཆ་ར་ཨ་ནི་སྦེ་བཞགཔ་འདྲཝ་ཅིག་འབད་བ་ཅིན་དཔེ་འབད་བ་ཅིན་ཏེ་ཨ་ནི་སྦེ་ཨིན་ཟེར་ཞུ་ནི་མེད། དཔེ་ཅིག་ཨིན་ལགས། ཚོགས་པ་གཅིག་ལུ་རྒྱབ་སྐྱོར་འབད་མི་ཨི་གོ་ལུ་གལ་སྲིད་ག་དེམ་ཅིག་སྦེ་མ་འབད་མི་ཨི་གོ་འདི་ལུ་འབད་མི་ཨི་གོ་འདི་ལུ་ཏེ་རྒྱབ་སྐྱོར་ལེ་ཤ་སྦེ་ཕུལ། ཏེ་ག་གཞུང་སྐྱོང་འབད་མི་གིས་ཏེ་མ་འབད་མི་ལུ་ཨ་ཙི་ཅིག་ཚུར་འཐེན་ཏེ་བཞག། ད་ཨ་ཙི་བར་ན་ཀོམ་ལུ་ཡོད་མི་ལུ་ཨ་ཙི་ཅིག་ཚུར་འཐེན་ནི་གི་དོན་ལུ་ཨ་ཙི་རེ་རྒྱབ་སྐྱོར་འབད་དེ་གིས་བཞག། ཨ་ནི་འབདཝ་ད་ལུ་དཔེ་ཅིག་འདི་ཏེ་ང་བཅས་ར་ཧེ་མ་གི་དཔེ་བཟུམ་ཅིག་བཞག་པ་ཅིན་ཏེ་སློབ་གྲྭ་10་ཨ་ནི་སློབ་རིམ་11་ནང་ལྷབ་མ་ཚུགས་མི་གི་ཨ་ལུ་ཚུ་ལུ་ཏེ་ང་བཅས་ཨ་ཙི་རེ་འཐུས་སྦེ་སྦེ་ཕར་ང་བཅས་བཙུགས་སྨ་རེ་ཟེར་གི། ཏེ་ཨ་ནི་སྦེ་སྦེ་འབད་ནི་གི་ཨ་ནི་བཟུམ་གནས་སྟངས་འདི་ཡོད། ཨ་ནི་འབདཝ་ལས་བརྟེན་ཨ་ནི་བཟུམ་འདི་ཏེ་ང་བཅས་ཀྱིས་ཏེ་ལེགས་ཤོམ་སྦེ་ར་ཐུགས་བསམ་བཞེས་དགོ་པས། གལ་སྲིད་ག་དེམ་ཅིག་སྦེ་མཉམ་རུབ་ཚོགས་པ་གཞུང་སྐྱོང་གི་གོ་སྐབས་ཐོབ་པ་ཅིན་ཨ་ནི་བཟུམ་མེད་མི་འདི་ལུ་ར་ཀླཱས་ཊེསཊ་གི་ཀཊ་ཨོཕ་པོའིནཊ་མེད་མི་འདི་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། ད་དྲི་བ་མཇུག་ར་འབྲུག་ཀུན་མཉམ་ཚོགས་པའི་ཁ་ཐུག་ལས་ལགས། ལགས་སོ། ད་ངན་ལྷད་འདི་ནད་གཞི་ཅིག་ཨིན་པས་སྨོ་ལགས། ངན་ལྷད་ནད་གཞི་ཅིག་ཨིན་པའི་ཁར་ང་བཅས་ཀྱིས་ད་ནཱ་གིས་གསུངས་དོ་བཟུམ་སྦེ་སློབ་རིམ་10་པ་ནང་གི་ཀཊ་ཨོཕ་པོའིནཊ་མེད་པར་ཏེ་ཕྲང་ཕྲང་ས་ར་སློབ་རིམ་10་པ་ལས་སློབ་རིམ་12་པ་ཚུན་ཚོད་ད་ཆོག་པའི་ཏེ་ནཱ་གི་ཁས་བླངས་གསལ་བསྒྲགས་ནང་དེ་སྦེ་འདུག། ཏེ་ང་གིས་འདི་ཨ་ནི་སྦེ་མནོཝ་མས། ང་བཅས་སློབ་རིམ་10་པ་ནང་གི་ཨ་ལུ་ཚུ་ལུ་ཀཊ་ཨོཕ་པོའིནཊ་མ་བཞགཔ་འདྲཝ་ཅིག་འབད་བ་ཅིན་ང་བཅས་ཀྱི་ཤེས་ཡོན་གྱི་ཨེ་ཌུ་ཀེ་ཤཱན་ཀོ་ལི་ཊི་ཨིང་སྐད་ནང་འབད་བ་ཅིན་ཏེ་མར་ཉམས་འགྱོ་ནི་གི་ཏེ་འདི་ཨིན་པས། ཏེ་ནཱ་གིས་འདི་ནང་ལུ་ག་ཅི་གསུང་ནི་ཡོདཔ་ཨིན་ན་ཏེ་ནཱ་གིས་གསུང་པ་ཅིན་བཀའ་དྲིན་ཆེ་ནི་མས་ལགས། ལགས་སོ་ལགས། ད་ང་བཅས་ནཱ་མཉམ་རོགས་ད་བི་ཀེ་པི་གི་ད་ང་བཅས་ངོ་ཚབ་ཀྱི་འབྲེལ་བ་བཀོད་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། ད་ཚ་གྱང་སྦོམ་ཤོས་འདི་ར་ནཱ་སྤུས་ཚད་འདི་ཨིན་མས། ཏེ་ནཱ་བུ་ལུ་ཕྲང་ཕྲང་ས་ར་ད་ནཱ་ལས་ཞུ་དགོ་པས། མཉམ་རུབ་ཚོགས་པ་གལ་སྲིད་ག་དེམ་ཅིག་སྦེ་ཏེ་རྒྱལ་ཁ་ཐོབ་སྟེ་གིས་སྦེ་གཞུང་སྐྱོང་འབད་ནི་གི་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་སྤུས་ཚད་ཀྱི་སྐོར་ལས་ཤེས་རིག་འབད་དེ་འབད་རུང་སོ་ནམ་གྱི་འབད་དེ་འབད་རུང་ཏེ་གཞན་ག་ཅི་གི་འབད་དེ་འབད་རུང་སྤུས་ཚད་ཀྱི་ཐད་ཁར་འབདཝ་ད་ལུ་ནཱ་བུ་གིས་ཐེ་ཚོམ་བཞག་མི་དགོ་བཞེས་མི་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་ནཱ་ཨིན་ད་རེས་ང་བཅས་ཀྱི་ཁས་བླངས་གསལ་བསྒྲགས་ག་ར་གིས་ལྷབ་ནི་གི་གོ་སྐབས་མ་ཐོབ། ནཱ་ནཱ་བྲིས་ཏེ་ར་ཡོད། ཏེ་མི་ག་ར་གིས་ད་ང་བཅས་ཀྱིས་ད་ནཱ་བུ་ལུ་ཕུལ་འོང་། ཨ་ནི་བཞེས་པ་ཅིན་ནཱ་ལྷབ་བཞེས་པ་ཅིན་ང་བཅས་ཀྱིས་ཕྲང་ཕྲང་བྲིས་ཏེ་ཡོད། ད་རེས་སྐབས་ཅིག་གི་གནས་སྟངས་འབད་བ་ཅིན་ད་ང་བཅས་ཀྱི་ཨ་ལུ་ཚུ་ལུ་དྲིས་པ་ཅིན་ཨ་པ་ཚུ་ལུ་དྲིས་པ་ཅིན་ད་ནཱ་གི་ཨ་ལུ་ག་ཅི་འབད་ནི་སྨོ་སླབ་པ་ཅིན་ཌོག་ཊར་འབད་ནི་ཟེར་སླབ། ལ་ལུ་ཨིན་ཇི་ནི་ཡར་འབད་ནི་ཟེར་སླབ། དེ་འབདཝ་ད་ལུ་མཉམ་རུབ་ཚོགས་པ་གིས་གལ་སྲིད་ག་དེམ་ཅིག་སྦེ་ གཞུང་སྐྱོང་འབད་ནི་གི་གོ་སྐབས་ཐོབ་པ་ཅིན་ནཱ་གི་ཨ་ལུ་འདི་ག་ཅི་འགྱོ་ནི་སྨོ། ག་བཟུམ་འགྱོ་ནི་སྨོ་ཟེར་དྲི་བ་དྲིས་པ་ཅིན་ང་བཅས་ཀྱི་ཨ་ལུ་འདི་སློབ་དཔོན་འགྱོ་ནི་ཨིན་ཟེར། སློབ་དཔོན་འདི་ར་ལེགས་ཤོམ་སྒྲིང་སྒྲིང་ལེགས་ཤོམ་འགྱོ་བ་ཅིན་སྤུས་ཚད་འདི་སློབ་དཔོན་གུ་ར་རག་ལས་ལགས། སློབ་དཔོན་ལེགས་ཤོམ་ཡར་སོང་པ་ཅིན་ཁོང་ལུ་གོ་སྐབས་ལེགས་ཤོམ་ཕུལ་བ་ཅིན་སྤུས་ཚད་འདི་ཏེ་ང་བཅས་དོགས་པ་བཞེས་ར་མི་དགོ། ཏེ་ཨ་ནི་འབདཝ་ལས་བརྟེན་ད་མཉམ་རུབ་ཚོགས་པ་གི་ཁ་ཐུག་ལས་ཏེ་མི་རློབས་ག་དེམ་ཅིག་ཏེ་ང་བཅས་ཀྱི་ཉམ་ཆུང་གི་ཨ་ལུ་ཚུ་ག་དེམ་ཅིག་ཡར་ཀི་ལཱསི་11་12ནང་ད་སློབ་རིམ་11པ་12པ་ནང་ད་འགྱོ་ནི་གི་གོ་སྐབས་ཕུལ་མི་འདི་ར་ཏེ་ང་བཅས་དམ་ཅིག་ཉམ་ཆུང་ཡོད་མི་དང་མེད་མི་གི་བར་ན་ཁྱད་པར་ཉུང་སུ་འགྱོ་ནི་ཨིན་ཟེར་སླབ་ད་ལུ་ཨ་ནཱ་ལས་ཁོང་སྒེར་ནང་ལཱ་འབད་མི་ཚུ་སྒེར་ནང་ད་ང་བཅས་འཐུས་མ་བཏུབ་བཏུབ་སྦེ་ད་ལྟོ་རང་གི་པག་ཀོ་ནང་ལས་སྤྲོད་དགོ་པས་ལགས། ད་ཨ་ནི་སྦེ་སྤྲོད་ནི་མེདཔ་ཅིག་སྦེ་རང་གི་ཏི་རུ་འདི་རང་གི་པག་ཀོ་གུ་ར་བཞག་ནི་གི་དོན་ལུ་ང་བཅས་ཀྱིས་ཐབས་ཤེས་གནས་སྐབས་ནི་བཏོན་ཏེ་གི་ཟེར་ཞུ་ནི་ཨིན་ལགས། ལགས་སོ་བཀའ་དྲིན་ཆེ་ལགས། ལགས་སོ་བཀའ་དྲིན་ཆེ་ལགས། ད་མཉམ་རུབ་ཀྱི་ཁ་ཐུག་ལས་ཀྱི་གོ་སྐབས་ཡང་དེ་ཅིག་སྦེ་ཏེ་ཕུལ་ཚར་ཡི་ཟེར་ཞུ་ནི། ད་ནཱ་ལས་གོ་སྐབས་གསུམ་པ་འདི་འབྲུག་ཕུན་སུམ་ཚོགས་པ་ལུ་མས། ད་འདི་གུ་ཅིག་ང་རའི་ཁ་ཐུག་ལས་ནཱ་ངོ་ཚབ་ཚུ་ལུ་དྲན་གསོ་བཟུམ་སྦེ་ཞུ་དགོ་པས་ལགས། ད་ང་བཅས་ར་དོན་ཚན་འདི་གུ་ར་དྲི་ལན་ཅིག་གནང་ཚུགས་པ་ཅིན་ཟེར་ལྟཝ་ད་ལུ་ཏེ་མང་ཤོས་ཅིག་ར་ད་དྲི་བ་ཡང་དོན་ཚན་གྱི་ཕྱི་ཁར་ལན་ཡང་དོན་ཚན་གྱི་ཕྱི་ཁར་འགྱོ་དོ་བཟུམ་སྦེ་ང་ར་གི་ཚོར་སྣང་ཅིག་འདི་དེ་སྦེ་བྱུང་དོ། ཏེ་རབ་བྱུང་པ་ཅིན་ཏེ་ང་བཅས་དོན་ཚན་འདི་གུ་གཞི་བཞག་སྟེ་གི་སྦེ་འདི་གུ་ར་ཏེ་དྲི་ལན་ཅིག་ཕུལ་གནང་ཚུགས་པ་ཅིན་བཀའ་དྲིན་ཆེ་ནི་མས་ཞུ་ནི། ལགས་འབྲུག་ཕུན་སུམ་ཚོགས་པའི་གི་ངོ་ཚབ་ཁ་ཐུག་ལས་དྲི་བ་གི་ཨང་གྲངས་ཅིག་གསུང་གནང་ཤིག་ལགས། ཨང་བཞི་པ་ལགས། ཨང་བཞི་པ། ལགས་ད་ཨང་བཞི་པ་འདི་འབད་བ་ཅིན་ལགས། ངན་ལྷད་ཀྱི་ནང་ལུ་དབང་ཚད་ཅན་དང་འབྱོར་པ་ཅན་ཚུ་འབྲེལ་གཏོགས་ཡོད་པའི་གི་ཚོར་སྣང་ཡོདཔ་ལས་དེ་ཚུ་དབྱེ་ཞིབ་དང་བརྟག་ཞིབ་འབད་ནི་གི་ཐབས་ཤེས་ལམ་སྟོན་ཟེར་མས་ལགས། ཨ་ནི་གུ་སྐར་མ་3གྱི་གསལ་བཤད་ཅིག་ལགས། ལགས་སོ། ད་འབྲུག་མི་ཡོངས་ག་ར་ལུ་ད་རུང་ར་སྐུ་གཟུགས་བཟང་པོ་ཞུ་གེ་ལགས། ཏེ་མ་པ་ང་བཅས་ཀྱི་ད་རེས་ཀྱི་དོན་ཚན་འདི་མ་པ་གཙོ་བོ་ར་ངན་ལྷད་ཀྱི་མས་སྨོ་ལགས། ཏེ་ངན་ལྷད་འདི་ང་བཅས་འབྲུག་རྒྱལ་ཁབ་མ་ཚད་ཏེ་འཛམ་གླིང་རྒྱལ་ཁབ་ག་ཏེ་ནང་ཡོད་ཟེར་ཞུ་ནི་ལགས། ཏེ་ངན་ལྷད་ཀྱི་ནང་ལུ་དབང་ཆ་ཅན་དང་འབྱོར་པ་ཅན་ལུ་ད་ཁྱད་པར་ད་ཨ་ནི་ཚུ་གིས་ག་ར་ཏེ་མར་ཕབ་བཏང་ནི་གི་ཐབས་ཤེས་གནས་སྐབས་འདི་ང་བཅས་ཡོད། དེ་ཚུ་གཙོ་བོ་ར་མར་ར་ལས་འགོ་བཙུགས་སྦེ་ཁོང་ལུ་འབད་བཏང་ནི་འདི་ང་བཅས་འབད་མི་ཚུགས་ཟེར་ཞུ་ནི་ལགས། ལོ་གཅིག་བ་ལོ་གཅིག་ལོ་གཅིག་བ་ལོ་གཅིག་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་དེ་བཟུམ་ཕྱུགཔོ་དང་སྤྱང་ཀ་གི་བར་ན་དེ་ལས་ཤུགས་ཆེ་བ་ཡོད་མི་གི་བར་ན་དེ་ཚུ་གནམ་མེད་ས་མེད་ངན་ལྷད་ཁྱད་པར་ཅན་ཅིག་འགྱོ་སྟེ་ཡོད་ཟེར་ཞུ་ནི་ལགས། ད་ཅི་ང་ཞུ་དོ་བཟུམ་སྦེ་ལགས། ང་གོང་ལས་ཞུ་དོ་བཟུམ་སྦེ་ན་གཞོན་ཚུ་གི་གཡོག་ནང་འབད་རུང་ལཱ་གཡོག་གི་ནང་འབད་རུང་དེ་བཟུམ་སྦེ་གནམ་མེད་ས་མེད་ངན་ལྷད་ཡོད། ང་བཅས་ཀྱི་ད་རྒྱལ་ཡོངས་ཚོགས་འདུ་གི་ནང་འབད་རུང་གནམ་མེད་ས་མེད་ངན་ལྷད་ཡོད། ཏེ་དེ་བཟུམ་ད་ང་བཅས་རྒྱལ་ཡོངས་ཚོགས་འདུ་དང་ན་གཞོན་རྐྱངམ་ཅིག་མེན་ལགས། གྲོང་གསེབ་ནང་ལུ་ཡང་ད་ཁོ་སྦོམ་སྦེ་ལོ་མར་ཆུང་སྦེ་ལོ་ཟེར་སླབ། ཏེ་ང་བཅས་ར་རྒེད་འོག་གི་ཚ་ནང་ལུ་ཡང་འགྱོཝ་ད་ལུ་ལགས། ད་ལཱ་ཆུང་ཀུ་ཅིག་ར་འབད་རུང་ཏེ་དེ་བཟུམ་སྦེ་ངན་ལྷད་འཚོལ་ཏེ་འབདཝ་མས་ཟེར་ཞུ་ནི་ལགས། ཏེ་དེ་ཚུ་ཏེ་ང་བཅས་ག་ར་ད་མར་ཕབ་རྩ་ལས་མར་ཕབ་བཏང་ཚུགས་ཟེར་ཞུ་ནི་མ་པ་ལས་མེད་ཟེར་ཞུ་ནི་ལགས། ང་བཅས་འབྲུག་ཕུན་སུམ་ཚོགས་པ་ཁ་ཐུག་ནང་ལས་ད་ཁོང་ལུ་ད་ངན་ལྷད་མ་པ་ལས་མ་འགྱོ་ཅིག་སྦེ་ད་བཀག་ཐབས་ཅིག་ང་བཅས་ཀྱིས་བཏོན་ཚུགས་ཟེར་ཞུ་ནི་ལགས། ད་ཨ་ནི་བཟུམ་ཅིག་འབད་བ་ཅིན་ངན་ལྷད་ཨིན་ཟེར་སླབ་པ་ང་བཅས་ཀྱིས་ཐབས་ལམ་ད་ལམ་ཅིག་ཏེ་ང་བཅས་ཀྱིས་བཏོན་ཚུགས་ཟེར་ཞུ་ནི་ལགས། ད་དེ་ནང་ལུ་ད་ཁྱོད་ཕྱུགཔོ་མས་ལོ་ཁོ་སྤྱང་ཀ་མས་ལོ་ཆ་ནི་གི་ཨ་ནི་སྦེ་ངན་ལྷད་འཚོལ་ཏེ་མས་ལོ་ངན་ལྷད་ཨ་ནི་བཟུམ་མས་ལོ་ཟེར་སླབ་པ་ང་བཅས་ཀྱིས་གནམ་མེད་ས་མེད་ད་ཁོང་ལུ་ད་མར་ར་ལས་སྦེ་ང་བཅས་ཀྱིས་བཀག་ཐབས་སྦེ་འབད་མི་ཚུགས། ཨིན་དེ་ར་འབད་རུང་ང་བཅས་ཀྱིས་ཐབས་ལམ་ཅིག་བཏོན་ཚུགས་ཟེར་ཞུ་ནི་ལགས། ད་ལགས་སོ། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ད་འདི་གུ་དྲི་བ་བཀོད་མི་འདི་མི་སེར་དམངས་གཙོའི་ཚོགས་པ་ཁ་ཐུག་ལས་ཨིན་མས་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ་ལགས། ཏེ་ནཱ་གིས་ད་ལྟོ་གསུངས་ཏེ་ངན་ལྷད་འདི་བཀག་ཐབས་འདི་འབད་མི་ཚུགས། ཏེ་དེ་འབདཝ་ད་ཨ་ནི་གདོང་ལེན་འདི་འབད་ཚུགས་ཟེར། ཏེ་གདོང་ལེན་འདི་འབད་ནི་གི་དོན་ལས་འཆར་གཞི་ག་དེ་སྦེ་རེ་ཡོདཔ་ཨིན་ན་ཅིག་གསུང་གནང་ཟེར་ཞུ་ནི། ལགས་སོ། ཏེ་འདི་གི་གདོང་ལེན་འདི་ག་དེ་སྦེ་ཟེར་ཨིན་མོ་ཟེར་བ་ཅིན་ང་བཅས་ར་ལྟ་བ་གི་ཐོག་ལས་སྦེ་ལགས། འདྲ་མཉམ་དང་དྲང་བདེན་གྱི་ཐ་ལ་གནང་ནི་གི་ལགས། ད་མི་ཉམ་ཆུང་གི་ནང་ལུ་མ་དངུལ་མེད་ཅིག་ཁོང་ལུ་རྒྱབ་སྐྱོར་མེདཔ་སྦེ་མ་བཞག་ནི་གི་ཐབས་ཤེས་གནས་སྐབས་འདི་ང་བཅས་ཁ་ཐུག་ལས་ཡོད་ཟེར་ཞུ་ནི་ལགས། ཏེ་འདི་ག་དེ་སྨོ་ཟེར་བ་ཅིན་ཁོང་ལུ་ག་ཏེ་ད་ང་བཅས་ཚོགས་པ་ཁ་ཐུག་ནང་ལས་ཁོང་ལུ་ག་ཏེ་ད་ང་བཅས་རའི་ཁ་ཐུག་ནང་ལས་རྒྱབ་སྐྱོར་བཏང་ནི་ལགས། ད་ཁྱོད་ཨེམ་ཅིག་མས། ཁྱོད་ཀྱིས་མ་ཨ་ནི་མི་ལང་པས་ལོ་ཕར་ལོ་ཟེར་སླབ་མེན་པར་ཏེ་དེ་ཚུ་རྩ་ལས་མ་འབད་བར་ཁྱད་པར་ག་ནི་ཡང་མ་འབད་བར་འདྲ་མཉམ་དང་དྲང་བདེན་གྱི་ཐོག་ལས་སྦེ་ཁོང་ལུ་ཡང་རྒྱབ་སྐྱོར་གནང་། ཏེ་ན་གཞོན་ཚུ་ལུ་ཡང་དེ་སྦེ་ལགས། ན་གཞོན་ཚུ་ལུ་ང་བཅས་ཀྱིས་ནཱ་ཁས་བླངས་གསལ་བསྒྲགས་ག་ཅི་ཞུ་དོ་ཡོད་སྨོ་ཟེར་བ་ཅིན་ཁོང་ལུ་ལཱ་གི་གོ་སྐབས་མེད། གོ་སྐབས་མེད་ཟེར་མེན། གོ་སྐབས་ཡོད། ཏེ་གོ་སྐབས་ག་ཅི་ག་ཅི་ནང་ཡོདཔ་སྨོ་དེ་ཚུ་ག་ར་ང་བཅས་ཀྱིས་ཏེ་ན་གཞོན་ཚུ་ལུ་རྒྱབ་སྐྱོར་འབད་གནང་ནི་ཨིན་ཟེར་ང་བཅས་ཁས་བླངས་གསལ་བསྒྲགས་ཁ་གསལ་སྦེ་ཞུ་སྟེ་ཡོད་ཟེར་ཞུ་ནི་ལགས། ཏེ་འདི་དང་འདྲཝ་སྦེ་ཏེ་མར་རྒེད་འོག་གི་ཚ་ནང་འབད་རུང་ཏེ་འདི་ནང་ལུ་ཏེ་གཞན་མི་དང་འདྲཝ་སྦེ་ཏེ་ངན་ལྷད་ནང་ལ་ལུ་ངན་ལྷད་ཀྱི་ཁ་ཐུག་ཚུད་མི་འདི་ཚུ་ལུ་ཡང་ཁོང་ལུ་བསླབ་བྱ་ཙམ་ཅིག་སྦེ་ལགས། ད་ ད་ཕྱག་གི་ལཱ་དེ་འབད་བ་ཅིན་ཕྱག་ར་གཡུས་ཁ་ནང་ལུ་གནམ་མེད་ས་མེད་ཁྱད་པར་ཅིག་འོང་མས་ཟེར། ད་ཡང་ཅིན་ད་ཁོ་གི་ཁ་ཐུག་ནང་ལས་འབད་རུང་ད་ཁྱོད་ཀྱི་ཁ་ཐུག་ནང་ལས་འབད་རུང་ད་ཨ་ནི་བཟུམ་གནམ་མེད་ས་མེད་ཁྱད་པར་ཅིག་འོང་མས། དེ་ཚུ་རྩ་ལས་འབད་མ་ད། དེ་ཚུ་ང་བཅས་རའི་གྲོང་གསེབ་ནང་ལུ་ཡང་གནམ་མེད་ས་མེད་ཁྱད་པར་ཅན་དེ་འབྱུང་མས། འབྱུང་བའི་བཀའ་དྲིན་ལས་སྦེ་ང་བཅས་རའི་རྒྱལ་ཁབ་ནང་ལུ་ད་ངན་ལྷད་མར་ཕབ་བཏང་ནི་གི་ཐབས་ཅིག་ཡོད། ཏེ་ཕྱག་གི་དེ་འབད་བ་ཅིན་ང་བཅས་ངན་ལྷད་མར་རྩ་ལས་ཕབ་མི་ཚུགས་ཟེར། ཏེ་དེ་བཟུམ་མའི་བཀའ་ཐབས་ཅིག་ཞུ་ནི་གི་ང་བཅས་ཀྱི་བསམ་འཆར་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། བཀའ་དྲིན་ཆེ་ལགས། ད་དྲི་བ་འདི་འབྲུག་ཀུན་མཉམ་ཚོགས་པའི་ཁ་ཐུག་ལས་ལགས། ལགས་སོ། གལ་སྲིད་ནཱ་གིས་ག་དེམ་ཅིག་སྦེ་བཙག་འཐུ་གྲུབ་འདྲཝ་ཅིག་འབད་བ་ཅིན་ངན་ལྷད་འདི་ཆ་ག་ཅི་བཟུམ་ཅིག་ལུ་ཆ་བཞག་སྟེ་གིས་སྦེ་བཀག་ཐབས་འབད་ནི་ཨིན་ན། དེ་ལས་ངན་ལྷད་འདི་ནཱ་གིས་ག་དེ་སྦེ་སེལ་ནི་ཨིན་ན། འདི་གི་འཆར་གཞི་དེ་ནཱ་གིས་འབད་བ་ཅིན་ག་དེ་སྦེ་ག་ཨ་ནི་འདི་གི་སྐོར་ལས་ཞུ་གནང་བ་ཅིན་ལགས། ལགས་སོ། ཏེ་ད་ལྟོ་གི་དྲི་བ་དེ་མ་པ་མཐོ་བ་ཅིག་འདུག་ཟེར་ཞུ་ནི་ལགས། ཏེ་གལ་སྲིད་ག་དེམ་ཅིག་སྦེ་ང་བཅས་ར་གི་འབྲུག་ཕུན་སུམ་ཚོགས་པ་དེ་བཙག་འཐུ་གྲུབ་སྟེ་ཡར་སོང་འགྱོ་བ་ཅིན་ལགས། ཏེ་ང་བཅས་ར་མི་དམངས་ལུ་ད་ཅི་ཞུ་དོ་བཟུམ་སྦེ་ལགས། ང་བཅས་རའི་ལྟ་བ་གི་ཐོག་ལས་འདྲ་མཉམ་དང་དྲང་བདེན་ལས་དགའ་སྐྱིད་དཔལ་ལྡན་ཚོགས་པ་ལགས། འདི་གི་ཐོག་ལས་སྦེ་ང་བཅས་ར་ཕྱག་ལཱ་གནང་ནི། ཏེ་མི་སེར་དམངས་ལུ་ཏེ་ངན་ལྷད་ཀྱི་ཁ་ཐུག་ཚུད་པ་ཅིན་ཁོང་ལུ་རྒྱབ་སྐྱོར་གནང་ནི་ལགས། ཏེ་ཁོང་ལུ་རྒྱབ་སྐྱོར་ག་བཟུམ་ཅིག་གནང་ནི་སྨོ་ཟེར་བ་ཅིན་ད་ཁྱོད་ངན་ལྷད་ཁ་ཐུག་འཛུལ་ནུག། ཏེ་ཁྱོད་ར་གི་རྩ་ཁྲིམས་འདི་ཁྱོད་ར་སྒུག་དགོ་ཟེར། ཁྱོད་ར་འབག་དགོ་ཟེར། དེ་འབདཝ་ད་ལུ་ཁྱོད་ར་གི་མར་ད་རང་གི་སྤུན་ཆ་འབད་རུང་འདྲ། རང་གི་ལྟ་རྟོག་ཚ་འབད་རུང་འདྲ། རང་གི་ཁྱིམ་ཚང་ནང་འབད་རུང་འདྲ། ད་ང་བཅས་འདི་བཟུམ་སྦེ་ངན་ལྷད་ནང་ཚུད་ཚེ་ད་ནཱ་བུ་ཚུ་གིས་ངན་ལྷད་ཨ་ནི་བཟུམ་འབད་མ་ད། ང་བཅས་རྒྱལ་ཁབ་ནང་ལུ་ངན་ལྷད་ད་གནམ་མེད་ས་མེད་ཤུགས་ཆེ་སྟེ་འགྱོ་དོ། ད་ངན་ལྷད་མར་ཕབ་བཏང་གནང་ཟེར། ད་ང་བཅས་འདི་བཟུམ་སྦེ་ད་ཨིང་སྐད་ནང་འབད་བ་ཅིན་ལི་ཊ་རེ་ཅར་འབད་ནི་གི་ལགས། ཁོང་ལུ་སྣང་བ་བསྐྱེད་ནི་གི་ལགས། དེ་བཟུམ་ཐབས་ཤེས་གནས་སྐབས་མ་པ་ད་ལྟོ་ཚུན་ཚོད་ང་བཅས་འབྲུག་རྒྱལ་ཁབ་ནང་དེ་ཚུ་འགྱོ་སྟེ་ར་ཡོད། དེ་དང་འདྲཝ་སྦེ་དེ་ལས་མངམ་སྦེ་ང་བཅས་རའི་ཁ་ཐུག་ང་བཅས་ཚོགས་པ་ཁ་ཐུག་ནང་ལས་དེ་བཟུམ་ཕྱག་ལཱ་གནང་ནི་གི་འཆར་གཞི་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས། ད་མཉམ་རུབ་ཀྱི་ཁ་ཐུག་ལས་ལགས། ལགས་སོ། ད་དྲི་བ་གནམ་མེད་ས་མེད་ཁག་ཆེ་བའི་གི་དྲི་བ་ཅིག་ད་ནཱ་ང་བཅས་ལས་སྦེ་བཀྲ་ཤིས་ལུ་ཕུལ་དགོ་པས་ཟེར་ཡོད་པས། ཏེ་ངེ་ནཱ་གི་བསམ་འཆར་བཟུམ་ཅིག་སྦེ་ཕུལ་གནང་ཟེར་ཞུ་ནི་མས། ཏེ་ནཱ་གི་དཔེ་འབད་བ་ཅིན་ནཱ་གི་ད་ཚོགས་པ་ག་འབད་དེ་འབད་རུང་ད་ཚོགས་པ་འདི་གཞི་བཙུགས་འབད་མི་འདི་ད་རྒྱུ་སྟོབས་དང་དེ་ལས་གནམ་མེད་ས་མེད་ཏེ་ཁོང་རྒྱུ་སྟོབས་ཡོད་པའི་གི་མི་ཚུ་གིས་བསྡོམས་ཏེ་གིས་སྦེ་སྤུངས་ཏེ་གིས་དེ་ལས་གནམ་མེད་ས་མེད་དབང་ཚད་ཅན་མི་ཚུ་ག་ར་འཛོམས་ཏེ་གིས་སྤུངས་ཏེ་གིས་སྦེ་བཟོ་བཟོཝ་ཚོགས་པ་ཅིག་ཡོད་པ་ཅིན་ཨ་ནི་བཟུམ་ཚོགས་པ་གིས་ད་མི་སེར་དང་མི་སེར་ལུ་ཕན་ཐོགས་ག་མི་ཐོགས་ག་ག་དེ་སྦེ་ཨིན་མས་ག་ད་རྒྱས་པ་ཅིག་གསུང་གནང་བ་ཅིན་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ལགས་སོ། ད་དེ་བཟུམ་སྦེ་དྲི་བ་བཀོད་གནང་མི་འདི་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་དཔེར་ན་འབད་བ་ཅིན་ལགས་ང་བཅས་ར་གི་ཚོགས་པ་ལགས་འབྲུག་ཕུན་སུམ་ཚོགས་པ་ཡ་མཚན་པའི་ཚོགས་པ་ཨིན་ལགས། ཏེ་དེ་ནང་ལུ་ད་དྲག་ཤོས་ལོ་ད་མི་ཕྱུགཔོ་ལོ་ཟེར་སླབ་ཤུགས་ཅན་ཡོད་མི་ལགས་ག་ཡང་མེད་ཟེར་ཞུ་ནི་ལགས། ག་ར་མཉམ་གཅིག་གི་ཐོག་ལས་ད་ང་བཅས་མི་སེར་ཚུ་ལུ་ད་ཕྱག་ལཱ་གནང་ནི་ཕྱག་ཞུ་ནི་གི་ད་བསམ་འཆར་དང་རེ་བ་ཡོད་ཟེར་ཞུ་ནི་ལགས། ད་ག་ར་ད་ཧེ་མ་ལས་འབད་བ་ཅིན་རམ་ལ་ས་ལུ་ད་དཔེར་ན་འབད་བ་ཅིན་ང་ལུ་ལགས་ང་ཡང་ད་ལཱ་གཡོག་གི་གཞུང་གཡོག་གི་ཡོད་མི་ག་ཅི་མེད་ཟེར་ཞུ་ནི་ལགས། ང་ར་འབད་རུང་ཡར་གཡུས་ཁ་ནང་ལུ་ད་སོ་ནམ་གྱི་ཕྱག་ལཱ་གནང་སྟེ་བཞུགས་མི་ཅིག་ཨིན་ཟེར་ཞུ་ནི་ལགས། ད་དེ་བཟུམ་སྦེ་ད་ང་རྐྱངམ་ཅིག་མེན་ལགས། ང་ར་གི་ཚོགས་པ་ནང་ལུ་མཉམ་རོགས་ལེ་ཤ་ཅིག་དེ་སྦེ་ཕྱག་ལཱ་གནང་སྟེ་ཡོད་ཟེར་ཞུ་ནི་ལགས། ད་ཁོང་གི་བསམ་འཆར་དང་ཁོང་གི་རེ་བ་འབད་བ་ཅིན་ང་བཅས་གྲོང་གསེབ་ནང་འབད་རུང་ད་ཁྲོམ་ཁ་ནང་འབད་རུང་པ་རྒྱལ་ཁབ་ནང་འབད་རུང་ད་རྩ་བ་གསུམ་ལུ་ཕྱག་ཞུ་ནི་མ་གཏོགས་ད་དེ་བཟུམ་སྦེ་རྩ་ལཱ་གཞན་མི་ལཱ་ཤུགས་ཆེ་འབད་མི་ལཱ་རྩ་ལས་འབད་ནི་གི་འཆར་གཞི་མེད་ཟེར་ཞུ་ནི་ལགས། ད་དེ་བཟུམ་སྦེ་ད་གལ་སྲིད་ག་དེམ་ཅིག་སྦེ་ལགས་ད་ང་བཅས་ཀྱི་ད་འབྲུག་ཕུན་སུམ་ཚོགས་པ་བཙག་འཐུ་གྲུབ་སྟེ་ཡར་སོང་འབད་བ་ཅིན་ད་དེ་བཟུམ་སྦེ་ཕྱག་ལཱ་གནང་ནི་གི་ད་བསམ་འཆར་དང་རེ་བ་ད་ཧེ་མ་ཡོད་2008་ལས་2000་ཚུན་ཚོད་འདུག་ཡོད་ལགས། ད་དུས་ཅི་གི་ལོ་ནང་2019་ལས་ད་ང་བཅས་བཙག་འཐུ་གྲུབ་སྟེ་ཡར་སོང་འབད་བ་ཅིན་ང་བཅས་དེ་ཚུ་མ་ཏོག་ཏོ་སྦེ་ཕྱག་ལཱ་གནང་ནི་གི་འཆར་གཞི་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ་ལགས། ད་དེ་ཅིག་སྦེ་ད་འབྲུག་ཕུན་སུམ་ཚོགས་པའི་གི་གོ་སྐབས་ཕུལ་ཚརཝ་ཨིན་ཟེར་ཞུ་ནི། ད་མཇུག་ར་ད་མི་སེར་དམངས་གཙོ་ཚོགས་པ་ལུ་ཨིན་མས་ཟེར་ཞུ་ནི་ལགས། ད་མི་སེར་དམངས་གཙོ་ཚོགས་པའི་གི་ཁ་ཐུག་ལས་ཏེ་དོན་ཚན་འདི་ག་ཅི་ཨིན་ན་དེ་ཚར་ཅིག་ད་མ་པ་ལྷག་མཇུག་ཏེ་དོན་ཚན་ཨང་དང་པ་འདི་རྐྱངམ་ཅིག་ལུས་སོང་ལགས། དེ་འབདཝ་ལས་ང་གིས་ནཱ་ལས་མར་ལྷག་སྟེ་གི་སྦེ་ཕུལ་ད་གེ་ཟེར་ཞུ་ནི། ད་དོན་ཚན་དང་པ་འདི་ལགས། ངན་ལྷད་འདི་གཙོ་བོ་ར་ཕྱོགས་རིས་དང་དབང་ཚད་ལོག་སྤྱོད་ལས་བརྟེན་ཏེ་གི་སྦེ་བྱུང་དོ་ཡོདཔ་ཨིན་ཟེར་མས་ལགས། དོན་ཚན་འདི་གི་ཐོག་ལུ་སྐར་མ་3་གྱི་གསལ་བཤད་ལགས། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ར་རྒྱལ་ཁབ་འདི་ཡར་རྒྱས་འགྱོ་བའི་སྐབས་སུ་ལུ་གདོང་ལེན་ཆེ་ཤོས་འདི་ར་ཏེ་ངན་ལྷད་འདི་ཨིན་ཟེར་ཞུ་ནི་ལགས། ཏེ་ད་ངན་ལྷད་འདི་ང་བཅས་འབྲུག་རྒྱལ་ཁབ་ནང་རྐྱངམ་ཅིག་མེན་ལགས། འཛམ་གླིང་རྒྱལ་ཁབ་ག་ཏེ་ལུ་ཡང་ཏེ་ངན་ལྷད་འདི་ཏེ་ངན་ལྷད་ཀྱི་དཀའ་ངལ་འདི་ག་ལུ་ཡང་ཡོད་ཟེར་ཞུ་ནི་ལགས། ཏེ་དེ་འབདཝ་ད་གཙོ་བོ་ར་ཏེ་ ཏེ་འདི་ངོས་ལེན་འདི་གདོང་ལེན་ག་དེ་སྦེ་འབད་ནི་ཨིན་ན་ཨ་ནི་ར་ལས་དགོ་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ད་ག་དེམ་ཅིག་སྦེ་ཏེ་ང་བཅས་ར་ག་ར་འབད་དེ་ར་འབད་རུང་ར་གཙོ་བོ་ར་ང་བཅས་སེམས་ཁར་བཞག་སྟེ་ག་ཅི་ངོས་ལེན་འདི་ང་བཅས་ཀྱིས་ད་དབང་ཚད་ཡོད་མི་འབད་དེ་འབད་རུང་འདྲ་དབང་ཚད་མེད་མི་གིས་འབད་དེ་འབད་རུང་འདྲ་ཏེ་ངོས་ལེན་འདི་ང་བཅས་ཀྱིས་བཀག་ཐབས་འབད་དགོཔ་བཟུམ་ཅིག་འབད་བ་ཅིན་གཙོ་བོ་ར་ང་བཅས་ག་ཅི་འབད་དགོཔ་འདུག་ག་ཟེར་བ་ཅིན་གཙོ་བོ་ར་ང་བཅས་ཀྱིས་ངོས་ལེན་བཀག་དམ་ལྷན་ཚོགས་འདི་སྒྲིང་སྒྲིང་བཟོ་དགོཔ་ཡོད་ཟེར་ཞུ་ནི་ལགས། དེ་ཚུ་ལུ་ཁོང་ལུ་མ་དངུལ་གྱི་དབང་ཚད་འབད་དེ་འབད་རུང་འདྲ་མི་སྟོབས་ཀྱི་མི་སྟོབས་ཡར་འཕར་བཏང་ནི་དེ་ཚུ་ཏེ་ད་ལྟོ་ང་བཅས་ར་འབྲུག་རྒྱལ་ཁབ་ནང་འཁོད་ནང་ལུ་འབད་བ་ཅིན་ད་མི་སྟོབས་ཡར་རྒྱས་བཏང་ནི་གི་དོན་ལས་ཏེ་ཕྱིའི་གནང་སྦྱིན་གྱི་མ་དངུལ་ཐོན་མ་ཤེས་ཏེ་ནང་འཛུལ་རྒྱལ་ཁབ་ནང་འཛུལ་གྱི་མ་དངུལ་ནང་ལས་ཁོང་ལུ་ཏེ་མི་སྟོབས་ཡར་འཕར་བཏང་ནི་གོ་སྐབས་མིན་འདུག་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་འདི་ང་བཅས་ཀྱིས་ད་བསྒྱུར་བཅོས་འབད་ཞིནམ་ད་ལུ་ངོས་ལེན་བཀག་དམ་ལྷན་ཚོགས་ལུ་ཏེ་ད་ཨ་ནི་ཁོང་གི་མི་སྟོབས་ཡར་རྒྱས་བཏང་ནི་གི་རྒྱབ་སྐྱོར་འདི་ཏེ་ང་བཅས་ར་ནང་འབྲུག་ནང་འཁོད་ཀྱི་མ་དངུལ་ནང་ར་གཏོང་ནི་ཡོདཔ་སྦེ་འདི་སྒྲིང་སྒྲིང་བཟོ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཏེ་ངོས་ལེན་བཀག་དམ་འདི་ར་སྒྲིང་སྒྲིང་བཟོ་དཔ་བཟུམ་ཅིག་འབད་བ་ཅིན་ཏེ་ངོས་ལེན་འདི་ཁོང་གིས་བཀག་ཚུགས་ཟེར་ཞུ་ནི་ལགས། ཏེ་འདི་བཟུམ་སྦེ་འདི་དང་འབྲེལ་བ་ཡོད་པའི་གི་ཏེ་ང་བཅས་ཀྱི་གཅིག་འདི་ཏེ་ད་ང་བཅས་ར་རྩིས་དཔོན་ཡོངས་ཁྱབ་ཀྱི་ཡིག་ཚང་འདི་ཨིན་པས་ཟེར་ཞུ་ནི་ལགས། ཏེ་ཨ་ནཱ་ལུ་ཕྱག་ལཱ་གནང་མི་འདི་ཚུ་ཏེ་ཁོང་གི་ཨ་ནཱ་གི་ཏེ་ཕྱག་ལཱ་གནང་མི་འདི་ཚུ་ལུ་ཁོང་ལུ་མི་སྟོབས་འདི་སྒྲིང་སྒྲིང་བཟོ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཁོང་ར་ལུ་མི་སྟོབས་སྒྲིང་སྒྲིང་བཟོ་ག་ལུ་ཡང་རེ་མི་དགོཔ་སྦེ་བཟོ། ཏེ་གཅིག་འདི་ད་ཁོང་ར་ནཱ་ལས་དགོངསམ་ཞུ་སྟེ་སྦེ་འགྱོ་སྟེ་སྦེ་འབདཝ་ད་ལུ་ཏེ་མང་ཤོས་ཅིག་གིས་ར་ཏེ་ང་བཅས་ཀྱིས་ཏེ་ད་གདོང་ལེན་འབདཝ་ད་ལུ་ག་ར་གིས་མནོཝ་མས་པ་ལགས། ཏེ་ཤུལ་ལས་དགོངསམ་ཞུ་སྦེ་འབད་བ་ཅིན་ཏེ་ཁོང་གི་འོག་ལུ་སྡོད་པ་ཅིན་ད་ཁོང་གིས་ང་བཅས་ལུ་ཨ་ནི་མི་འབད་ག་ཟེར། ཨ་ནི་མི་ང་བཅས་ཀྱིས་སྒྲིང་སྒྲིང་བཟོ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཤུལ་ལས་ག་ལུ་ཡང་རེ་མི་དགོཔ་སྦེ་ཏེ་རུང་ཁོང་ར་གི་གཞུང་གི་གནས་ཡུན་འདི་ཚང་སྟེ་དགོངསམ་ཞུ་སྟེ་འགྱོ་ཅི། ཁོང་ར་ལུ་ཏེ་ད་པེན་ཤན་ཟེར་སླབ་རུང་འདྲ་དགོངས་ཞུ་གི་གསོལ་རས་འདི་ཚུ་ག་ཅི་ར་འབད་རུང་ར་ཐེབས་སྦེ་ར་སྤྲོད་དགོཔ་ཅིག་འདུག་ཟེར་ཞུ་ནི། ག་ལུ་ཡང་རེ་མི་དགོཔ་སྦེ་ལགས། ཏེ་འདི་བཟུམ་སྦེ་ར་ཏེ་ད་ང་བཅས་ཀྱིས་ཏེ་གཅིག་འདི་ག་ཅི་འབད་དགོཔ་འདུག་ཟེར་བ་ཅིན་ཁྲིམས་ཁང་འདི་ཚུ་ནང་ལུ་སྨོ་ལགས། ཏེ་རབ་ཏུ་བྱུང་ཚུགས་པ་ཅིན་ཏེ་རྫོང་ཁག་ཁྲིམས་ཁང་ནང་ལུ་འབད་རུང་ག་ཏེ་ལུ་འབད་དེ་འབད་རུང་ར་ང་བཅས་ཀྱིས་ཏེ་ད་ཁྲིམས་ཐེབས་ཅིག་ལགས་བེན་ཅིག་སོ་སོ་སྦེ་ངོས་ལེན་བཀག་དམ་དང་འབྲེལ་བ་ཡོད་ངོས་ལེན་དང་འབྲེལ་བ་ཡོད་པའི་གི་རྩིས་རྒྱག་འདི་ཚུ་འོངམ་ད་ལུ་ཨ་ནི་ཕྱི་སེལ་གྱི་ས་གོ་སོ་སོ་ཅིག་བཟོ་ཚུགསཔ་བཟུམ་ཅིག་འབད་བ་ཅིན་དེ་གིས་ང་བཅས་ཀྱིས་ཏེ་ངོས་ལེན་འདི་གདོང་ལེན་འབདཝ་ད་འཇམ་ཏོང་ཏོ་སྦེ་འབད་ཚུགས་ནི་མས་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ད་དྲི་བ་འདི་ཏེ་འབྲུག་ཀུན་མཉམ་ཚོགས་པའི་གི་ཚོགས་པའི་ངོ་ཚབ་ཁ་ཐུག་ལས་ལགས། ལགས་སོ། ད་གཞུང་ལས་སྡེ་གི་ལས་སྡེ་དང་སྒེར་སྡེ་གི་ལས་སྡེ་གི་བར་ན་ལུ་ངོས་ལེན་གྱི་ཅིག་ཞུ་དགོ་པ་ཅིན་དབྱེ་བ་གཞུང་དང་སྒེར་སྡེ་གི་བར་ན་དབྱེ་བ་ཕྱེ་སྟེ་འདུག་ཟེར་ང་དེ་སྦེ་གསུངམ་མས་ལགས། ཏེ་གཞུང་ལས་བཀོལ་མི་ངལ་གསོ་ཟླཝ་དྲུག་འདི་ང་བཅས་གཞུང་ནང་ཕྱག་ཞུ་མི་མི་ཚུ་ལུ་ཐོབ་ད་ལུ་སྒེར་སྡེ་གི་ལས་སྡེ་ནང་ལུ་ཕྱག་ཞུ་མི་ཚུ་ལུ་ག་ཅི་སྦེ་མ་ཐོབ་སྨོ། སྤྱི་ཚོགས་ནང་ཁྲིམས་ལུ་ཅོག་ར་འཐདཔ་ག་ཅི་སྦེ་མ་བཟོཝ་སྨོ། ནཱ་གིས་གསུང་པ་ཅིན་བཀའ་དྲིན་ཆེ་ནི་མས་ལགས། ལགས་སོ་ལགས། དྲི་བ་གནམ་མེད་ས་མེད་ལེགས་ཤོམ་བཀོད་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ཀྱིས་ད་ཨ་ལུ་ལུ་ཨ་ལུ་སྐྱེ་བའི་སྐབས་སུ་ལུ་ཏེ་ངལ་གསོ་ཟླཝ་དྲུག་འདི་གཞུང་གཡོགཔ་ནང་ལུ་རྐྱངམ་ཅིག་ཨིན་པས། ཏེ་འདི་ཏེ་ལས་སྡེ་འདི་ཚུ་ནང་མ་ལུ་ག་དེ་སྦེ་མེདཔ་ཨིན་ན་ཟེར། ཏེ་འདི་མི་བདེན་ཟེར་ཞུ་ནི་ལགས། གཞུང་གཡོགཔ་ནང་ལུ་ཡང་གནང་སྟེ་ཡོད། གཞུང་དབང་ཡོད་པའི་གི་ལས་སྡེ་འདི་ཚུ་ནང་ལུ་མ་ཡང་ཁོང་གིས་ད་འདི་ལུ་ཁོང་ར་གིས་ག་ཅི་ལོ་ནང་ལུ་མ་ལུ་ད་ཨམ་སྲུ་འདི་ཚུ་ཨ་ལུ་སྐྱེས་ཏེ་སྦེ་འབད་བ་ཅིན་ཏེ་ད་འདི་ཟླཝ་དྲུག་འདི་ཨིན་ཅི་མིན་ཅི་སྤྲོད་དགོ་པས། ཏེ་ང་བཅས་ཡར་ལས་གཞུང་གི་ཡར་ལས་ཁྱབ་བསྒྲགས་འདི་དེ་སྦེ་ར་ཡོད་ཟེར་ཞུ་ནི་ལགས། ཏེ་འདི་མ་ཚད་ཏེ་ང་བཅས་ཀྱི་གཞུང་གི་ཁ་ཐུག་ལས་ཏེ་ད་ཨ་ལུ་སྐྱེས་ཏེ་སྦེ་འབདཝ་ད་ལུ་ཟླཝ་དྲུག་འདི་ཏེ་ད་ངལ་གསོ་སྦེ་བཞག་དགོ་མི་འདི་ཏེ་འཛམ་གླིང་སྤྱི་ཚོགས་ཀྱི་ལྟ་བ་དང་འཁྲིལ་ཏེ་ཨིན་ཟེར་ཞུ་ནི་ལགས། ག་ཏེ་ར་འབད་དེ་ར་འབད་རུང་ང་བཅས་ཀྱི་ཨ་ལུ་འདི་སྐྱེས་ཚར་བའི་ཤུལ་ལས་འདི་ཨ་ལུ་འདི་སྦོམ་ལངམ་ད་ལུ་ཚ་ཁ་ཚུད་དགོ་ག་ཚུད་མ་དགོ་ག་འདི་ཧེ་མ་ཟླཝ་དྲུག་འདི་ནང་ལུ་ར་ལས་པས་ཟེར་ཞུ་ནི་ལགས། ཏེ་ཨ་ནཱ་ལུ་ཏེ་ཨའི་གིས་ཨ་ལུ་ཁྱིམ་ནང་ལུ་བཀོ་བཞག། ཁོ་ར་གཡོག་ནང་འགྱོ་དོ་ལཱ་ས་ལུ་འགྱོ་དོ་དེ་བཟུམ་སྦེ་འབདཝ་བཟུམ་ཅིག་འབད་བ་ཅིན་ཏེ་དེ་ལས་ང་བཅས་ཀྱི་བོ་ཊོལ་ནང་གི་ཨོམ་ཅིག་འོང་པས་ལགས། ཏེ་དེ་གིས་ཨ་ལུ་གི་ཏེ་ཀླདཔ་ཡར་རྒྱས་འགྱོ་ནི་ནང་ལུ་དེ་གིས་གནམ་མེད་ས་མེད་གནོད་པས་ཟེར་ཞུ་ནི་ལགས། ཨ་ནི་འབད་ནི་དེ་གིས་དང་པ་ཟླཝ་དྲུག་འདི་ཨིན་ཅི་མིན་ཅི་ཨའི་གི་ཨོམ་བྱིན་དགོཔ་འདི་ཁག་ཆེ་བ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་ཏེ་ད་ཟླཝ་དྲུག་ངལ་གསོ་བཞག་དགོ་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ཏེ་ང་བཅས་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ཡང་ནས་ཡང་ར་གསུངས་ཏེ་ར་ཡོད། ང་བཅས་ཀྱི་མ་འོངས་པ་གི་རྒྱལ་ཁབ་ཀྱི་རྒྱུ་ནོར་འདི་ང་བཅས་ར་གི་ན་གཞོན་འདི་ཚུ་ཨིན་ཟེར། ཏེ་ཨ་ནི་ན་གཞོན་འདི་ཚུ་སྒྲིང་སྒྲིང་བཟོ་དགོཔ་བཟུམ་ཅིག་འབད་བ་ཅིན་ཨའི་གི་སྐྱེས་ཚར་བའི་ཉིནམ་ལས་ར་ང་བཅས་ཀྱིས་སྒྲིང་སྒྲིང་བཟོ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཏེ་འདི་འབདཝ་ལས་བརྟེན་ཏེ་སྦེ་ང་བཅས་ངལ་གསོ་འདི་དེ་སྦེ་གནང་དགོ་མི་རྒྱུ་མཚན་འདི་འདི་ལས་བརྟེན་ཏེ་ཨིན། གཞུང་དབང་ལས་སྡེ་འདི་ཚུ་ནང་སྦེ་དེ་སྦེ་ར་བྱིན་དགོ་པས། ཏེ་གཞུང་གི་ཁ་ཐུག་ལས་ཏེ་ད་ལས་མར་བཀའ་རྒྱ་འདི་དེ་སྦེ་ར་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། ད་དྲི་བ་བཀོད་མི་འདི་འབྲུག་མཉམ་རུབ་ཚོགས་པ་ལགས། ལགས་སོ། གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་ད་རུང་ངེ་གི་དྲི་བ་འདི་ཏེ་ད་ ད་མི་སེར་དམངས་གཙོ་ཚོགས་པ་ལུ་མི་སེར་དམངས་གཙོ་ཚོགས་པ་གི་ལོ་ལྔ་གི་གཞུང་སྐྱོང་འབད་ཡི། ད་འདི་ཚུ་ལུ་ད་རུང་ད་ནཱ་བཅའ་མར་གཏོགས་དོ། ང་བཅས་ལས་བཀྲ་ཤིས་བདེ་ལེགས་ཡོད། ཏེ་ནཱ་གི་ཉམས་མྱོང་བཟུམ་ཅིག་སྦེ་ནཱ་གིས་གསུང་གནང་བ་ཅིན་ཅིག་ཏེ་ད་ཅི་ཞུ་དོ་བཟུམ་སྦེ་ར་ད་རྒྱུ་སྟོབས་ཡོད་མི་དེ་ལས་དབང་ཚད་ཡོད་མི་ཚུ་ག་ར་འཛོམས་ཏེ་གི་སྦེ་ཏེ་ཚོགས་པ་འདི་སྒྲིང་སྒྲིང་བཟོ་སྦེ་ཚ་རོགས་འབད་མི་གི་ཚོགས་པ་གིས་ག་དེམ་ཅིག་ཏེ་མི་སེར་ལུ་ཕན་ཐོགས་པས་ག། ཏེ་གདོང་ལེན་ག་ཅི་ར་ད་ལྟོ་ཚུན་ཚོད་མཛད་ཡི་ག། བཙག་འཐུ་འབདཝ་ད་ལུ་ག་དེམ་ཅིག་འཛོམས་མས་ག། ག་དེམ་ཅིག་གདོང་ལེན་འདུག་ག། ཨ་ནི་གསུང་གནང་བ་ཅིན་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་མི་སེར་གྱིས་མཁྱེན་དགོ་པས་ལགས། ལེགས་ཤོམ་ཨིན། ལགས་སོ། བཀའ་དྲིན་ཆེ་ལགས། ཏེ་དྲི་བ་གནམ་མེད་ས་མེད་ལེགས་ཤོམ་བཀོད་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། སྲིད་དོན་ཚོགས་པ་འདི་མི་རྒྱུ་ནོར་ཡོད་མི་གིས་བཟོ་སྟེ་འབད་རུང་འདྲ། རྒྱུ་ནོར་མེད་མི་གིས་བཟོ་སྟེ་འབད་རུང་འདྲ། ག་ཅི་གིས་ག་གིས་བཟོ་སྟེ་ར་འབད་རུང་ར་ང་བཅས་ར་འབྲུག་མི་ཡོངས་ཀྱིས་ཐུགས་ཁར་བཞག་དགོཔ་འདི་ག་ཅི་ཁག་ཆེ་ག་ཟེར་བ་ཅིན་ལྟ་བ་དང་གཞི་རྩ་འདི་ཁག་ཆེ་ཟེར་ཞུ་ནི་ལགས། ལྟ་བ་འདི་ལེགས་ཤོམ་འདུག་ག་མིན་འདུག་ག། གཞི་རྩ་ལེགས་ཤོམ་འདུག་ག་མིན་འདུག་ག། ཏེ་གཅིག་འདི་ཚར་གཅིག་གཞུང་སྐྱོང་ནི་གི་གོ་སྐབས་གནང་ཞིནམ་ལས་ཤུལ་ལུ་དེ་གིས་མི་སེར་དང་མི་དབང་མངའ་བདག་རིན་པོ་ཆེ་དང་རྩ་བ་གསུམ་ལུ་ཕྱག་ལེགས་ཤོམ་སྦེ་ཞུ་ཡི་ག་མ་ཞུ་ག། ཨ་ནི་གཟིགས་དགོ་ཟེར་ཞུ་ནི་ལགས། ཨ་ནི་བཟུམ་སྦེ་གཟིགས་གཟིགསཔ་རུང་ཕྱག་ལེགས་ཤོམ་སྦེ་ཞུ་ཞུཝ་ཡོདཔ་བཟུམ་ཅིག་འབད་བ་ཅིན་འདི་ཚུ་ལུ་གོ་སྐབས་སྤྲོད་དགོ་ལགས། ཏེ་ཕྱག་ལེགས་ཤོམ་སྦེ་ཞུ་ཞུཝ་མེདཔ་བཟུམ་ཅིག་འབད་བ་ཅིན་མི་ཕྱུགཔོ་གིས་བཟོ་བཟོཝ་འབད་རུང་འདྲ། མི་ཕྱུག་ཁ་གིས་བཟོ་བཟོཝ་འབད་རུང་འདྲ། ཏེ་འདི་ཚུ་བཞག་ནི་མི་འོང་ཟེར་ཞུ་ནི་ལགས། ག་སྨོ་ཟེར་བ་ཅིན་ད་ག་གིས་སླབ་མས་གཞུང་ར་ལྟ་བཅུག་ནི་འོང་ལོ། ཏེ་གཞུང་ར་ལྟ་བཅུགཔ་བཟུམ་ཅིག་འབད་བ་ཅིན་ད་སྲིད་དོན་ཚོགས་པ་སྒྲིང་སྒྲིང་ཡར་སོངམ་བཟུམ་ཅིག་འབད་བ་ཅིན་ང་བཅས་སྤོ་བཀོ་མི་ཚུགས་ཟེར། འདི་མི་བདེན་ཟེར་ཞུ་ནི་ལགས། ག་སྨོ་ཟེར་བ་ཅིན་དབང་ཚད་ཕྱིར་འབུལ་གྱི་ལམ་ལུགས་དང་འཁྲིལ་བའི་སྒང་ལས་དམངས་གཙོ་གི་གཞུང་བཙུགས་དགོ་མི་འདི་ངོ་མ་འདི་ར་གཞུང་གིས་མི་སེར་ལུ་ཕན་མ་ཐོགསཔ་བཟུམ་ཅིག་འབད་བ་ཅིན་འདི་གསོ་ནི་གི་དབང་ཚད་འདི་མི་སེར་གྱི་ཕྱག་ལུ་ཡོད་ཡོད་ཟེར་སླབ་ནི་ལགས། ཨ་ནི་ང་བཅས་ཐེ་བ་ཨ་ནི་ལགས། གསོ་ནི་གི་ཕྱག་འདི་དབང་ཚད་འདི་ནཱ་ཡོད་ལགས། ང་བཅས་ར་ལག་པ་ལུ་ཚོགས་རྒྱན་བཙུགསཔ་ད་ལུ་ལགས། ཏེ་ཨ་ནི་གིས་མི་སེར་ལུ་ཕྱག་ལེགས་ཤོམ་སྦེ་ཞུ་མ་ཚུགས་པའི་ཚོགས་པ་ཨིནམ་མེནམ་ཨིནམ་བཟོ་ཨིནམ་འདི་མེནམ་སྦེ་སླབ། ཏེ་དེ་ལས་ཨ་ནི་བཟུམ་ག་ལུ་འོས་འབབ་མེད་པའི་གི་ཁས་བླངས་གསལ་བསྒྲགས་འདི་ཚུ་མི་སེར་ལུ་དེ་སྦེ་གསུངས། ད་ལྟོ་ཅིག་གསུངས་བཞག། དེ་ལས་ད་ནཱ་ལས་འདི་མི་བཏུབ་པས་ཟེར་ན་བ་ཅིན་ནངས་པ་སོངམ་ཅིག་འདི་ཀྲིག་ཀྲི་སྦེ་ར་འགྱུར་ལིང་འགྱུར་སྦེ་སོང་བཏང་ད། ཏེ་འདི་བཟུམ་གྱི་ཚོགས་པ་གིས་ཕྱག་ལུ་ཕན་ཐོགས་མི་སེར་ལུ་ཕན་ཐོགས་ག་མི་ཐོགས་ག་དེ་ང་བཅས་ར་གིས་ར་གཟིགས་དགོ་ཟེར་ཞུ་ནི་ལགས། དེ་འབདཝ་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཨིན། ང་བཅས་ར་མི་དབང་མངའ་བདག་རིན་པོ་ཆེ་དང་རྩ་བ་གསུམ་ལུ་མི་སེར་ལུ་ཕྱག་ལེགས་ཤོམ་སྦེ་ཞུ་ཞུཝ་ཡོད་པ་ཅིན་ཨ་ནི་སྲིད་དོན་ཚོགས་པ་འདི་ལུ་རྒྱབ་སྐྱོར་འབད་དགོ་ཟེར་ཞུ་ནི་ལགས། ཏེ་འདི་མེན་པར་ག་ར་རང་དོན་སྒྲུབ་མི་རྐྱངམ་ཅིག་འབད་བ་ཅིན་ཏེ་དེ་ཐུགས་བཞེད་མཛད་དགོ་ལགས། ལ་ལུ་ཅིག་གིས་སླབ་མས་ང་བཅས་ལོ་ལྔ་གི་ལོང་ཟེར། ལོ་ལྔ་གི་གོ་སྐབས་གནང་ད་ང་བཅས་ཨ་ནི་ལས་མི་ལེན་ཟེར། ཨ་ནི་སྲིད་དོན་ཚོགས་པ་འདི་གིས་ཕྱག་ལུ་ཕན་ཐོགས་ག་མི་ཐོགས་ག་དེ་འབྲུག་པའི་མི་སེར་ཡོངས་ཀྱིས་ཐུགས་ཁར་བསྣམ་དགོ་ཟེར་ཞུ་ནི་ལགས། ཏེ་ཨ་ནི་ཚུ་འདི་ག་ར་རང་དོན་འབད་མི་མེན་ན་མནོ་ཅི། ཏེ་ང་རའི་སེམས་ཀྱི་དོགས་པ་ཨིན། ཏེ་དེ་སྦེ་ཞུ་ད་དགོངསམ་མ་ཁྲེལ་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ད་མཇུག་ར་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་ལགས་དྲི་བ་འདི། ལགས་སོ། ཏེ་ད་རིས་ང་བཅས་ཀྱི་སྡེ་ཚན་འདི་གཙོ་བོ་འདི་ང་བཅས་ར་ངན་ལྷད་ཁ་ཐུག་ཨིན་སྨོ་ལགས། ང་བཅས་འབྲུག་རྒྱལ་ཁབ་ནང་ལུ་ངན་ལྷད་ཟེར་མི་འདི་གནམ་མེད་ཉེན་ཁ་ཅན་ཅིག་ཨིན་ཟེར་ག་ར་མཁྱེན་སྨོ་ལགས། ཏེ་མ་པ་ང་བཅས་འབྲུག་རྒྱལ་ཁབ་ནང་ལུ་ངན་ལྷད་ཟེར་མི་འདི་ཁག་ཆེ་ཤོས་ཅིག་ཨིན་ན་ལགས། ཨིན་པ་ཅིན་འདི་བཅའ་ཁྲིམས་ག་ཅི་སྦེ་བརྩམ་སྨོ་ལགས། མེན་པ་ཅིན་མི་སེར་ཚུ་གིས་ག་ཅི་ལག་ལེན་འཐབ་སྨོ། ཏེ་ང་བཅས་ཨ་ནི་དམངས་གཙོ་ཚོགས་པ་གི་ཏེ་ངོ་ཚབ་ཅིག་གིས་ཨ་ནི་སྦེ་ཞུ་གནང་ཟེར་ཞུ་ནི་ལགས། ད་ཅི་ང་གིས་གོང་ལས་ར་ཞུ་ཡི་ལགས། ངན་ལྷད་འདི་རྩ་མེད་གཏང་དགོ་ཟེར། ང་བཅས་རྒྱལ་ཁབ་འདི་ཏེ་ད་འདྲ་མཉམ་དང་དྲང་བདེན་གྱི་འདྲ་མཉམ་སྦེ་ཡར་ལེགས་ཤོམ་སྦེ་གོང་འཕེལ་འགྱོ་དགོཔ་བཟུམ་ཅིག་འབད་བ་ཅིན་འདི་གི་གདོང་ལེན་ཆེ་ཤོས་འདི་ར་ཨ་ནི་ངན་ལྷད་འདི་ཨིན་ལགས། ངན་ལྷད་འདི་རྩ་མེད་གཏང་དགོ་ལགས་ང་བཅས་ཀྱིས། ཏེ་ད་ག་ར་མི་སེར་གྱིས་ངན་ལྷད་འབད་དེ་སྡོདཔ་མས་ཟེར་སླབ་དོ། ད་ང་བཅས་ད་ར་མི་སེར་གྱིས་ད་ཅིག་འདི་ད་ང་ར་ཤེས་ཤེསཔ་ཅིག་ནང་ལུ་ཞུ་བཟུམ་ཅིག་འབད་བ་ཅིན་ད་ངན་ལྷད་བཀག་སྡོམ་འབད་ནི་འདི་ངན་ལྷད་བཀག་སྡོམ་ལྷན་ཚོགས་རྐྱངམ་ཅིག་ལུ་མེན་ཟེར་ཞུ་ནི་ལགས། འདི་ང་བཅས་འབྲུག་མི་ཡོངས་ལུ་ཕོག་ལགས། མི་སྦོམ་འབད་རུང་འདྲ་ཆུང་ཀུ་འབད་རུང་འདྲ་ང་བཅས་སོ་ནམ་པ་འབད་དེ་འབད་རུང་འདྲ་སློབ་གྲྭ་ནང་འགྱོ་མི་ཨ་ལུ་ཅིག་འབད་དེ་འབད་རུང་འདྲ་ཏེ་ངན་ལྷད་བཀག་སྡོམ་ངན་ལྷད་འདི་བཀག་ནི་འདི་ང་བཅས་ཡོངས་ཀྱི་ང་བཅས་མི་སེར་ཡོངས་ཀྱི་འགན་ཁུར་ཨིན་ཟེར་ཞུ་ནི་ལགས། ང་བཅས་ནཱ་ལས་ཕར་བྱིན་མི་འདི་གིས་ཕར་མ་བྱིན་པ་ཅིན་ཕར་ལས་ལེན་མི་འདི་གིས་རྩ་དང་སྤུ་ལས་མི་ལེན་ཟེར་ཞུ་ནི་ལགས། ཨ་ནི་ནཱ་ལས་ཕར་བྱིན་མི་འདི་ང་བཅས་ཀྱིས་བཀག་དགོ་པས་ལགས། ཚོང་པ་འདི་ཚུ་འབད་དེ་འབད་རུང་འདྲ་ག་ར་འབད་དེ་ར་འབད་རུང་ར་རང་འདི་རང་ཁེ་ཐོབ་ནི་གི་དོན་ལས་ཕར་ལུ་རོགས་ལུ་ནང་སོ་རྐྱབ་ནི་འདི་བཞག་དཔ་བཟུམ་ཅིག་འབད་བ་ཅིན་ངན་ལྷད་འདི་རྩ་མེད་གཏང་ཚུགས་ཟེར་ཞུ་ནི་ལགས། ཏེ་འདི་མེན་པར་སྦེ་ཏེ་ངན་ལྷད་བཀག་སྡོམ་གྱིས་ག་དེ་ཅིག་རྩ་འགེངས་རུང་འགེངས་གཞུང་གིས་ག་དེ་ཅིག་རྩ་འགེངས་རུང་འགེངས་ང་བཅས་ར་གིས་འདི་ད་ནཱ་ལས་ཕར་ལུ་རོགས་ལུ་བྱིན་ནི་འདི་བཟུམ་ཏེ་རང་གི་དངུལ་བཟུམ་རང་གི་ད་ཡ་རང་ལུ་ཁེ་ཕན་ཐོབ་ནི་གི་དོན་ལས་ནང་སོ་རྐྱབ་དེ་སྦེ་ར་སྡོད་པ་ཅིན་འདི་ང་བཅས་ཀྱིས་རྩ་མེད་གཏང་མི་ཚུགས་ཟེར་ཞུ་ནི་ལགས། ཏེ་རྩ་མེད་གཏང་ནི་གི་དོན་ལུ་རྩ་བ་ར་ཨ་ནི་ངན་ལྷད་འདི་བཀག་སྡོམ་འབད་དགོཔ་བཟུམ་ཅིག་འབད་བ་ཅིན་དང་པ་རང་ལས་སྦེ་འགོ་བཙུགས་དགོ་ཟེར་ཞུ་ནི་ལགས། ང་བཅས་འབྲུག་མི་རེ་རེ་གི་འགན་ཁུར་ཨིན་ལགས་ཨ་ནི་འདི། ང་བཅས་རེ་རེ་གིས་ཨ་ནི་འགན་ཁུར་འདི་ཨ་ནི་ངན་ལྷད་མི་འབད་ཟེར་བའི་འགན་ཁུར་འདི་ང་བཅས་ཀྱིས་ཧྲིལ་བུ་སྦེ་འབད་དཔ་བཟུམ་ཅིག་འབད་བ་ཅིན་ང་བཅས་རའི་རྒྱལ་ཁབ་ནང་ངན་ལྷད་འདི་རྩ་མེད་གཏང་ཚུགས་ཟེར་ཞུ་ནི་ལགས། ཏེ་ང་བཅས་ཀྱི་མི་སེར་དམངས་གཙོ་ཚོགས་པ་གིས་ལོ་ལྔ་གཞུང་བསྐྱངས་པའི་སྐབས་སུ་ལུ་ངན་ལྷད་ག་ནི་ཡང་མ་ཐོན་ཟེར་ཞུ་ནི་ལགས། ཏེ་ངན་ལྷད་ཐོན་ཐོནམ་བཟུམ་ཅིག་འབད་བ་ཅིན་ནཱ་བུ་གིས་མཁྱེན་མཁྱེནམ་འོང་ཟེར་ཞུ་ནི། གསན་གསནམ་འོང་ཡང་མི་ཤེས་ལགས། ང་བཅས་ངན་ལྷད་མ་པ་ལས་ར་མ་ཐོན། འདི་མ་ཐོནམ་མེན་ཚེ་ང་བཅས་ཀྱི་ནང་ལུ་ཏེ་ད་ཧེ་མ་ལུ་རོགས་བློན་པོ་ཅིག་ཁོ་ར་གིས་ད་ངན་ལྷད་ག་ཏེ་འབདཝ་མེད་དེ་ར་འབད་རུང་ངན་ལྷད་ཀྱི་ཉེས་འཛུགས་བཀལ་ཏེ་འབདཝ་ད་ཁོ་ར་གིས་ར་བློན་པོ་སྦེ་བཞུགས་མ་བཏུབ་ལགས། ཁོ་ར་གིས་རོགས་དགོངསམ་ཞུ་དེས་ལགས། ད་ང་གིས་ཡར་བློན་པོ་སྦེ་མི་སྡོད། ཏེ་མ་པ་ཤུལ་ལས་འདི་རོགས་ཁོ་ར་རོགས་རྫོང་ཁག་ཁྲིམས་ཀྱི་གདན་ས་ལས་འབད་རུང་འདྲ་དེ་ལས་ཆེ་མཐོ་ཁྲིམས་ཀྱི་གདན་ས་ལས་འབད་རུང་འདྲ་རོགས་ཁོ་ལུ་ཉེས་པ་མེདཔ་སྦེ་ལས་བཏོན་བཏང་དེས་ལགས། རོགས་ཁོ་ལུ་ཉེས་པ་ག་ནི་ཡང་མིན་ནུག། འདི་ཁོ་ལུ་ངན་ལྷད་ཀྱི་ལཱ་ག་ནི་ཡང་མ་འབད་ཟེར། དེ་སྦེ་འབད་དེ་ར་འབད་རུང་ར་འདི་གིས་མ་འོངས་པ་ལུ་ང་བཅས་ར་གི་ཚོགས་པའི་གི་མིང་ལུ་ལེགས་ཤོམ་མི་འོང་ནི་མས། འདི་དཔེ་ལེགས་ཤོམ་མི་སྟོན་པས་ཟེར་སླབ་སྟེ་སྦེ་ཁོ་ར་གིས་དགོངསམ་ཞུ་ཡི་ལགས། དཔེ་འབད་བ་ཅིན་ང་བཅས་དམངས་གཙོ་ཚོགས་པ་གིས་ངན་ལྷད་འདི་ག་དེམ་ཅིག་ཤུགས་བཏོན་མི་ན་ཟེར་བ་ཅིན་ཨ་ནི་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ད་ནཱ་ལས་མར་ང་བཅས་ར་དོན་ཚན་གྱི་ཐོག་ལུ་ཏེ་དྲི་ལན་གྱི་ལས་རིམ་འདི་དང་དེ་ལས་ནཱ་ལས་གསལ་བཤད་ཀྱི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན་ཟེར་ཞུ་ནི། ད་ནཱ་ལས་མར་ང་བཅས་ད་དོན་ཚན་གསུམ་པ་འདི་ཨིན་ལགས། ད་དོན་ཚན་གསུམ་པ་འདི་མཇུག་བསྡུ་གི་གསལ་བཤད་ཨིན་ཟེར་ཞུ་ནི། ད་མཇུག་བསྡུ་གི་གསལ་བཤད་འདི་ནང་ལུ་ད་མ་པ་ཨིན་ནི་འདི་སྐར་མ་གཉིས་ར་ཨིན་ལགས། ད་གོང་ལས་ཏེ་རང་གི་མནོ་དོན་འདི་ཚུ་ཞུ་མ་ཚུགས་མི་འདི་ཚུ་བཅུད་བསྡུ་སྟེ་གི་སྦེ་ཏེ་ད་ལྟོ་མཇུག་བསྡུ་གི་གསལ་བཤད་འདི་ནང་ལུ་ཏེ་ཞུ་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཏེ་དང་པ་ར་ད་འབྲུག་ཀུན་མཉམ་ཚོགས་པ་གི་ཁ་ཐུག་ལས་སྦེ་ཏེ་འགོ་བཙུགས་གནང་ཟེར་ཞུ་ནི་ལགས། ལགས་སོ། ད་མཇུག་ར་ཁག་ཆེ་བའི་གཏམ་ཡང་བཅར་ཟེར་དོ་བཟུམ་སྦེ་ང་བཅས་འབྲུག་ཀུན་མཉམ་ཚོགས་པ་གི་བཞེད་དོན་ངོ་མ་ར་ལོ་ལྔ་ལས་ལྷག་སྟེ་གི་སྦེ་རང་ལས་ལྷག་སྟེ་གི་སྦེ་ཕྱག་ཞུ་ནི་གི་བཞེད་དོན་ཅིག་ཡོད་ཟེར་ཞུ་ནི། ཏེ་འདི་ནང་ལུ་ང་བཅས་འབྲུག་མི་ཡོངས་ཀྱིས་མཁྱེན་དགོཔ་འདི་ང་བཅས་འགོ་ཐོག་བཙག་འཐུའི་སྐབས་ལུ་ང་བཅས་ཀུན་མཉམ་ཚོགས་པ་གི་ལས་རྟགས་འདི་ངོ་མཁྱེན་དགོཔ་འདི་གནམ་མེད་ས་མེད་ཁག་ཆེ། འགོ་ཐོག་བཙག་འཐུའི་སྐབས་ལུ་མི་ངོམ་ང་ར་གིས་པར་མི་འཐེན་ཟེར་ཞུ་ནི། ང་བཅས་འགོ་ཐོག་བཙག་འཐུའི་སྐབས་ལུ་ང་བཅས་རའི་ལས་རྟགས་ཀུན་མཉམ་འཁོར་ལོ་ཡང་ན་ནོར་བུ་སྤུན་ལྔ་འདི་ནཱ་བུ་གིས་མཁྱེན་ཏེ་གི་སྦེ་ཏེ་རྒྱབ་སྐྱོར་གནང་འོང་རེ་བ་དང་སྨོན་ལམ་སྦོམ་ཡོད་ཟེར་ཞུ་ནི་དང་གཅིག་ཁར་ཏེ་ད་རིས་འདི་བཟུམ་མའི་ལས་རིམ་འདི་ནང་ལུ་ཏེ་དེ་སྦེ་ཞུ་ནི་གི་གོ་སྐབས་ཐོབ་མི་འདི་ཏེ་ང་བཅས་མ་པ་མི་དབང་མངའ་བདག་རྒྱལ་པོ་མཆོག་གིས་མ་འོངས་པ་ང་བཅས་རྒྱལ་ཁབ་འདི་མ་འོངས་པ་ན་གཞོན་ཚུ་གི་ལག་པ་ལུ་ཨིན་ཟེར་མི་འདི་ཡང་ལས་ཡང་གསུང་དོ་ཡོད་པའི་ཁར་ཏེ་འདི་ལུ་སེམས་ཤུགས་ཐེབས་སྦེ་ར་བསྐྱེད་དེ་གི་སྦེ་ཏེ་འབྲུག་རྩ་བ་གསུམ་ལུ་ཕྱག་ཞུ་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་གོ་སྐབས་གཉིས་པ་འདི་འབྲུག་མཉམ་རུབ་ཚོགས་པ་ལུ་ལགས། ལགས་སོ། ད་ད་རེས་ད་མཇུག་ར་ད་ང་ཐལ་མོ་གཉིས་བཞག་སྟེ་གི་སྦེ་ད་ནཱ་འབྲུག་མི་ཡོངས་ལུ་ད་ཞུ་དགོ་པས། ད་དུས་ཚོད་རན་ཟེར་ཞུ་ནི་མས། ད་ང་བཅས་སྨོན་ལམ་བཏབ་དོ། ད་ང་བཅས་ཀྱི་འཕྲལ་ཕུགས་འདི་ག་དེ་སྦེ་འགྱོ་ནི་ཨིན་ན། ཏེ་མ་འོངས་པ་འདི་ག་དེ་སྦེ་འགྱོ་ནི་ཨིན་ན། ད་ང་བཅས་ཀྱི་དུས་ཚོད་རན། ཏེ་ག་དེ་སྦེ་བསྒྱུར་བཅོས་འབད་ནི་ཨིན་ན་ཏེ་དུས་ཚོད་རན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ལས་བརྟེན་ད་ད་ཅི་གོང་ལུ་ཞུ་དོ་བཟུམ་སྦེ་རྒྱུ་དང་དངུལ་ལུ་བལྟ་སྟེ་མེན། སྟོབས་ཤུགས་ལུ་བལྟ་སྟེ་མེན། ད་རང་དབང་ག་ར་རང་དབང་ལུ་ཚར་གཅིག་གཟིགས་ཏེ་གི་སྦེ་ཏེ་ནཱ་བུ་ག་ར་གིས་ཏེ་དུས་ཅི་ཏེ་ཚོགས་པ་བཞི་ལུ་བལྟ་སྟེ་མེན། ཏེ་ད་མ་འོངས་པ་ལུ་ཚར་གཅིག་གཟིགས་ཏེ་གི་སྦེ་ཏེ་ཚོགས་རྒྱན་འདི་ལེགས་ཤོམ་སྦེ་བཙུགས་གནང་ཟེར་ཞུ་ནི་སྦེ་ཨིན། ཏེ་ང་བཅས་ར་གིས་སྨོན་ལམ་འབད་རུང་ད་ད་རེས་ང་ནཱ་མཉམ་རུབ་ཚོགས་པ་ནང་འཛུལ་ཏེ་གི་སྦེ་སྡོད་མི་གི་ཏེ་དོན་ཆེན་དོན་དག་འདི་ར་ད་ང་ཡང་ཉམ་ཆུང་གི་བུ་ཨིན། ཏེ་ང་བཅས་ག་ར་གཡུས་སྒོ་གི་དཀའ་ངལ་ང་བཅས་ལེགས་ཤོམ་སྦེ་ཤེས། ཏེ་ཁྲོམ་ཁར་བཞུགས་མི་འདི་ག་ར་ཡོད་མི་མི་མེན་ལགས། ང་བཅས་ཤེས་ག་དེམ་ཅིག་དཀའཝ་སྤྱད་དོ་ག། ཏེ་ང་བཅས་ག་ར་ཊེག་སི་བདའ་མི་འབད་རུང་ཊརག་བདའ་མི་འབད་རུང་ཏེ་ལཱ་གཡོག་ག་ཏེ་འབད་མི་འབད་རུང་ཏེ་ལ་ལུ་མར་ཧོ་ཊེལ་ལས་ལཱ་འབད་མི་འབད་རུང་ཏེ་གཡུས་སྒོ་ལས་བཞུགས་མི་འབད་རུང་ང་བཅས་ག་ར་ཉམ་ཆུང་ཨིནམ་ལས་བརྟེན་ཏེ་ང་བཅས་ཉམ་ཆུང་གི་ཏེ་ང་བཅས་ག་ར་གིས་ཏེ་སྨོན་ལམ་བཏབ་དོ། ཏེ་ཕྱུགཔོ་ལུ་ཉམ་ཆུང་འགྱོ་ནི་མེན། ཕྱུགཔོ་ལུ་ཕྱུགཔོ་ར་འགྱོ་ནི། ཏེ་ཉམ་ཆུང་འདི་ཨ་ཙི་ཅིག་ཡར་འཐེན་ནི་གི་ང་བཅས་ཀྱིས་སྨོན་ལམ་བཏབ་དོ། ཏེ་ཨ་ནི་འབད་ནི་འདི་གིས་ར་འབྲུག་མཉམ་རུབ་ཚོགས་པ་གི་ལྟ་བ་དང་གཞི་རྩ་འདི་ར་ད་ང་བཅས་ར་ཡོདཔ་དང་མེད་པའི་གི་བར་ན་ཁྱད་པར་འགྱོ་ནི་ཨིན་ཟེར། ཨ་ནི་སྨོན་ལམ་འདི་ཏེ་ནཱ་བུ་གིས་ཏེ་ནཱ་ད་ཨ་ནི་ཟླཝ་དགུ་པའི་གི་ཏ་རིག་15ལུ་ནཱ་བུ་གིས་དུས་ཚོད་བཏོན་ནི། ཨ་ནི་འབདཝ་ལས་བརྟེན་ཏེ་ང་བཅས་སྨོན་ལམ་བཏབ་དོ། ལེགས་ཤོམ་སྦེ་སྨོན་ལམ་བཏབ་སྦེ་ཏེ་ནཱ་ཕར་ཚུར་མ་གཞི་བར་ནཱ་གི་ནང་ན་གི་སེམས་ལུ་སྨོན་ལམ་བཏབ་སྟེ་གི་སྦེ་ཏེ་ནཱ་བུ་གིས་ཚོགས་རྒྱན་བཙུགས་གནང་ཟེར་ཞུ་ནི་སྦེ། ལགས་སོ། བཀའ་དྲིན་ཆེ། ལེགས་ཤོམ་སྦེ་བཞུགས་ལགས། ལགས་སོ་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ནཱ་ལས་ཞུ་ནི་གོ་སྐབས་འདི་འབྲུག་ཕུན་སུམ་ཚོགས་པ་ལུ་ཨིན་མས་ཞུ་ནི་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་མཇུག་ར་ད་ང་བཅས་ར་ཆོས་དོན་ཚོགས་པ་བཞི་གི་ཁ་ཐུག་ནང་ལས་ཏེ་རང་གི་ལྟ་བ་དང་གཞི་རྩ་འདི་ཚུ་ཏེ་ནཱ་བུ་འབྲུག་པའི་ཡོངས་ཀྱིས་ ཕྱག་ལུ་མ་བཏུབ་བཏུབ་སྦེ་ཕུལ་ཡི་ཟེར་ཞུ་ནི་ལགས། ཏེ་དེ་ཚུ་ནཱ་བུ་ཚུ་གིས་ཏེ་རྒྱས་ཤིང་རྒྱསཔ་སྦེ་ལེགས་ཤོམ་སྦེ་ར་ཧ་གོ། མཁས་པ་ཚུ་དེ་ལས་རང་གི་བཙག་འཐུ་ག་ལུ་བྱིན་དགོ་པས་ན་ཏེ་ནཱ་བུ་གཙོ་བོ་ར་ནཱ་བུ་ཚུ་གི་ལག་པར་ཨིན་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ང་བཅས་ར་2008་ལས་2018་སོང་ཚུན་ལུ་ང་བཅས་ར་འབྲུག་ཕུན་སུམ་ཚོགས་པ་ལུ་ནཱ་བུ་འབྲུག་མི་ཡོངས་ཀྱི་ཏེ་བཀའ་དྲིན་གྱི་ཐོག་ལས་སྦེ་ཏེ་གཞུང་སྐྱོང་དང་བདག་སྐྱོང་སྦེ་ཏེ་ཕྱག་ལཱ་ལེ་ཤ་ར་གནང་ཡི་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ཏེ་2018་ཀྱི་བཙག་འཐུ་ནང་ལུ་ཏེ་ནཱ་བུ་ཚུ་གིས་ཏེ་རྒྱབ་སྐྱོར་གནངམ་ད་འབད་བ་ཅིན་དེ་ལས་ལྷག་སྦེ་ང་བཅས་ནཱ་བུ་ཚུ་ལུ་ཕྱག་ཞུ་ནི་གི་བསམ་ཚུལ་དང་རེ་བ་ཡོད་ཡོད་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་མཇུག་ར་ཏེ་ང་བཅས་ར་འབྲུག་ཕུན་སུམ་ཚོགས་པ་ལུ་ཏེ་ནཱ་བུ་ཚུ་གིས་དོ་རུང་ར་ཏེ་རྒྱབ་སྐྱོར་ཅིག་གནང་འོང་ཟེར་བསམ་འཆར་དང་རེ་བ་ཏེ་ནཱ་བུ་ཕྱག་ལུ་ཕུལ་དོ་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་མཇུག་ར་མི་སེར་དམངས་གཙོའི་ཚོགས་པའི་ངོ་ཚབ་ཁ་ཐུག་ལས་ལགས། ལགས་སོ། བཀའ་དྲིན་ཆེ་ལགས། ཏེ་ང་བཅས་བཞི་ཆ་ར་ཉམ་ཆུང་གི་ཨ་ལུ་ཨིན་ཟེར་ཞུ་ནི་ལགས། ནཱ་ལུ་མི་ཕྱུགཔོ་འདི་ག་ཡང་མེད་ལགས་ནཱ་ལུ། ང་བཅས་ཨ་པ་དང་ཨའི་དང་ག་ཡ་ར་སོ་ནམ་པ་ར་ཨིན་ཟེར་ཞུ་ནི་ལགས། གཡུས་ཁར་ར་སྡོད་མི་ཨིན། ང་བཅས་འདི་ཁར་ལུ་ང་བཅས་ག་ཡ་ར་ཤིང་ཤམ་དང་འོག་ལས་ར་ཕོ་རྒྱག་རྐྱབ་པའི་ཨ་ལུ་ཙང་ཙང་ཨིན་ཟེར་ཞུ་ནི་ལགས། ཏེ་ད་ལྟོ་ནཱ་རུ་འབྲུག་མཉམ་རུབ་ཚོགས་པ་གི་འཐུས་མི་གིས་འབད་བ་ཅིན་ནཱ་ག་ཅི་ལོ་མཉམ་རུབ་ཚོགས་པ་གི་ངོ་ཚབ་ཀྱིས་འབད་བ་ཅིན་ཏེ་མཉམ་རུབ་ཚོགས་པ་རྐྱངམ་ཅིག་ཉམ་ཆུང་ཨིན་མས་མས། ཏེ་འདི་ང་བཅས་ཉམ་ཆུང་ཨིན་ན་ཕྱུགཔོ་ཨིན་ན་ནཱ་ང་ར་ཕུན་ཚོགས་གླིང་འདེམས་ཁོངས་ནང་གི་མི་སེར་ཡོངས་ཀྱིས་མཁྱེན་ཟེར་ཞུ་ནི་ལགས། ང་བཅས་ཉམ་ཆུང་ཨིན་ན་མེན་ན། ད་དེ་བཟུམ་སྦེ་ཏེ་ད་ཅི་ཁོང་གིས་ད་བའུ་ཅར་གུ་ལུ་ཏི་རུ་ལྔ་ཕར་སྤོ་བཀོ་ནི་ཟེར་ཅིག་སླབ་སྟེ་ཏེ་འདི་མར་ཕབ་བཀལ་ནི་ཟེར། དེ་འབདཝ་ད་ལུ་ང་བཅས་ཀྱིས་མནོ་བསམ་བཏང་དགོ་མི་འདི་ག་ཅི་སྨོ་ཟེར་བ་ཅིན་ད་ང་བཅས་ར་འབྲུག་པའི་མི་སེར་ཡོངས་ཀྱིས་གྲོང་གསེབ་ནང་བཞུགས་མི་འབད་རུང་འདྲ་ག་ར་འབད་རུང་ར་ཉིནམ་གཅིག་ཧབ་ཏ་གཅིག་ནང་ལུ་བའུ་ཅར་ག་དེམ་ཅིག་བཙོང་ལགས། ད་ཨེ་ཝ་རེཇ་སྦེ་བཏོན་པ་ཅིན་ཏི་རུ་100་ཅིག་གིས་བཙུགས་སྦེ་བཞག་ལགས། ད་ཨ་ནི་གི་ཁྲལ་འདི་ཏི་རུ་ལྔ་ཨིན་མས་ལགས། ཏེ་ཟླཝ་གཅིག་ནང་ལུ་ཏི་རུ་200་ཨིན་མས། ཟླཝ་གཅིག་ནང་ལུ་ཏི་རུ་400་ཨིན་མས། ཏི་རུ་400་གི་ཁྲལ་འདི་ཏི་རུ་20་ཨིན་པས་ལགས། འདི་ཏི་རུ་20་འདི་འབག་སྟེ་སྦེ་ང་བཅས་ཀྱིས་ཚོང་ཁང་ནང་འགྱོ་བཟུམ་ཅིག་འབད་བ་ཅིན་ག་ཅི་ཐོབ་ལགས། འདི་གིས་རྡོག་མ་ཁམ་ཏོག་གཉིས་མི་ཐོབ་ལགས། ཐིམ་ཕུག་ལུ་འབད་བ་ཅིན་རྡོག་མ་ཁམ་ཏོག་གཅིག་མི་ཐོབ་པས་ལགས། མི་ཊར་པ་ཏ་ཟ་བ་ཅིན་ལགས། དེ་འབདཝ་ད་ལུ་ང་བཅས་ཀྱིས་རུང་ཕར་ཨ་ནི་རྒྱུ་འགྲུལ་ལྷན་ཁག་གི་ཁ་ཐུག་ལས་ག་ཅི་ཡོདཔ་སྨོ་ཟེར་བ་ཅིན་རུང་ཏེ་ང་བཅས་ར་རྒྱལ་པོའི་གི་མི་དབང་མངའ་བདག་རིན་པོ་ཆེ་གི་འཁྲུངས་སྐར་དུས་ཆེན། རྒྱལ་སྲས་ཀྱི་འཁྲུངས་སྐར་དུས་ཆེན་གོ་དེ་ལས་རྒྱལ་ཡོངས་དུས་ཆེན། དེ་ལས་ཉིནམ་གནམ་མེད་ས་མེད་རྩ་ཆེ་རྩ་ཆེ་དུས་ཚོད་གུ་ལུ་ཕར་ལས་ཁོང་གིས་བོ་ནཱས་ཕུལ་ནི་ཡོད་ལགས། ཏི་རུ་100་ཅིག་གིས་བཙུགས་པ་ཅིན་ཕར་ལས་ཚུར་བོ་ནཱས་ཏི་རུ་50་གིས་བྱིན་ནི་ཡོད། 50་ཚུར་ལོག་སྟེ་བྱིན་ནི་ཡོད། ཁྲ་ཁྲ་སྐབས་70་ལོག་སྟེ་བྱིན་ནི་ཕུལ་ནི་ཡོད། ཨ་ནི་སྦེ་འབདཝ་ད་ལུ་ང་བཅས་ཀྱིས་རྩིས་རྐྱབ་སྟེ་བལྟ་བ་ཅིན་ང་བཅས་ཀྱིས་ཕར་ཕུལ་མི་དེ་བ་འདི་ཕར་ལས་ཚུར་ཐོབ་མི་འདི་མང་ཟེར་ཞུ་ནི་ལགས། ཏེ་ད་འདི་བཟུམ་སྦེ་ར་ང་བཅས་ཀྱི་དམིགས་ཡུལ་ངོ་མ་འདི་ར་ང་བཅས་ཀྱི་ད་རུང་ནཱ་མར་ཚོང་པ་གནམ་མེད་ས་མེད་སྦོམ་སྦེ་ཚོང་རྐྱབ་མི་འདི་ཚུ་འདི་ཚུ་ལུ་བཀལ་ཏེ་ཨིན་ཟེར་ཞུ་ནི་ལགས། ཁོང་གིས་འབད་བ་ཅིན་མེན་རུང་ཟླཝ་རེ་ནང་ལུ་ཏི་རུ་སྟོང་ཕྲག་30 40 50་སྦེ་ལ་ལུ་གིས་འབུམ་ལྷག་སྦེ་འགྲོ་སོང་བཏང་མི་འདུག་ལགས། ཨ་ནི་མོ་བཱའིལ་གུ་ལུ། ཨ་ནི་ཚུ་ལས་ང་བཅས་ཀྱིས་བཏོན་ནི་གི་རྩིས་རྐྱབ་སྟེ་སྦེ་འབདཝ་ཨིན། ང་བཅས་ཀྱིས་མི་སེར་ཨ་ནི་ལུ་མི་སེར་བརྡབ་གསིག་བཏང་ནི་དོན་ལས་རྩ་དང་སྤུ་ལས་བཀལ་དགོཔ་མེན་ཟེར་ཞུ་ནི་ལགས། ཨ་ནི་ང་བཅས་འབྲུག་མི་ཡོངས་ཀྱིས་མཁྱེན་དགོ། འདི་ཁར་ལུ་ང་བཅས་ར་གིས་ཕར་ཏི་རུ་20་ཕར་ཕུལཝ་ད་ལུ་ཕར་ལས་ཚུར་ལོག་སྟེ་ག་དེ་སྦེ་འོང་ནི་ལགས། གཞུང་གི་ཁ་ཐུག་ལས་ང་བཅས་མི་སེར་ལུ་ལགས། ཤེས་རིག་སྟོང་པ་སྦེ་གསོ་བ་སྟོང་པ་སྦེ་ག་ར་ང་བཅས་ཀྱིས་ཏེ་ད་གཞུང་གི་ཁ་ཐུག་ལས་གྲོགས་རམ་ག་ར་མ་བཟོ་བཟོ་སྦེ་ཐོབ་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ལགས་ད་ད་རེས་ཚོགས་པའི་ངོ་ཚབ་བཞི་ཆ་ར་ལུ་དུས་ཚོད་བཏོན་བྱོན་གནང་། དེ་ནང་དོན་ཉིད་ལས་ཏེ་ང་བཅས་ཀྱི་དུས་ཚོད་དང་འཁྲིལ་ཏེ་གིས་སྦེ་གསུང་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ད་ཅི་གོང་ལུ་ང་གིས་ཚར་ཞུ་ཡི་ལགས། ད་ང་བཅས་ཀྱིས་ད་ཅི་ད་ཁོང་ཚོགས་པའི་འཐུས་མི་ཚུ་ལུ་ད་བར་ན་ལས་ནཱ་ལས་མར་ཁོང་ར་གིས་གསལ་ཞུ་འདི་ཕུལ་བའི་སྐབས་ལུ་ང་བཅས་ཀྱིས་རྒྱབ་སྐྱོར་ཕུལ་མ་ཚུགས། ད་ད་ལྟོ་ཚར་ཅིག་ཏེ་ཁོང་བཞི་ཆ་ར་གིས་ལེགས་ཤོམ་སྦེ་གསུང་གནང་མི་འདི་ལུ་ང་བཅས་ཁ་ཐུག་ལས་རྒྱབ་སྐྱོར་ཕུལ་གེ་ལགས། ད་མ་ར། ལགས་སོ། ད་ད་རེས་ང་བཅས་ཕུན་ཚོགས་གླིང་འདེམས་ཁོངས་ཀྱི་ཏེ་འདེམས་ཁོངས་ཀྱི་གྲོས་བསྡུར་འདི་ཏེ་ལེགས་ཤོམ་སྦེ་ར་ཏེ་ནཱ་ལས་མར་ཕུལ་ཚར་ཡི་ཟེར་ཞུ་ནི། ད་ད་རེས་གྲོས་བསྡུར་ནང་ལུ་ཏེ་ད་ཅི་ཞུ་དོ་བཟུམ་སྦེ་ཨིན། ཏེ་ནཱ་ང་བཅས་ར་དྲུང་ཁག་དང་ཁྲོམ་སྡེ་གི་འགོ་དཔོན་ཚུ་གིས་ནཱ་བྱོན་གནང་། དེ་ལས་འདེམས་ངོ་ཚུ་གི་ཁ་ཐུག་ལས་འབད་རུང་ཡང་ཏེ་དུས་ཚོད་བཏོན་བྱོན་གནང་། བཙག་འཐུ་གི་ནང་ལུ་ཏེ་བཅའ་མར་གཏོགས་མི་གི་བཙག་འཐུ་གི་འགོ་དཔོན་ཚུ་དང་ཏེ་དེ་བཟུམ་སྦེ་ལྟ་རྟོག་པ་དང་རྒྱལ་ཡོངས་ལྟ་རྟོག་པ་འདི་ཚུ་ནཱ་བྱོན་གནང་སྟེ་གིས་སྦེ་ཏེ་ང་བཅས་ལུ་རྒྱབ་སྐྱོར་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། ཏེ་དེ་བཟུམ་སྦེ་ར་ཚོགས་པའི་གི་རོགས་ནཱ་རྒྱབ་སྐྱོར་གནང་མི་ཁོང་དག་པ་ཅིག་ནཱ་བྱོན་ནུག། འདི་ཚུ་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་འདི་ནང་དོན་ཉིད་ལས་ཏེ་ད་རེས་ང་བཅས་ནཱ་ལས་རིམ་ཕུལ་སའི་གི་ས་གོ་འདི་འབད་བ་ཅིན་ཏེ་ཕུན་ཚོགས་གླིང་འབྲིང་རིམ་སློབ་གྲྭ་ཏེ་བར་མའི་གི་ཏེ་ང་བཅས་ནཱ་སྤྱི་དོན་ཁང་ནང་ལུ་སྦེ་ཕུལ་དོ་ཟེར་ཞུ་ནི། ད་འདི་སྤྱི་དོན་ཁང་ནང་ལུ་ཏེ་སློབ་དབུ་འཛིན་གྱིས་གཙོས་པའི་གི་སློབ་དཔོན་ཚུ་གི་ཁ་ཐུག་ལས་ནཱ་རྒྱབ་སྐྱོར་འདི་ཚུ་ཟེར་གནང་མི་འདི་ལུ་ཡང་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་དེ་བཟུམ་སྦེ་ར་ལོག་ཤུལ་ལས་ང་བཅས་ཁ་ཐུག་ལས་རྒྱབ་སྐྱོར་ཞུ་དགོཔ་ཁག་ཆེ། ད་ང་བཅས་ར་ནཱ་ཉེན་སྲུང་དང་ལྡན་པའི་ཏེ་ལས་རིམ་འདི་ཚུ་འགོ་འདྲེན་འཐབ་ནི་གི་དོན་ལས་ནཱ་ཕུན་ཚོགས་གླིང་གི་ཁྲིམས་སྲུང་གི་ཁ་ཐུག་ལས་ཏེ་རྒྱབ་སྐྱོར་འདི་ཚུ་མ་བཏུབ་སྦེ་གནང་ཡི། དེ་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་ལགས། ད་མཇུག་ར་ད་ང་ར་གིས་ཞུ་ནི་ར་ཟེར་རུང་ད་ད་ཅི་ཡང་ཚར་ཅིག་ཞུ་ཡི། ད་གྲོས་བསྡུར་གྱི་ལས་རིམ་འདི་བཟུམ་ཕུལ་དགོ་མི་འདི་ར་ཏེ་ནངས་པ་གནངས་ཚེ་ཏེ་དབྱིན་ཟླ་9་པའི་གི་དབྱིན་ཚེས་15་ལུ་ཏེ་ཚོགས་རྒྱན་འདི་བཙུགས་པའི་གི་ནམ་དུས་འདི་ལུ་ང་བཅས་ར་མི་སེར་ཚུ་གིས་ད་ནཱ་གི་གྲོས་བསྡུར་ལུ་ལེགས་ཤོམ་སྦེ་གཟིགས་ཞིནམ་ལས་སྦེ་ཏེ་ང་བཅས་མཇུག་མ་འོངས་པ་ལུ་མི་སེར་གྱི་མཐའ་དོན་འཛིན་མི་ཏེ་ང་བཅས་རྒྱལ་ཁབ་ཀྱི་འཕྲལ་ཕུགས་གཉིས་ལུ་ཏེ་ནཱ་ཏེ་སྦེ་ཕན་མི་གི་འདི་ཚུ་ཏེ་ཐུགས་བཞེད་གནང་ནི་གི་དོན་ལུ་ ཨ་ནི་ཏེ་ང་བཅས་ཚོགས་པ་ལེགས་ཤོམ་ཅིག་གདམ་ཁ་རྐྱབ་ནི་གི་དོན་ལུ་སྦེ་ཏེ་ང་བཅས་གོ་སྐབས་འདི་དེ་སྦེ་ཕུལ་དོ་ཟེར་ཞུ་ནི། ཏེ་གོ་སྐབས་ལེགས་ཤོམ་སྦེ་ལེན་འོང་མནོ་བའི་གི་རེ་བ་དང་གཅིག་ཁར་ལུ་ཏེ་ང་བཅས་ཀྱི་ཁ་ཐུག་ལས་ད་ཞུ་ནི་ར་ཟེར་རུང་ཏེ་གནམ་མེད་ས་མེད་ཚོགས་རྒྱན་བཙུགས་ནི་འདི་ཐུགས་ལས་ཡལ་མ་སོང་ཟེར་ཞུ་ནི། ད་རིས་ལས་རིམ་གཟིགས་གནང་མི་ག་ར་དང་སྙན་གསན་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས།